པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་དང་པ་ར་ཏེ་ད་རིས་ང་བཅས་ར་འབྲུག་མི་ཡོངས་ཀྱི་དྲིན་ཅན་གྱི་ཕམ་མ་འོངས་སྔོན་གཟིགས་ཀྱི་བདག་ཉིད་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་ཏེ་ཉིནམ་འདི་ལུ་ང་བཅས་རྒྱང་བསྒྲགས་ནང་ལུ་ཕྱག་ཞུ་མི་འདི་ཚུ་གི་ཁ་ཐུག་ལས་མི་དབང་མཆོག་ལུ་ཏེ་ད་རིས་ཀྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་མི་དབང་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པ་ཏེ་ཐུགས་དོན་ཡིད་བཞིན་དུ་འགྲུབ་པའི་གི་སྨོན་འདེབས་ཞུ་ནི་དང་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་གསན་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་འདི་ཐིམ་ཕུག་ལྕང་གླིང་མི་ཐང་ནང་སྦེ་བརྩི་སྲུང་ཞུ་ཡོདཔ་ཨིན། ཏེ་དུས་སྟོན་འདི་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་མི་དབང་སྐུ་འཁོར་ཚུ་གིས་དབུ་བཞུགས་གནང་ཡོདཔ་ཨིན། དེ་བཟུམ་སྦེ་སྐྱབས་རྗེ་རིན་པོ་ཆེ་དང་ནང་པའི་བླ་ཆེན་དང་མཁན་སྤྲུལ་རྣམས་ཀྱིས་ཡང་གྲལ་བཞུགས་གནང་ཡོདཔ་ཨིན་མས། ད་རུང་དུས་སྟོན་འདི་ནང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་གྲལ་བཞུགས་གནང་མི་དང་བསྟུན་གསུང་བཤད་ཅིག་ཡང་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ནངས་པ་ལས་འགོ་བཙུགས་ཏེ་ཉིནམ་གསུམ་གྱི་རིང་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་དཔལ་དུས་ཀྱི་འཁོར་ལོ་གི་དབང་ཆེན་གནང་ནི་ཨིནམ་ལས་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་གཞུང་གྲྭ་ཚང་གི་ཚོགས་མི་སློབ་དཔོན་དང་གཅིག་ཁར་དངོས་མཐོང་དྲི་ལན་གྱི་ལས་རིམ་ཅིག་ཕུལ་གེ། ལགས་སོ་ལགས། ད་སྤྱིར་བཏང་གི་ཏེ་དུས་ཚོད་ད་སྤྱི་ཟླ་11པའི་གི་སྤྱི་ཚེས་4ལས་འགོ་བཙུགས་ཏེ་གི་སྦེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འཛམ་གླིང་ཞི་བདེ་གི་ཏེ་སྨོན་ལམ་ཆེན་པོ་ཅིག་ཚོགས་གནང་འབདཝ་ད་ལུ་དེ་གི་ལས་རིམ་གྱི་ཆ་ཤས་ཅིག་སྦེ་ད་ནངས་པ་ལས་འགོ་བཙུགས་ཏེ་གི་སྦེ་ཏེ་དུས་འཁོར་གྱི་དབང་ཆེན་འདི་གནང་ནི་ཨིན་པས་ཟེར་ལགས། ཏེ་ཨ་ནི་ཏེ་ད་ནངས་པ་གི་རིམ་པ་འདི་ཏེ་ད་གནང་ནི་འབདཝ་ད་ལུ་ད་དེ་ནང་ལུ་གཙོ་བོ་ར་དེ་ནང་ལུ་གྲལ་ཁར་གཏོགས་མི་འདི་ཚུ་གི་ཁ་ཐུག་ལས་ཏེ་ད་དེ་ནང་ལུ་ང་བཅས་ར་གི་སེམས་བསྐྱེད་འདི་ཚུ་ག་དེ་སྦེ་བསྐྱེད་དགོཔ་ཨིན་ན། དེ་ལས་ད་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་བའི་ཏེ་སྐུ་རིམ་གྱི་ཆ་ཤས་ཅིག་སྦེ་ཏེ་དུས་འཁོར་གྱི་དབང་ཆེན་འདི་གནང་དགོ་པའི་གི་ཁུངས་དང་དགོས་པ་གི་སྐོར་ལས་ཏེ་སློབ་དཔོན་རིན་པོ་ཆེ་གིས་ཏེ་དེ་གི་གསལ་ཞུ་ཅིག་མཛད་གནང་ཟེར་ཞུ་ནི། ལགས་སོ། ཕྱོགས་བཅུའི་དུས་གསུམ་བདེ་གཤེགས་སེམས་དཔའ། ཉན་ཐོས་འཕགས་པ་སྲས་བཅས་དང་། རྩ་བ་བརྒྱུད་པའི་རྗེ་བཙུན་དམ་པ། རྒྱུད་སྡེ་བཞི་ལ་བདག་གིས་བཟུང་། ཆོས་སྲུང་དཀར་ཕྱོགས་ལྷ་ཆེན་དག་ལ། བརྩེ་བས་དགོངས་ཤིང་གཟིགས་ནས་ཀྱང་། བདག་གི་སྨོན་ལམ་འདི་ལ་ཐུགས་གཏོད། བྱིན་རླབས་ནུས་པ་སྨིན་པར་མཛོད། ལགས་སོ། ད་རྒྱང་མཐོང་གསན་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་གཅིག་ཁར་ལུ་ཏེ་བཀྲ་ཤིས་བདེ་ལེགས་ཞུ་ནི། ད་གནས་ཚུལ་གྱི་དབང་དུ་བཏང་སྟེ་སྦེ་ཞུ་དགོཔ་ཅིག་འབད་བ་ཅིན་དུས་ཅི་དབྱིན་ལོ་2025གི་ལོ་འདི་ང་བཅས་ར་གི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དགུང་ལོ་70ཐམ་པ་འཁོར་བའི་གི་དུས་དྲན་བརྩི་སྲུང་གི་དོན་ལུ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་གནང་སྟེ་སྦེ་ལས་རིམ་ད་དགུང་ལོ་70གི་དུས་ཆེན་བརྩི་སྲུང་གི་ལས་རིམ་གཙོ་བོ་འདི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་ཅིག་ཉིནམ་བདུན་གྱི་རིང་ལུ། དེ་བཟུམ་སྦེ་དུས་འཁོར་ཟེར་ཞུ་ཡི། ཀ་ལ་ཅཀྲ་གི་དབང་ཆེན་དུས་འཁོར་གྱི་དབང་ཆེན་གནང་ནི་གི་ལས་རིམ་ཉིནམ་གསུམ། དེ་བཟུམ་སྦེ་འཛམ་གླིང་ཞི་བདེ་གི་སྨོན་ལམ་ཆེན་པོ་དང་གཅིག་ཁར་ལུ་ཉིནམ་བདུན་ང་བཅས་ཀྱི་འཛམ་གླིང་ནང་གི་དེ་ལས་བར་ཆད་ཐམས་ཅད་ཞི་ནི་གི་དོན་ལུ་མདོས་ཆོག་རྒྱས་པ་བརྒྱ་བཞི་གི་སྐུ་རིམ་རྒྱས་པ་ཉིནམ་བདུན། དེ་བཟུམ་སྦེ་མཇུག་ར་སྐྱབས་རྗེ་རིན་པོ་ཆེ་གིས་ཨ་ནེ་མའི་གི་བསྙེན་རྫོགས་ཀྱི་སྡོམ་པ་གནང་ནི་གི་ལས་རིམ་འབདཝ་ད་རུང་སྡོམ་གྱི་ལས་རིམ་འདི་ཁག་བཞི་ཨིན་མས་ཟེར་ཞུ་ནི། དེ་འབད་ནི་འདི་གིས་ད་འཛམ་གླིང་ཞི་བདེ་གི་སྨོན་ལམ་དེ་བཟུམ་སྦེ་ཀ་ལ་ཅཀྲ་གི་ལས་རིམ་དེ་བཟུམ་སྦེ་མདོས་ཆོག་གི་ལས་རིམ་སྐུ་རིམ་ཨ་ནི་ཚུ་ག་ཅི་ལས་བརྟེན་ཏེ་སྦེ་བརྩམ་གནང་དགོཔ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ད་མ་པ་ང་བཅས་ར་གི་རེ་བ་འདི་ག་དེ་སྦེ་རྐྱབ་སྨོ་ཟེར་བ་ཅིན་ད་རེས་ནངས་པ་དུས་རབས་21པ་འདི་འཛམ་གླིང་འདི་དགའ་ཏོག་ཏོ་ཅིག་དང་ཞི་བདེ་དང་བདེ་ཏོག་ཏོ་ཅིག་སྦེ་ག་ར་གིས་རེ་བ་འདི་དེ་རྐྱབ་ཨིན་ཟེར་ཞུ་ནི་སྦེ། ཨིན་དེ་ར་འབད་རུང་ང་བཅས་ར་གི་རེ་བ་འདི་ཏེ་དེ་ནི་རྟག་ཏུ་སྦེ་འགྱོ་མ་བཏུབ་པར་དུས་རབས་21པ་འདི་འགོ་བཙུགས་པའི་ངང་ལས་ཞི་བདེ་འབད་དེ་འབད་དེ་སྦེ་ནད་ཡམས་དམག་འཁྲུག་མུ་གེ་ད་འཛམ་གླིང་ནང་ལུ་སྟབས་མ་བདེཝ་སྦོམ་ལེ་ཤ་ཅིག་ཐོན་འོང་། ཏེ་ཨ་ནི་ཚུ་ད་ཞི་ནི་གི་ཐབས་འདི་ག་ཅི་འདུག་གོ་ཟེར་མངའ་བདག་རིན་པོ་ཆེ་གིས་ཐུགས་བཞེད་རྒྱ་ཆེ་ས་ལས་སྦེ་གནང་སྟེ་འབདཝ་ད་ལུ་ཧ་ལམ་ད་དེ་གི་ཐབས་ལམ་འདི་ཏེ་ང་བཅས་ར་གི་ནང་ཆོས་ལས་བརྟེན་པའི་གི་ཏེ་ཐབས་རིམ་གྲོ་འདི་ཚུ་མ་གཏོགས་གཞན་ཏེ་ཐབས་ལམ་མེདཔ་འདི་མངའ་བདག་རིན་པོ་ཆེ་གིས་གཟིགས་ཏེ་སྦེ་ད་རེས་ཏེ་འབྲུག་རྒྱལ་བཞི་པ་གི་ག་ཅི་སླབ་ནི་ན་འཁྲུངས་སྐར་གྱི་དུས་ཆེན་བརྩི་སྲུང་གི་དོན་ལུ་ཏེ་ལས་རིམ་ཁག་བཞི་སྦེ་འགོ་འདྲེན་འཐབ་གནང་མི་འདི་དོན་དག་འདི་ཨིན་པས་ཟེར་ཞུ་ནི་སྦེ། ཨ་ནི་ནང་ལས་ད་གཙོ་བོ་ད་ང་བཅས་འཛམ་གླིང་ཞི་བདེ་གི་སྨོན་ལམ་ཆེན་པོ་དེ་དང་དེ་ནི་སྐུ་རིམ་མདོས་ཆོག་རྒྱས་པ་གཉིས་འདི་ཉིནམ་བདུན་གྱི་རིང་ཁར་ལུ་ཚར་ཏེ་སྦེ་ཏེ་ད་རེས་ང་བཅས་དུས་ཆེན་བརྩི་སྲུང་ད་ངོ་མ་ཏེ་འཁྲུངས་སྐར་གྱི་དུས་ཆེན་བརྩི་སྲུང་གི་ཉིནམ་འདི་ད་རེས་ཨིན་མས་ཟེར་ཞུ་ནི་སྦེ། དེ་འབད་ནི་འདི་གིས་ད་ནཱ་ལས་ཕར་ཏེ་དེ་ལས་ཀ་ལ་ཅཀྲ་གི་ཏེ་དེ་ལས་དུས་ཆེན་བརྩི་སྲུང་ཞུ་ནི་གི་ཉིནམ་གསུམ་ཡོད། ད་ཨ་ནི་ནངས་པ་ལས་འགོ་བཙུགས་ནི། ད་ཨ་ནི་གི་སྐོར་ལས་ཅིག་ཏེ་ད་གནས་ཚུལ་མདོར་བསྡུས་ཅིག་ནཱ་ཞུ་ནི་གི་དོན་དག་ལུ་ཏེ་ད་ལྟོ་ནཱ་ཚར་ཅིག་བཅར་ཏེ་སྦེ་ཁ་གསལ་སྦེ་ཞུ་དགོ་པས་ཟེར་ཞུ་ནི་སྦེ། ད་མ་པ་རྟེན་འབྲེལ་གྱི་ཆེ་བ་སྦེ་ད་རེས་ང་བཅས་མངའ་བདག་རིན་པོ་ཆེ་མི་དབང་འབྲུག་རྒྱལ་བཞི་པ་གི་འཁྲུངས་སྐར་གྱི་ཏེ་ཉིནམ་བརྩི་སྲུང་དང་འབྲེལ་ཏེ་སྦེ་མངའ་བདག་རིན་པོ་ཆེ་ལུ་ང་བཅས་ར་གི་སྐྱབས་རྗེ་རིན་པོ་ཆེ་གིས་ཕུལ་མི་གི་ཞབས་བརྟན་འདི་མར་ཚར་ཅིག་ཏེ་ཕུལ་ནི་ཟེར་ཞུ་ནི་སྦེ། ཨོཾ་སྭསྟི། ངོ་བོ་ཀ་དག་ཆོས་སྐུ་འོད་དཔག་མེད། རང་བཞིན་ལྷུན་གྲུབ་ལོངས་སྐུ་སྤྱན་རས་གཟིགས། ཐུགས་རྗེས་ཀུན་ཁྱབ་སྤྲུལ་སྐུ་པདྨ་འབྱུང་། སྐུ་གསུམ་རྒྱལ་བས་དེང་འདིར་ཤིས་པ་སྩོལ། ཤམྦྷ་ལ་ལུ་རིགས་ལྡན་པད་དཀར་འཛིན། ཁ་བ་ཅན་དུ་སྲོང་བཙན་སྒམ་པོའི་ཞབས། ཞིང་འདིར་དཔལ་ལྡན་འབྲུག་པ་བདུད་འཇོམས་ཀྱིས། སྙིང་ནས་དྲན་ནོ་བྱང་ཆུབ་བར་དུ་སྐྱོངས། གང་གི་གསང་གསུམ་སྒྱུ་འཕྲུལ་བསམ་མེད་ཀྱང་། ལྗོངས་འདིའི་འགྲོ་ལ་རྗེས་སུ་ཆགས་པའི་ཕྱིར། སླར་ཡང་འོག་མིན་གྲོང་གི་ཤར་རིའི་རྩེར། གཟུགས་སྐུའི་ཉིན་བྱེད་འཆར་འདི་ཨེ་མ་ཧོ། དེ་ན་འཇིགས་མེད་བརྟུལ་ཞུགས་རབ་འཆང་ཞིང་། མི་ཡི་སེང་གེ་རྣམ་རོལ་ས་ཡི་ལྷ། དབང་ཕྱུག་ཆེན་པོའི་དཔལ་གྱིས་མཛེས་བཞིན་དུ། རྡོ་རྗེའི་ཁྲི་ལ་བསྐལ་བརྒྱར་ཞབས་བརྟན་ཤོག། ལུགས་གཉིས་ཁྲིམས་ཀྱི་སྣང་བ་ཆེར་འབར་བས། མི་མཐུན་རྒུད་པའི་སྨག་རུམ་ཀུན་བསལ་ནས། བདེ་སྐྱིད་རྫོགས་ལྡན་གསར་པའི་དགའ་སྟོན་ལ། རང་དབང་སྤྱོད་པའི་དུས་ལས་ཡོལ་མེད་ཤོག། དཔལ་ལྡན་འབྲུག་པའི་ཕྲིན་ལས་རྣམ་བཞི་ཡིས། བསྐྱངས་པའི་རྨད་བྱུང་འབྲུག་གི་རྒྱལ་ཁམས་འདིར། དཔལ་ལྡན་འབྲུག་པའི་ཆབ་སྲིད་དགུང་དུ་འཕྱུར། གྲགས་པའི་དབྱངས་སྙན་འབྲུག་ལྟར་སྒྲོག་པར་ཤོག། བདག་སོགས་རྗེ་བློན་འབངས་འཁོར་བཅས་པ་རྣམས། སྐྱེ་བ་འདི་དང་ཚེ་རབས་གཞན་དག་ཏུ། ལས་སྨོན་བཟང་པོའི་གཅིག་ཏུ་འབྲེལ་བ་ཡིས། རྔ་ཡབ་དཔལ་རི་བཞིན་དུ་བགྲོད་པར་ཤོག། རྩ་གསུམ་རྒྱལ་བ་རྒྱ་མཚོའི་བྱིན་རླབས་དང་། ཆོས་སྐྱོང་ཆོས་ཉིད་ཟག་མེད་བདེན་པའི་སྟོབས། བདག་ཅག་ལྷག་བསམ་རྣམ་པར་དག་པའི་མཐུས། ཇི་ལྟར་སྨོན་པ་དེ་བཞིན་འགྲུབ་པར་ཤོག། ད་ཨ་ནི་སྐྱབས་རྗེ་རིན་པོ་ཆེ་གིས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ལུ་ཏེ་ཞབས་བརྟན་སྦེ་ཕུལ་གནང་གནངམ་ཅིག་ཨིན་ཟེར་ཞུ་ནི་སྦེ། ད་ཞབས་བརྟན་འདི་གི་བཅུད་འདི་མར་བསྡུ་སྟེ་སྦེ་ད་རེས་ཀྱི་ཀ་ལ་ཅཀྲ་དང་ཚུར་སྒྲིལ་ཏེ་སྦེ་ཞུ་འདྲཝ་ཅིག་འབད་བ་ཅིན། ད་རེས་ཀྱི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70ཐམ་པ་གི་དུས་ཆེན་བརྩི་སྲུང་གི་ལས་རིམ་ནང་ལུ་དེ་ནི་མངའ་བདག་རིན་པོ་ཆེ་ང་བཅས་ར་གི་ཏེ་དེ་ནི་འབྲུག་རྒྱལ་ལྔ་པ་མཆོག་གིས་ཀ་ལ་ཅཀྲ་གི་ལས་རིམ་དེ་སྦེ་བརྩམས་གནང་མི་འདི་ང་ར་གི་ཧ་ཏེ་ལུ་འབད་བ་ཅིན་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་དང་ཏེ་ང་བཅས་ར་ལུང་བསྟན་དུས་ལ་བབ་པ་བཟུམ་ཅིག་འདུག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལྟོ་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ལུ་ཕུལ་མི་གི་ཞབས་བརྟན་འདི་ནང་ལུ་བཅུད་ཚུ་བསྡོམས་ད་ལུ་ག་དེ་སྦེ་འོངམ་སྨོ་ཟེརཝ་ད་ལུ་དུས་རབས་འགོ་མ་བཙུགས་པའི་གི་ཧེ་མ་ལུ་འཕགས་པ་སྤྱན་རས་གཟིགས་འདི་བྱང་ཤམྦྷ་ལ་ལུ་རིགས་ལྡན་པདྨ་དཀར་པོ་ཟེར་ཏེ་རིགས་ལྡན་གཉིས་པ་ཏེ་དེ་ནི་ཤམྦྷ་ལ་ཡི་རྒྱལ་པོ་རིགས་ལྡན་གཉིས་པ་སྦེ་བྱོན་ནུག་ཟེར་ཞུ་ནི་སྦེ། དུས་རབས་འགོ་བཙུགས་ཞིནམ་ལས་འཕགས་པ་སྤྱན་རས་གཟིགས་འདི་བོད་གངས་ཅན་གྱི་ལྗོངས་ནང་ལུ་དུས་རབས་བདུན་པ་ནང་ལུ་བོད་ཀྱི་རྒྱལ་པོ་ཁྲི་རབས་33པ་སྲོང་བཙན་སྒམ་པོ་སྦེ་བྱོན་གནང་ནུག་ཟེར་ཞུ་ནི་སྦེ། དེ་ལས་དུས་རབས་བརྒྱད་པ་ནང་ལུ་འཕགས་པ་སྤྱན་རས་གཟིགས་འདི་ཨོ་རྒྱན་རིན་པོ་ཆེ་སྦེ་བྱོན་ཏེ་སྦེ་ང་བཅས་ར་གི་འབྲུག་དང་ བོད་འཛམ་བུ་གླིང་ཡུལ་ཕྱོགས་ག་ཏེ་ལུ་ཡང་ཏེ་ཨོ་རྒྱན་རིན་པོ་ཆེ་གིས་ཏེ་ཞབས་བཅགས་ཏེ་སྦེ་ཏེ་དུས་རབས་བརྒྱད་པ་ནང་འཕགས་པ་སྤྱན་རས་གཟིགས་འདི་ཨོ་རྒྱན་རིན་པོ་ཆེ་སྦེ་བྱོན་གནང་ནུག་ཟེར་ཞུ་ནི་སྦེ། དེ་བཟུམ་སྦེ་དུས་རབས་17པའི་ནང་ལུ་འཕགས་པ་སྤྱན་རས་གཟིགས་འདི་ཏེ་ང་བཅས་ར་གི་དེ་ནི་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་སྦེ་བྱོན་གནང་ནུག་ཟེར་ཞུ་ནི་སྦེ། ད་དོ་རུང་དུས་རབས་20པ་འདི་ནང་ལུ་འཕགས་པ་སྤྱན་རས་གཟིགས་འདི་ག་སྦེ་བྱོན་གནང་ནུག་གོ་ཟེརཝ་ད་ལུ་ང་བཅས་ར་གི་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་སྦེ་བྱོན་གནང་ནུག་ཟེར་ཞབས་བརྟན་འདི་གི་བཅུད་ངོ་མ་འདི་ཨ་ནི་ཨིན་མས་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་དགུང་ལོ་70ཁོ་གི་འཁྲུངས་སྐར་དུས་ཆེན་ལུ་ཀ་ལ་ཅཀྲ་གི་ལས་རིམ་བཙུགས་གནང་མི་འདི་ང་ཨ་ནི་སྦེ་འདྲི་བལྟཝ་ད་ལུ་ད་དེ་གི་ཀ་ལ་ཅཀྲ་གི་ལས་རིམ་གྱི་འགོ་འབྱེད་དེ་ལྟ་མ་ཞུ་ང་བཅས་ར་གི་རྒྱ་གར་གྱི་སྲིད་བློན་ན་རེན་དྲ་མོ་དི་གིས་ཏེ་ནངས་པ་དྲོ་པ་འགོ་འབྱེད་མཛད་གནང་ནི་ཨིན། རྟེན་འབྲེལ་འདི་ད་ང་བཅས་རའི་མངའ་བདག་རིན་པོ་ཆེ་ཡབ་སྲས་རྣམ་པ་གཉིས་དང་རྒྱ་གར་གྱི་བློན་ཆེན་གཉིས་ཀྱིས་སྦེ་ཀ་ལ་ཅཀྲ་གི་ཏེ་དབང་ཆེན་འདི་གི་ཏེ་འགོ་འབྱེད་འདི་དེ་སྦེ་མཛད་གནང་ནི་ཨིན་པས། ད་ཨ་ནི་ཚུ་ག་ར་གཅིག་ཁར་སྒྲིག་སྟེ་སྦེ་བལྟ་འོངམ་ད་ལུ་ད་ག་དེ་སྦེ་བཅུད་འདི་ག་ཅི་བཟུམ་ཅིག་ནང་འབག་སྨོ་ཟེར་བ་ཅིན་ད་རེས་ང་བཅས་ར་གི་ཀ་ལ་ཅཀྲ་དུས་འཁོར་གནང་མི་འདི་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་དམ་པ་དེ་ནི་སྐྱབས་རྗེ་རིན་པོ་ཆེ་དེ་ནི་སྤྲུལ་སྐུ་འཇིགས་མེད་ཆོས་གྲགས་ཨིན་མས། ཁོང་ད་སངས་རྒྱས་བཅོམ་ལྡན་འདས་ཀྱི་སྤྲུལ་པ་ངོ་མ་ཨིན་པ་ཅིག་དུས་འཁོར་གསུང་མི། དེ་ལས་རྒྱ་གར་གྱི་སྲིད་བློན་འདི་དུས་འཁོར་གསོལཝ་བཏབ་མི་ད་དུས་འཁོར་ནང་ལུ་ཁག་ཆེ་ཤོས་འདི་ད་ཁོང་ཤམྦྷ་ལའི་རྒྱལཔོ་གསུམ་ཡོད་པས། རྒྱལཔོ་དང་པོ་འདི་ཆོས་རྒྱལ་ཟླ་བ་བཟང་པོ་ཨིན། ཆོས་རྒྱལ་ཟླ་བ་བཟང་པོ་ཟེར་མི་འདི་ག་ཨིན་སྨོ་ཟེར་བ་ཅིན་རིགས་གསུམ་མགོན་པོའི་ནང་ལས་གསང་བདག་ཕྱག་ན་རྡོ་རྗེ་གི་སྤྲུལ་པ་ཨིན། ཨ་ནི་གིས་ཏེ་སངས་རྒྱས་བཅོམ་ལྡན་འདས་ལུ་དཔལ་དུས་ཀྱི་འཁོར་ལོ་འདི་གསུང་གནང་ཟེར་གསོལཝ་བཏབ་སྟེ་སྦེ་སངས་རྒྱས་བཅོམ་ལྡན་འདས་ཀྱིས་གསུངས་གསུངསམ་ཨིན། ཨ་ནི་འབད་ནི་འདི་གིས་དུས་འཁོར་གསོལཝ་བཏབ་མི་འདི་ཧེ་མ་འབདན་ཆོས་རྒྱལ་ཟླ་བ་བཟང་པོ་ཨིན་པས། ད་རེས་འབདཝ་ད་ལུ་རྟེན་འབྲེལ་གྱི་ག་དེ་སྦེ་བཟུམ་ཅིག་ཕོགཔ་སྨོ་ཟེར་བ་ཅིན་ན་རེན་དྲ་མོ་དི་འདི་ཕོགཔ་ཨིན་མས། དེ་འབད་ནི་འདི་གིས་རྒྱ་གར་གྱི་སྲིད་བློན་འདི་ཆོས་རྒྱལ་ཟླ་བ་བཟང་པོ་གི་སྤྲུལ་པ་ཨིན་པ་འདི་ཐག་ཆོདཔ་མས་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་ནི་ཟེར་ཞུ་ནི་སྦེ། དེ་ནི་དུས་འཁོར་ལུ་བཀའ་དྲིན་ཆེན་པོ་ཅིག་ག་ཨིན་སྨོ་ཟེརཝ་ད་ལུ་ད་རིགས་ལྡན་དེ་ནི་དང་པོ་འདི་ག་ཨིན་སྨོ་ཟེརཝ་ད་དེ་ནི་འཇམ་པའི་དབྱངས་ཀྱི་སྤྲུལ་པ་འདི་རིགས་ལྡན་འཇམ་དཔལ་གྲགས་པ་ཟེར་མི་འདི་ཨ་ནི་ང་བཅས་ར་གི་དཔལ་མི་དབང་མངའ་བདག་དེ་ནི་འབྲུག་རྒྱལ་བཞི་པ་ཏེ་འཇིགས་མེད་སེང་གེ་དབང་ཕྱུག་སྦེ་ཏེ་དེ་ནི་ང་རའི་གི་ཚོར་སྣང་འདི་ཞབས་བརྟན་དང་འཁྲིལཝ་ད་ལུ་ཨ་ནི་སྦེ་འོངམ་མས་ཟེར་ཞུ་ནི་སྦེ། དེ་ལས་དུས་འཁོར་ལུ་བཀའ་དྲིན་ཆེན་པོ་ཅིག་ག་ཨིན་སྨོ་ཟེརཝ་ད་རིགས་ལྡན་གཉིས་པ་འདི་རིགས་ལྡན་པདྨ་དཀར་པོ་ཟེར་མི་འདི་དུས་འཁོར་གྱི་འགྲེལ་ཆེན་སྦོམ་སྦེ་བརྩམས་གནང་མི་འདི་ད་ཨ་ནི་འདི་ད་ལྟོ་ང་བཅས་ར་གི་ཏེ་དེ་ནི་འབྲུག་རྒྱལ་ཁབ་ཀྱི་ད་ཆོས་སྲིད་གཉིས་ཀྱི་དེ་ནི་དབུ་བླ་དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཨིན་མས། ང་རའི་གི་ཁ་ཐུག་ལས་འདི་ཏེ་ཡིད་ཆེས་ཅིག་ཨ་ནི་སྦེ་རྟེན་འབྲེལ་ཚུ་འགྲིག་ཞབས་བརྟན་དང་འགྲིག་བལྟཝ་ད་ལུ་རྟེན་འབྲེལ་འདི་ཨ་ནེམ་ཅིག་ཆགས་འོང་མས། གནམ་མེད་ས་མེད་ལེགས་ཤོམ་ཡར་སོང་ནུག་ཟེར་ང་རའི་གི་ཁ་ཐུག་ལས་འདི་ད་གནམ་མེད་ས་མེད་དགའ་མགུ་ཡི་རངས་དང་བཅས་པའི་ཞུ་ནི་ཨིན་ཟེར་ཞུ་ནི་སྦེ། ད་དུས་འཁོར་གྱི་ཆོས་འདི་བཟུམ་ཅིག་འབད་ས་ཅིག་རུང་མི་འདི་ཚུ་གིས་དྲིཝ་མས་པ། དུས་འཁོར་འདི་ཏེ་ཆོས་གཞན་དང་མ་འདྲཝ་སྦེ་ག་ཅི་སྦེ་རྩ་ཆེ་ཨིན་ན་ག་དེ་སྦེ་ཨིན་ན་ཟེར། ཏེ་ཆོས་གཞན་དང་མ་འདྲཝ་ཟེར་གནམ་མེད་ས་མེད་ག་ནི་ཡང་མེད་ཟེར་ཞུ་ནི་སྦེ། ད་སངས་རྒྱས་ཀྱི་ཆོས་འདི་ཏེ་དེ་ནི་མདོ་དང་སྔགས་ཟེར་གཉིས་ཡོད་པའི་ནང་ལས་ད་ལྟོ་གི་ཆོས་འདི་སྔགས་ཀྱི་ཆོས་འཁོར་ཨིན་ཟེར་ཞུ་ནི་སྦེ། ད་དཔེར་ན་ལུ་སངས་རྒྱས་བཅོམ་ལྡན་འདས་ཀྱིས་ཝཱ་ར་ཎ་སི་ལུ་ཆོས་འཁོར་དང་པོ་བསྐོར་ཡི་ལོ། དེ་ནི་བྱ་རྒོད་ཕུང་པོ་ལུ་ཆོས་འཁོར་གཉིས་པ་བསྐོར་ཡི་ལོ། ཡངས་པ་ཅན་ལ་སོགས་པ་ལུ་ཆོས་འཁོར་གསུམ་པ་བསྐོར་ཡི་ལོ་ཟེར་མི་འདི་མདོ་སྡེ་དགོངས་པ་ངེས་འགྲེལ་དང་དེ་བཟུམ་སྦེ་ཏིང་ངེ་འཛིན་རྒྱལ་པོའི་མདོ་ལ་སོགས་པ་ལས་ཨ་ནི་སྦེ་གསུངས་འོང་ནི་ཡོདཔ། དེ་ཚུ་ག་ཅི་སྨོ་ཟེརཝ་ད་ལུ་རྒྱུ་ཕ་རོལ་ཏུ་ཕྱིན་པའི་ལུགས་ཀྱི་ཏེ་ཆོས་འཁོར་གྱི་རྣམ་གཞག་ཨིན་ཟེར་མི། ད་ཨ་ནི་ཆོས་འཁོར་དང་པོ་དང་གཉིས་པ་དང་གསུམ་པ་ནང་ལུ་གསང་སྔགས་ཀྱི་ཆོས་འདི་གསུངས་ཡི་ག་ཟེར་བ་ཅིན་མ་གསུངས་ཟེར་ཞུ་ནི་སྦེ། ད་གསང་སྔགས་ཀྱི་ཆོས་འདི་བཅོམ་ལྡན་འདས་ཀྱིས་ནམ་གསུངས་ཡི་གོ་ཟེར་བ་ལས་ད་སངས་རྒྱས་ཀྱིས་གསུངས་པའི་གི་སུ་ཏྲ་ཅིག་ཡོད་པའི་མདོ་ཅིག། མདོ་སྡེ་གདམས་ངག་འབོགས་པའི་རྒྱལ་པོ་ཟེར་མི་ཅིག། ཨ་ནཱ་ལས་ག་དེ་སྦེ་གསུངས་ནུག་ཟེར་བ་ཅིན་རྒྱུ་ལ་མོས་པ་སྒྱུ་འཕྲུལ་གྱི། འཁོར་ལོ་རབ་ཏུ་བསྐོར་བྱས་ནས། རྡོ་རྗེ་ཐེག་པའི་ཉེ་ལམ་ཞིག། མ་འོངས་དུས་ན་འབྱུང་བར་འགྱུར་ཟེརཝ་ད་ད་སངས་རྒྱས་བཅོམ་ལྡན་འདས་ཀྱིས་མདོ་ཡི་གི་ཆོས་འཁོར་འདི་ཚུ་ཐམས་ཅད་གསུངས་ཚར་ཡི། ད་གསང་སྔགས་ཀྱི་ཆོས་འཁོར་འདི་ནམ་གསུང་ནི་སྨོ་ཟེརཝ་ད་མ་འོངས་པ་ན་གསུང་ནི་ཟེར་ཨ་ནཱ་ཁ་ལས་ཨ་ནི་སྟོན་ནུག་པ། མ་འོངས་པ་ན་ནམ་མ་འོངས་པ་ན་གསུང་ནི་སྨོ་ཟེརཝ་ད་བཅོམ་ལྡན་འདས་ཤཱཀྱ་མུ་ནི་དགུང་ལོ་79པའི་གི་ནག་པ་ཟླ་བ་ཟེརཝ་ད་ཟླཝ་གསུམ་པ་ང་བཅས་ར་གི་ཟླཝ་གསུམ་པའི་གི་ཚེས་15འདི་ལུ་བཅོམ་ལྡན་འདས་ཁོ་ར་དཔལ་དུས་ཀྱི་འཁོར་ལོ་གི་སྐུ་རུ་ཡར་བཞེངས་ཏེ་སྦེ་དེ་ནི་དཔལ་དུས་ཀྱི་འཁོར་ལོ་ལུ་ཞལ་བཞི་ཡོད། ཞལ་བཞི་ལས་སྤྱིར་གསང་སྔགས་ཀྱི་ཆོས་འཁོར་ཡོངས་སུ་རྫོགས་པ་དང་ལྷག་པར་དུ་དུས་འཁོར་གྱི་ཆོས་འཁོར་འདི་ཨ་ནི་ང་གསུངས་གསུངསམ་ཨིན་ཟེར་ཞུ་ནི་སྦེ། དེ་འབད་ནི་འདི་གིས་དེ་ནི་དཔལ་དུས་ཀྱི་འཁོར་ལོ་གི་ཆོས་འདི་རྩ་ཆེ་དགོ་མི་ཁུངས་ངོ་མ་འདི་གསང་སྔགས་ཀྱི་ཆོས་ཡོངས་སུ་རྫོགས་པ་འདི་བཅོམ་ལྡན་འདས་དཔལ་དུས་ཀྱི་འཁོར་ལོ་གི་སྐུ་རུ་ཡར་བཞེངས་ཏེ་གསུངས་གསུངསམ་འབད་ནི་འདི་གིས་དུས་འཁོར་གྱི་ཆོས་འདི་རྩ་ཆེ་དགོ་མི་ཁུངས་གཙོ་བོ་ཅིག་ ཨ་ནི་སྦེ་ཏེ་བཞགཔ་ཨིན་ཟེར་ཞུ་ནི་སྦེ། དེ་འབད་ནི་འདི་གིས་ད་ནངས་པ་ལས་འགོ་བཙུགས་ཏེ་སྦེ་ང་བཅས་ཀྱི་སྐྱབས་རྗེ་རིན་པོ་ཆེ་གིས་ད་ཧེ་མ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དུས་འཁོར་གྱི་ཆོས་འཁོར་འདི་མེད་ག་ཟེར་བ་ཅིན་ང་བཅས་སྐྱབས་རྗེ་རིན་པོ་ཆེ་རིམ་བྱོན་དང་ང་བཅས་ཀྱི་ཆོས་བརྒྱུད་རིམ་བྱོན་ལུ་དེ་ལྟ་བུའི་གི་དུས་འཁོར་གྱི་ཆོས་འདི་ཡོད། ཆོས་འཁོར་འདི་ཡོད་ཟེར་ཞུ་ནི། ད་རེས་སྐྱབས་རྗེ་རིན་པོ་ཆེ་གིས་ད་དུས་ཅི་གི་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་འཁྲུངས་སྐར་གྱི་དུས་ཆེན་ལུ་ཀ་ལ་ཅཀྲ་གི་ཏེ་དེ་ལས་ལས་རིམ་འདི་ཡོད་པ་ལས་བརྟེན་ཏེ་ཨ་ནི་དབང་ཆེན་སྦེ་མ་བཏུབ་བཏུབ་སྦེ་རྒྱས་ཤིང་རྒྱས་པ་སྦེ་དཔེ་ཆ་འདི་ཚུ་བརྩམས་གནང་། ཨ་ནི་གི་རིམ་པ་འདི་ནངས་པ་ལས་འགོ་བཙུགས་འབད་ནི་འདི་གིས་ད་དབང་ཆེན་གཞན་ལས་ཏེ་ལྷག་མ་ཤེས་མ་ཆད་པའི་གི་དུས་འཁོར་གྱི་དབང་ཆེན་རྒྱས་ཤིང་རྒྱས་པ་འདི་ཏེ་ནངས་པ་ལས་འགོ་བཙུགས་གནང་ནི། ཏེ་ནངས་པ་འདི་དབང་ཆེན་གྱི་དབང་གནང་བའི་སྐབས་སུ་ཉིནམ་དང་པོ་ལུ་སྟ་གོན་ཟེར་ཉིནམ་དང་པོ་འདི་ཨ་ནི་སྦེ་འགྱོ་འོང་ལགས། དེ་ལས་ཉིནམ་གཉིས་པ་དང་གསུམ་པ་འདི་དབང་དངོས་གཞི་སྦེ་འགྱོ་ཡི་ཟེར་ཞུ་ནི་སྦེ། ད་སྟ་གོན་གྱི་སྐབས་ལུ་ག་ཅི་འབདཝ་སྨོ་ཟེར་བ་ཅིན་མ་པ་ང་བཅས་དབང་དེ་ལས་དབང་ཆེན་འདི་ཚུ་གནང་དགོ་མི་དོན་དག་འདི་དབང་ཞུ་མི་གིས་ཞུ་དབང་གནང་མི་གིས་གནང་འབད་མི་དོན་དག་ངོ་མ་འདི་ག་ཅི་སྨོ་ཟེརཝ་ད་དབང་གསུང་མི་འདི་གིས་ཡར་ལས་ཕར་དབང་གནང་མི་འདི་གིས་སྡོམ་པ་གསུམ་འདི་མར་གནང་མི། ང་བཅས་དབང་ཞུ་མི་འདི་གིས་དབང་འདི་ཡོངས་སུ་རྫོགས་པ་སྦེ་སྟ་གོན་དང་བཅས་པ་སྦེ་ཚརཝ་ད་ལུ་ང་བཅས་ལུ་སྡོམ་པ་གསུམ་ཟེར་མི་འདི་ཐོབ་འོང་མི་ཟེར་ཞུ་མི། སྡོམ་པ་གསུམ་འདི་ག་ཅི་སྨོ་ཟེརཝ་ད་སོ་སོ་ཐར་པའི་སྡོམ་པ་གིས་གཅིག། བྱང་ཆུབ་སེམས་དཔའི་སྡོམ་པ་གིས་གཉིས། གསང་སྔགས་ཀྱི་སྡོམ་པ་དང་གསུམ་འདི་ཨིན། གསང་སྔགས་ཀྱི་ད་སངས་རྒྱས་ཀྱི་ཆོས་ཡོངས་སུ་རྫོགས་པ་འདི་ཏེ་སྡོམ་པ་གསུམ་ནང་ལུ་ཚུར་བསྡུ་དགོ་ཟེར་ཞུ་ནི་སྦེ། ད་དཔེར་ན་ལུ་ནངས་པ་ཀ་ལ་ཅཀྲ་གི་དུས་འཁོར་གྱི་དབང་གི་སྟ་གོན་ཨིན་མས། དབང་གི་སྟ་གོན་འདིའི་སྐབས་སུ་ལུ་སྡོམ་པ་ག་ཅི་ཐོབ་སྨོ་ཟེར་བ་ཅིན་སོ་སོ་ཐར་པའི་སྡོམ་པ་དང་བྱང་ཆུབ་སེམས་དཔའི་སྡོམ་པ་གཉིས་འདི་ནངས་པ་སྟ་གོན་ལས་ཐོབ་ཨིན་ཟེར་ཞུ་ནི་སྦེ། དེ་ལས་གནངས་ཚེ་གི་དབང་དངོས་གཞི་འདི་ཉིནམ་གཅིག་གི་འདི་དབང་བཞི་གི་ནང་ལས་བུམ་དབང་ཟེར་མི་འདི་ཨིན། དེ་ལས་གཞི་ཚེ་གི་དབང་འདི་གསང་བ་དང་ཤེར་བ་དང་དབང་བཞི་པ་ཚིག་གི་དབང་ཟེར་དབང་གོང་མ་གསུམ་འདི་ད་ཉིནམ་གསུམ་པ་ནང་འོང་མི། ཨ་ནི་དངོས་གཞི་གི་དབང་ཉིནམ་གཉིས་ཀྱི་དབང་འདི་ལུ་བརྟེན་ཞིནམ་ལས་ང་བཅས་ར་ཆ་ཁྱབ་ལུ་གསང་སྔགས་ཀྱི་སྡོམ་པ་འདི་ཐོབ་འོང་མི་ཟེར་ཞུ་ནི། དེ་འབད་ནི་འདི་དབང་སྟ་གོན་དང་བཅས་པ་དབང་བཞི་ཡོངས་སུ་རྫོགས་པ་འདི་ང་བཅས་ར་ཆ་ཁྱབ་ཀྱིས་ལེགས་ཤོམ་སྦེ་ཐོབ་པའི་ངང་ལས་ང་བཅས་ར་ཆ་ཁྱབ་ལུ་སྡོམ་པ་གསུམ་འདི་ཐོབ་ཨིན། ཏེ་ང་བཅས་ར་ཆ་ཁྱབ་ཀྱི་བླ་མ་འདི་སྡོམ་པ་གསུམ་ལྡན་ཅིག་ཨིན། བླ་མ་སྡོམ་པ་གསུམ་ལྡན་ཅིག་གིས་སློབ་མ་འདི་ལུ་སྡོམ་པ་གསུམ་གནང་སྟེ་སྦེ་ང་བཅས་སློབ་མ་ཆ་ཁྱབ་སྦེ་སྡོམ་པ་གསུམ་ལྡན་དུ་ཕར་འགྱུར་ཏེ་སྦེ་ཏེ་བླ་མ་འདི་ལུ་བཀའ་དྲིན་གསུམ་ལྡན་གྱི་བླ་མ་ཟེར་ཨ་ནི་སྦེ་བརྩིཝ་ཨིན་ཟེར་ཞུ་ནི་སྦེ། དེ་འབད་ནི་འདི་གིས་ང་བཅས་ད་དུས་འཁོར་གྱི་དབང་ཞུ་སྟེ་གི་རེ་བ་ཡོད་མི་ཅིག་ཨིན་པ་ཅིན་ནངས་པ་སྟ་གོན་ལས་འགོ་བཙུགས་ཏེ་སྦེ་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ། ག་ཅི་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་སྟ་གོན་གྱི་གནས་སྐབས་སུ་མར་ལས་ཀྱི་ཁྱིམ་ཟེར་བ་འབད་བ་ཅིན་ཕོན་ཌེ་ཤཱན་ཟེར་སླབ་མས། ཁྱིམ་གྱི་གཞི་བཅའམ་འདི་སོ་སོ་ཐར་པའི་སྡོམ་པ་དང་བྱང་ཆུབ་སེམས་དཔའི་སྡོམ་པ་གཉིས་འདི་ཁྱིམ་འབད་བ་ཅིན་གཞི་བཅའམ་བཟུམ་ཅིག་ཨིན་ཟེར་ཞུ་ནི་སྦེ། ད་ཨ་ནི་གུ་ལུ་ཡར་ལས་ཁྱིམ་ངོ་མ་འདི་ཁྱིམ་ཐོག་བཀལ་སྦེ་འོངམ་ད་གི་ཁྱིམ་འདི་གསང་སྔགས་ཀྱི་སྡོམ་པ་འདི་འབད་ད་པ། དཔེ་སྦེ་བཞག་པ་ཅིན་ཨ་ནི་བཟུམ་སྦེ་ད་ཁྱིམ་འབད་ས་ཅིག་ལུ་མར་ལས་གཞི་བཅའམ་མེད་པ་ཅིན་ཡར་ལས་ཁྱིམ་ཐོག་བཀལ་ནི་མེད་པ་འདི་ཨིན་མས་གོ་ཤིག། ཨ་ནི་བཟུམ་སྦེ་དབང་གི་མར་ལས་ཀྱི་ཏེ་གཞི་བཅའམ་ངོ་མ་འདི་སྟ་གོན་འདི་གི་སྐབས་སུ་སོ་སོ་ཐར་པའི་སྡོམ་པ་དང་བྱང་ཆུབ་སེམས་དཔའི་སྡོམ་པ་གཉིས་འདི་ལེན་དགོ། ཏེ་ཨ་ནི་གི་དོན་དག་ལུ་ཏེ་ནངས་པ་སྟ་གོན་འདི་ག་ར་གིས་བཅའ་མར་གཏོགས་དགོཔ་འདི་ཁག་ཆེ་ཟེར་ཞུ་ནི། དེ་དང་གཅིག་ཁར་ལུ་ད་ནངས་པ་གི་དེ་ལས་སྟ་གོན་གྱི་ཏེ་ཉིནམ་གྱི་ཏེ་དུས་ཚོད་བཟུམ་ཅིག་ད་ལྟོ་གཙོ་བོ་འདི་ད་ཅི་ག་ར་ལུ་ཨ་ནི་ཞུ་དགོ་པས། ག་ར་གིས་ནངས་པ་གི་དབང་གི་ཏེ་དུས་ཚོད་འདི་ག་དེ་སྦེ་ཨིན་ན་ཟེར་ཏེ་དེ་ལས་དྲི་བ་བཀོད་མི་ལེ་ཤ་འདུག་ཟེར་ཞུ་ནི་སྦེ། དེ་འབད་ནི་འདི་གིས་ཨ་ནི་གི་ཁ་ཐུག་ལས་ང་གིས་ད་ལྟོ་ཨ་ནཱ་ལྟ་བཏུབ་སྦེ་ཚར་གཅིག་ཞུ་དགོ་པས། དཔེར་ན་འབད་བ་ཅིན་ནངས་པ་དྲོ་པ་ཆུ་ཚོད་7ལུ་སྐྱབས་རྗེ་རིན་པོ་ཆེ་དབང་ཁང་ནང་ལུ་ལྕང་གླིང་མི་ཐང་གི་དབང་ཁང་ནང་ལུ་ཕེབས་གནང་ནི་ཨིན་པས། དེ་ལས་7ལས་8 9 ཐོན་དུས་དེ་ལས་སྟ་གོན་གྱི་དབང་སྒྲུབ་འདི་མཛད་གནང་ནི་མས་ཟེར་ཞུ་ནི་སྦེ། དེ་ལས་8དང་སྐར་མ་30ལས་ང་བཅས་ར་གི་མི་མང་དང་དགེ་འདུན་པ་ཆ་ཁྱབ་འདི་ཏེ་མར་ལུ་ལྷོད་དགོཔ་སྦེ་འདུག་ཟེར་ཞུ་ནི། བྱོན་དགོཔ་སྦེ་འདུག་ཟེར་ཞུ་ནི་སྦེ། དེ་བཟུམ་སྦེ་ཆུ་ཚོད་9ལས་ཏེ་དེ་ལས་ཕྱི་ལས་བྱོན་མི་གི་བླ་ཆེན་ཟེར་སླབ་རུང་འདྲ་སྐུ་མགྲོན་ལྷན་རྒྱས་ཆ་ཁྱབ་འདི་ཏེ་བྱོན་གནང་དགོ་པས་ཟེར་ཞུ་ནི་སྦེ། དེ་ལས་ཆུ་ཚོད་9དང་སྐར་མ་15ལུ་སྐུ་འཁོར་ལྷན་རྒྱས་རྣམས་ཏེ་བྱོན་བཞུགས་མཛད་གནང་ནི་མས་ཟེར་ཞུ་ནི་སྦེ། ཆུ་ཚོད་9དང་སྐར་མ་20བཟུམ་ཅིག་ལུ་འབད་བ་ཅིན་ང་བཅས་ར་གི་ཏེ་དེ་ལས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་ལྷན་རྒྱས་དང་མི་དབང་རྒྱལ་ཡུམ་སྐུ་བགྲེས་ལྷན་རྒྱས་འདི་ཚུ་ཏེ་དེ་ལས་བྱོན་བཞུགས་མཛད་གནང་ནི་ཨིན་མས་ཟེར་ཞུ་ནི་སྦེ། དེ་བཟུམ་སྦེ་ཆུ་ཚོད་9དང་དེ་ལས་སྐར་མ་30ལུ་འབད་བ་ཅིན་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་མི་དབང་རྒྱལ་སྲས་དེ་ལས་ཨོ་རྒྱན་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲས་མོ་བསོད་ནམས་དབྱངས་སྒྲོན་དབང་ཕྱུག་ལ་སོགས་པ་རྣམས་ཕེབས་གནང་ནི་ཨིན་པས་ཞུ་ནི་སྦེ། ཏེ་དེ་ལས་ཆུ་ཚོད་ཨ་ནི་གི་ཤུལ་མ་ལས་ཏེ་དེ་ལས་ཆུ་ཚོད་9དང་སྐར་མ་35ལུ་ཏེ་དེ་ལས་རྒྱ་གར་གྱི་སྲིད་བློན་ན་རེན་དྲ་མོ་དི་ཕེབས། ཏེ་ཨ་ནི་གི་ཤུལ་མ་ལས་ཏེ་ནངས་པ་གི་དུས་འཁོར་དབང་ཆེན་གྱི་ཏེ་དེ་ལས་ སྒོ་འབྱེད་ཟེར་སླབ་རུང་བརྡ་བྱང་གི་སྒོ་འབྱེད་འདི་ཏེ་ང་བཅས་ར་གི་མི་དབང་ཡབ་སྲས་རྣམ་པ་གཉིས་དང་ཏེ་རྒྱ་གར་གྱི་སྲིད་བློན་རྣམ་པ་གསུམ་གྱིས་སྦེ་ཏེ་དེ་ལས་དུས་འཁོར་གྱི་དབང་ཆེན་གྱི་ཏེ་དེ་ལས་སྒོ་འབྱེད་རྟེན་འབྲེལ་འདི་མཛད་གནང་ནི་ཨིན་པས་ཟེར། ཏེ་ནངས་པ་གི་དུས་ཚོད་ཀྱི་ལོ་རྒྱུས་བཟུམ་ཅིག་འབད་བ་ཅིན་ད་ལྟོ་ཨ་ནེམ་ཅིག་ཐོབ་ཅི་ཟེར་ཞུ་ནི་སྦེ། ཏེ་གནངས་ཚེ་ལས་ཕར་གྱི་དུས་ཚོད་ཀྱི་དབང་དུ་བཏང་བ་ཅིན་ཏེ་ནངས་པ་ཏེ་མར་ལས་རུང་དབང་ཁང་ནང་ལས་ཨིན་རུང་ནཱ་ལས་རྒྱང་བསྒྲགས་ནང་ལས་ཨིན་རུང་ནངས་པ་ལས་ད་གསལ་ཏོག་ཏོ་སྦེ་ཕུལ་ཚུགས་འོང་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ། ལགས་སོ་ལགས། ད་ལྟོ་ཏེ་ང་བཅས་ར་གི་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་རིན་པོ་ཆེ་མཆོག་གིས་ནངས་པ་ལས་འགོ་བཙུགས་ཏེ་སྦེ་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལས་ཉིནམ་གསུམ་གྱི་རིང་ལུ་ད་དུས་འཁོར་དབང་ཆེན་གནང་ནི་ཨིན་མི་འདི་ཏེ་ད་རྩ་ཆེ་བའི་གི་ཆེ་ལུགས་དང་དེ་སྦེ་གནང་དགོ་པའི་གི་དགོས་པ་འདི་ཚུ་གི་སྐོར་ལས་ད་ཧེ་མ་ལས་མཁྱེན་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་བྱང་དཀར་པོའི་སྐུ་ཟླ་བའི་འོད་བཟུམ་ཅིག་དང་ཏེ་དེ་གི་སྐོར་ལས་མ་མཁྱེན་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་གནང་དོན་ནང་ལུ་ཏེ་སྒྲོན་མེ་གསལ་དོ་བཟུམ་ཅིག་སྦེ་ཏེ་ཁ་གསལ་སྦེ་གསུངས་གནང་དེ་སྦེ་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ལགས་སོ། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་འདི་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་འབད་བ་ཅིན་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་9པའི་23གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟངམ་ལས་ལྷ་སྲུང་གསོལ་ནི་དང་ཁོང་གཉིས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི། དུད་གཉེར་སྤོ་ནི། དར་འཕྱར་ནི་ཚུ་ལེགས་ཤོམ་ཡོད་རུང་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དང་ཨ་ལུ་གི་རྩེད་སྟོན་འབད་ནི། དེ་ལས་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི། གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་24གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་ཁོང་གཉིས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི། སློབ་སྦྱོང་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དུད་གཉེར་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་དམག་སྦྱོང་འགོ་བཙུགས་ནི་དང་དམག་དཔོན་གསར་བསྐོ་འབད་ནི། དེ་ལས་དར་འཕྱར་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ལུ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རྒྱ་གར་གྱི་བློན་ཆེན་མཆོག་སྤྱི་ཟླ་11པའི་གི་སྤྱི་ཚེས་11དང་12ལུ་འབྲུག་རྒྱལ་ཁབ་ནང་ལུ་བྱོན་མི་དང་འབྲེལ་སྣུམ་འཁོར་རྒྱུན་འགྲུལ་གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་11པའི་གི་སྤྱི་ཚེས་11དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་12ཚུན་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ནི། དེ་བཟུམ་སྦེ་སྤྱི་ཚེས་12དྲོ་པ་ཆུ་ཚོད་8དང་སྐར་མ་30ལས་དྲོ་པ་ཆུ་ཚོད་10དང་སྐར་མ་30ཚུན་ད་རུང་ཡང་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། སྤྱི་ཟླ་11པའི་གི་སྤྱི་ཚེས་10ཕྱི་རུ་ཆུ་ཚོད་7ལས་སྤྱི་ཚེས་12ཚུན་ལྕང་ལམ་དང་ཆོས་རྒྱལ་ལམ་ནང་ལུ་ཡང་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་གིས་ཁྲིམས་སྲུང་འགག་སྡེའི་སྣུམ་འཁོར་བརྡ་དོན་སྡེ་ཚན་དང་གཅིག་ཁར་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་ཐིམ་ཕུག་ལྕང་སྦང་འབྲུག་གི་རྩེད་ཐང་ནང་ལུ་སྦེ་ཕོ་སྐྱེས་ཚུ་གི་བར་ན་ཁུ་རུ་རྩེད་འགྲན་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་11པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་12000སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཚེས་21ཉི་མ་ཆུ་ཚོད་2ལུ་འབྲུག་རང་ལུགས་རྩེད་རིགས་ཚོགས་པའི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པ་མི་ངོམ་བརྒྱད་ཀྱི་ངོ་སྤྲོད་ལག་ཁྱེར་སྦྲགས་ད་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རྒེད་འོག་ནང་འཁོད་ཀྱི་བར་ན་རྩེད་འགྲན་དགའ་སྤྲོ་ལྡན་པའི་སྒོ་ལས་དོ་འགྲན་བྱུང་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་ར་དགོ་ཟེར་ཨིན་མས། གསོལ་ར་ཚུ་ཡང་ཨང་དང་པ་ལུ་དངུལ་ཀྲམ་120,000ཨང་གཉིས་པ་ལུ་96,000དང་གཞན་མི་རང་རྐྱང་གི་གསོལ་ར་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་འདི་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་འདི་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5G ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500ཙམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་11པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཁང་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་གནམ་གྲུའི་ནང་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་ཡོད་པའི་ཁར་འགོ་འདྲེན་འཐབ་མི་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་ཚུ་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་0023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མིའི་བསོད་ནམས་སྤྱི་མཐུན་ལས་གྲུབ་པའི་རིགས་བཟང་ལྷ་ཡུལ་ལས་བབས་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་གཞལམ་སྒང་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པའི་འཐུས་མི་དང་ལྷག་པར་རྫོང་ཁག་འདི་གི་མི་སེར་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་བླ་ན་མེད་པའི་གི་མཛད་བྱ་བཟང་པོ་ཚུ་ཡར་ངོའི་ཟླཝ་བཟུམ་སྦེ་འཕེལ་བཅུག་ཟེར་ཞུ་ནི་དང་གཅིག་ཁར་མི་དབང་མཆོག་གི་དབུ་ཁྲིད་བཟང་པོའི་གི་མངའ་འོག་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ནམ་ཡང་ནུབ་ནི་མེད་པའི་བདེ་སྐྱིད་འབྱུང་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། ས་ཞིང་སྐྱོང་བའི་དབང་པོ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་བླ་ན་མེད་པའི་མཛད་བྱ་བཟང་པོ་ཚུ་ས་གསུམ་ཡོངས་ལུ་ཁྱབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་ འབངས་མི་ཡོངས་ཀྱི་སྐྱབས་སུ་བྱོན་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་བཀྲ་ཤིས་པའི་གི་ཉིནམ་འདི་ཁར་རྒྱལ་ཡོངས་ཚོགས་སྡེ་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་མཛད་བྱ་བཟང་པོ་ཚུ་དར་ཞིང་རྒྱས་ཏེ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་གི་ཁས་བླངས་དམ་བཅའ་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་བཀྲ་ཤིས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་འཐུས་མི་དང་སློབ་གྲྭ་ཁག་ལྷག་པར་རྫོང་ཁག་འདི་ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཚུ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་གཙང་མའི་ཐོག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། ལུང་བསྟན་ལྷ་ལས་བབས་པའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དགའ་སྐྱིད་ངང་ལུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་གྱི་དམིགས་དོན་ཚུ་སྒྲུབ་ཐབས་ལུ་ཐ་དམ་ཚིག་གཙང་མའི་ཐོག་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་ཡོངས་ཀྱི་ཁ་རྗེ་དབང་ཐང་དང་བསོད་ནམས་སྤྱི་དོན་ལས་བརྟེན་སངས་རྒྱས་མིའི་གཟུགས་སུ་བྱོན་མི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་གི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན། མཛད་པ་འཕྲིན་ལས་ཚུ་དར་ཞིང་རྒྱས། བླ་ན་མེད་པའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན། High in the Himalayas lies Bhutan, a small kingdom once known to the world only as a whisper. A land guided by ancient rhythms and deep spiritual traditions. But hidden in these mountains was a secret, one that would redefine what progress really means. In the early 1970s, Bhutan's young monarch, His Majesty King Jigme Singye Wangchuck, began a quiet revolution. His Majesty believed a nation's true strength wasn't in its wealth, but in the happiness and well-being of its people. That belief became a promise, a vision that would transform Bhutan's destiny forever. Before this transformation, good health in Bhutan was a rare privilege. For many families, a simple illness could mean tragedy. In 1974, Bhutan had only 56 healthcare facilities across its rugged valleys and highlands. Life expectancy was just 40 years. Infant mortality stood at 142 per 1,000 births. Maternal mortality was at 7.7%. It was clear that a new vision was needed, a promise to build a healthier future. His Majesty understood a vital truth. Before people could be healed, they had to be reached. From just 56 healthcare facilities in 1974, Bhutan began an extraordinary journey of expansion. By 2006, that number had grown to more than 700. But the heart of this transformation lay in the basic health units, the BHUs. Each one became a bridge of care, making sure that distance would never again decide who lives and who doesn't. That is why, in 1974, His Majesty established the Royal Institute of Health Sciences, the birthplace of Bhutan's modern medical workforce. Bhutan began training its own nurses, medical technicians, and health assistants. When advanced education was needed, Bhutanese students were sent abroad, always returning home to serve. These professionals became the living embodiment of His Majesty the King's vision: compassionate, skilled, and dedicated. With stronger foundations in place, Bhutan turned to prevention, protecting citizens before illnesses could strike. In 1979, a nationwide immunization campaign began. By 1991, Bhutan achieved universal childhood immunization. Safe water, nutrition programs, and disease control followed. In 2003, Bhutan became the first country in the region to eliminate iodine deficiency. Each step forward wasn't just science, it was compassion in action. While modern medicine expanded, Bhutan preserved its ancient healing tradition, Sowa Rigpa. The Institute of Traditional Medicine Services was established. By 2001, traditional and modern care worked hand in hand within the same hospitals. This gave citizens true choice: modern care, traditional care, or both. By the end of His Majesty's reign, Bhutan achieved something rare: universal access to primary health care. Every citizen could receive free medical care. To sustain this, the Bhutan Health Trust Fund was founded in 1998, ensuring permanent support for medicines and vaccines. Life expectancy rose from 40 to 66 years. Infant and maternal deaths fell sharply. At the heart of it all stood a powerful idea that taught the world that true progress isn't measured by wealth, but by the well-being of its people. Today, Bhutan stands as a testament to what visionary leadership can achieve. འབྲུག་མིའི་བསོད་ནམས་སྤྱི་མཐུན་ལས་གྲུབ་པའི་རིགས་བཟང་ལྷ་ཡུལ་ལས་བབས་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་གཞལམ་སྒང་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པའི་འཐུས་མི་དང་ལྷག་པར་རྫོང་ཁག་འདི་གི་མི་སེར་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་བླ་ན་མེད་པའི་གི་མཛད་བྱ་བཟང་པོ་ཚུ་ཡར་ངོའི་ཟླཝ་བཟུམ་སྦེ་འཕེལ་བཅུག་ཟེར་ཞུ་ནི་དང་གཅིག་ཁར་མི་དབང་མཆོག་གི་དབུ་ཁྲིད་བཟང་པོའི་གི་མངའ་འོག་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ནམ་ཡང་ནུབ་ནི་མེད་པའི་བདེ་སྐྱིད་འབྱུང་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། ས་ཞིང་སྐྱོང་བའི་དབང་པོ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་བཀྲ་ཤིས་བརྡ་དོན་རྒྱུད་འགྲེལ་སྒེར་སྡེ་ཚད་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་བླ་ན་མེད་པའི་མཛད་བྱ་བཟང་པོ་ཚུ་ས་གསུམ་ཡོངས་ལུ་ཁྱབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་བཀྲ་ཤིས་པའི་གི་ཉིནམ་འདི་ཁར་རྒྱལ་ཡོངས་ཚོགས་སྡེའི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་མཛད་བྱ་བཟང་པོ་ཚུ་དར་ཞིང་རྒྱས་ཏེ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་ འབྲུག་གི་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་གི་ཁས་བླངས་དམ་བཅའ་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་བཀྲ་ཤིས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་འཐུས་མི་དང་སློབ་གྲྭ་ཁག་ལྷག་པར་རྫོང་ཁག་འདི་ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཚུ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་གཙང་མའི་ཐོག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། ལུང་བསྟན་ལྷ་ལས་བབས་པའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དགའ་སྐྱིད་ངང་ལུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་གྱི་དམིགས་དོན་ཚུ་སྒྲུབ་ཐབས་ལུ་ཐ་དམ་ཚིག་གཙང་མའི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་ཡོངས་ཀྱི་ཁ་རྗེ་དབང་ཐང་དང་བསོད་ནམས་སྤྱི་མཐུན་ལས་བརྟེན་སངས་རྒྱས་མིའི་གཟུགས་སུ་བྱོན་མི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་གི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན། མཛད་པ་འཕྲིན་ལས་ཚུ་དར་ཞིང་རྒྱས། བླ་ན་མེད་པའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རྒྱ་གར་གྱི་བློན་ཆེན་མཆོག་སྤྱི་ཟླ་11པའི་གི་སྤྱི་ཚེས་11དང་12ལུ་འབྲུག་རྒྱལ་ཁབ་ནང་ལུ་བྱོན་མི་དང་འབྲེལ་སྣུམ་འཁོར་རྒྱུན་འགྲུལ་གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་11པའི་གི་སྤྱི་ཚེས་11དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་12ཚུན་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ནི། དེ་བཟུམ་སྦེ་སྤྱི་ཚེས་12དྲོ་པ་ཆུ་ཚོད་8དང་སྐར་མ་30ལས་དྲོ་པ་ཆུ་ཚོད་10དང་སྐར་མ་30ཚུན་ད་རུང་ཡང་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། སྤྱི་ཟླ་11པའི་གི་སྤྱི་ཚེས་10ཕྱི་རུ་ཆུ་ཚོད་7ལས་སྤྱི་ཚེས་12ཚུན་ལྕང་ལམ་དང་ཆོས་རྒྱལ་ལམ་ནང་ལུ་ཡང་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་གིས་ཁྲིམས་སྲུང་འགག་སྡེའི་སྣུམ་འཁོར་བརྡ་དོན་སྡེ་ཚན་དང་གཅིག་ཁར་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་ཐིམ་ཕུག་ལྕང་སྦང་འབྲུག་གི་རྩེད་ཐང་ནང་ལུ་སྦེ་ཕོ་སྐྱེས་ཚུ་གི་བར་ན་ཁུ་རུ་རྩེད་འགྲན་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་11པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་12000སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཚེས་21ཉིན་མ་ཆུ་ཚོད་2ལུ་འབྲུག་རང་ལུགས་རྩེད་རིགས་ཚོགས་པའི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པ་མི་ངོམ་བརྒྱད་ཀྱི་ངོ་སྤྲོད་ལག་ཁྱེར་སྦྲགས་ད་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རྒེད་འོག་ནང་འཁོད་ཀྱི་བར་ན་རྩེད་འགྲན་དགའ་སྤྲོ་ལྡན་པའི་སྒོ་ལས་དོ་འགྲན་བྱུང་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་ར་དགོ་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་120,000ཨང་གཉིས་པ་ལུ་96,000དང་གཞན་མི་རང་རྐྱང་གི་གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུཀ་ཨེར་M4་དང་འཕྲུལ་རིག་པེ་ཏི་གུ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ཟེར་ཏེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ཚེས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171174དང་174314དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G་དང་5G་ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50་དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000་ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500་རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་11པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཁང་ཨ་ཇན་ཏ་ཨི་ལོ་ར། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་གནམ་གྲུའི་ནང་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་ཡོད་པའི་ཁར་འགོ་འདྲེན་འཐབ་མི་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་ཚུ་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མིའི་བསོད་ནམས་སྤྱི་མཐུན་ལས་གྲུབ་པའི་རིགས་བཟང་ལྷ་ཡུལ་ལས་བབས་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་གཞལམ་སྒང་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པའི་འཐུས་མི་དང་ལྷག་པར་རྫོང་ཁག་འདི་གི་མི་སེར་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་བླ་ན་མེད་པའི་གི་མཛད་བྱ་བཟང་པོ་ཚུ་ཡར་ངོའི་ཟླཝ་བཟུམ་སྦེ་འཕེལ་བཅུག་ཟེར་ཞུ་ནི་དང་གཅིག་ཁར་མི་དབང་མཆོག་གི་དབུ་ཁྲིད་བཟང་པོའི་གི་མངའ་འོག་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ནམ་ཡང་ནུབ་ནི་མེད་པའི་བདེ་སྐྱིད་འབྱུང་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། ས་ཞིང་སྐྱོང་བའི་དབང་པོ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་ བླ་ན་མེད་པའི་མཛད་བྱ་བཟང་པོ་ཚུ་ས་གསུམ་ཡོངས་ལུ་ཁྱབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་བཀྲ་ཤིས་པའི་གི་ཉིནམ་འདི་ཁར་རྒྱལ་ཡོངས་ཚོགས་སྡེའི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་མཛད་བྱ་བཟང་པོ་ཚུ་དར་ཞིང་རྒྱས་ཏེ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་གི་ཁས་བླངས་དམ་བཅའ་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་བཀྲ་ཤིས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་འཐུས་མི་དང་སློབ་གྲྭ་ཁག་ལྷག་པར་རྫོང་ཁག་འདི་ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཚུ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་གཙང་མའི་ཐོག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། ལུང་བསྟན་ལྷ་ལས་བབས་པའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དགའ་སྐྱིད་ངང་ལུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་གྱི་དམིགས་དོན་ཚུ་སྒྲུབ་ཐབས་ལུ་ཐ་དམ་ཚིག་གཙང་མའི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་ཡོངས་ཀྱི་ཁ་རྗེ་དབང་ཐང་དང་བསོད་ནམས་སྤྱི་མཐུན་ལས་བརྟེན་སངས་རྒྱས་མིའི་གཟུགས་སུ་བྱོན་མི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་གི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན། མཛད་པ་འཕྲིན་ལས་ཚུ་དར་ཞིང་རྒྱས། བླ་ན་མེད་པའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན། འབྲུག་རྒྱལ་ཁབ་ནང་གི་འབངས་མི་སེར་འདི་ཚུ་ལུ་ད་ང་བཅས་ར་ངག་དབང་རྣམ་རྒྱལ་དང་ཨོ་རྒྱན་གུ་རུ་རིན་པོ་ཆེ་ངག་དབང་རྣམ་རྒྱལ་དེ་ལས་འབྲུག་རྒྱལ་བཞི་པ་འབྲུག་རྒྱལ་ལྔ་པ་ད་ཨ་ནི་ཚུ་གི་སྐུ་དྲིན་ལས་ཏེ་ང་བཅས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་མི་འདི་ར་ཏེ་འབྲུག་རྒྱལ་བཞི་པ་ཁོ་ར་འབད་རུང་སྐུ་ཚེ་ཞབས་པད་བརྟན་སྦེ་བཞུགས་ནི་འདི་གིས་ད་ང་བཅས་འབངས་མི་སེར་གྱིས་འབད་ས་ཅིག་རུང་ཏེ་ཁོ་སྐུ་ཚེ་བསྐལ་པ་ལས་བརྒྱ་ལས་བརྒྱ་སྦེ་བཞུགས་བཅུག་ཟེར་ད་ངེའི་ཁ་ཐུག་ལས་ཞུ་ནི་ཟེར་སླབ་རུང་ག་ར་གིས་སྨོན་ལམ་ཨ་ནི་སྦེ་བཏབ་གནང་དགོ་ཟེར་ཞུ་ནི་སྦེ། ང་བཅས་རའི་རྒྱལ་ཁབ་ནང་ལུ་གསོལ་རས་དང་འདྲཝ་སྦེ་ང་བཅས་ར་ད་ཨིང་སྐད་ནང་ལུ་འབད་བ་ཅིན་ཌེམོ་ཀེ་ར་སི་ཟེར་ང་བཅས་ར་པོ་ལི་ཊི་ཀལ་མི་སེར་ལུ་གསོལ་རས་བཟུམ་ཅིག་སྦེ་ད་གནང་ཡི་ཟེར་མི་ཅིག་ང་བཅས་རའི་ངོ་ཐོག་ལས་སྦེ་ད་གནམ་མེད་ས་མེད་འཁྲུངས་སྐར་འདི་འཁྲུངས་སྐར་དུས་ཆེན་འདི་གི་ཉིནམ་འདི་ལུ་ཏེ་ང་བཅས་ར་མི་སེར་རེ་རེ་བཞིན་དུ་གི་ངོ་ཐོག་ལས་སྦེ་ཏེ་ད་ང་བཅས་ར་སྐུ་ཚེ་ཧ་ཡང་ད་ལྟོ་ཚུན་ཚོད་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་གི་སྦེ་ཏེ་ནཱ་ལས་ཕར་འབད་རུང་ད་ལོ་བརྒྱ་དང་བརྒྱ་སྦེ་མཐུད་བཅུག་ནི་སྦེ་ང་བཅས་ར་མི་སེར་རེ་རེ་བཞིན་དུ་གི་ངོ་ཐོག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཕུལ་དོ་ཞུ་དོ། ཏེ་མི་དབང་གི་བསོད་ནམས་ག་ར་ལེགས་ཤོམ་སྦེ་ར་བཞུགས་བཅུག། སྐུ་ཚེ་ཞབས་པད་བརྟན་ཏེ་སྦེ་ཏེ་སྐུ་ཚེ་བྲག་ལས་རིང་དེ་ལས་མར་ཆུ་ལས་རིང་བཅུག་ཅིག་ཟེར་ཏེ་སྨོན་ལམ་འདི་དེ་སྦེ་ར་བཏབ་དོ་ཟེར་ཞུ་དོ་ལགས། ཏེ་ཕྱག་ལཱ་མཛད་རེ་མཛད་ས་ཅིག་ང་བཅས་ར་གི་མི་སེར་དང་ ཏེ་ག་ར་ལུ་ཕན་མི་གི་ལཱ་ཙང་ཙང་འབདཝ་ལས་བརྟེན་ཏེ་ད་དེ་ཚུ་ལོ་གཅིག་ལས་ལོ་གཅིག་ཏེ་གནམ་མེད་ས་མེད་ཡར་རྒྱས་གོང་འཕེལ་ད་ལས་ཕར་འབད་རུང་ཏེ་མ་འོངས་པ་ལུ་འབད་རུང་གོང་འཕེལ་ལེགས་ཤོམ་སྦེ་ར་འགྱོ་བཅུག་ཅིག་ཟེར་ཏེ་ང་རའི་ཁ་ཐུག་ལས་སྨོན་ལམ་དང་བཅས་པའི་སྦེ་ཞུ་དོ་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། མི་དབང་འབྲུག་གུ་རུ་བཞི་པ་མཆོག་གི་འཁྲུངས་སྐར་དུས་ཆེན་གྱི་ནང་དུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་ང་བཅས་མི་སེར་ཚུ་ལུ་ས་མེད་ས་ས་གི་སྐྱིད་སྡུག་ནང་ཏེ་སྟབས་མ་བདེཝ་ག་དེ་ཅིག་ཡོད་དེ་འབད་རུང་ག་ར་སེལ་ཐབས་མཛད་གནང་སྟེ་ག་ར་སྟབས་བདེ་ཏོག་ཏོ་བཟོ་གནང་མི་དེ་ལུ་མི་དབང་འབྲུག་རྒྱལ་བཞི་པ་མཆོག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ལུ་སྐུ་ཚེ་ཆུ་ལས་རིང་མཛད་པ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་གི་སྨོན་འདེབས་ཞུ་ནི་ཨིན་ལགས། ང་བཅས་ར་གི་སྤྱི་གཙུག་གི་ཉི་ཟླ་དཔལ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་དགུང་ལོ་70་བཞེས་པའི་གི་འཁྲུངས་སྐར་དུས་ཆེན་འདི་ནང་ལུ་ཏེ་ང་བཅས་ར་གི་བཀྲ་ཤིས་གཡང་རྩེ་རྫོང་ཁག་མདོག་གསུམ་སློབ་གྲྭ་ཆུང་བ་གི་སློབ་དཔོན་དང་སློབ་ཕྲུག་ག་ར་གི་ཧོངས་ལས་དང་ལྷག་པར་དུ་ང་ར་གི་ཧོངས་ལས་བཀྲ་ཤིས་ལེགས་སྨོན་ཕུལ་དོ་ཟེར་ཞུ་དོ་ལགས། སྨན་ལྗོངས་ནོར་བུ་གླིང་གི་རྒྱལ་ཁམས་ན། སྐྱེས་བུ་དམ་པ་རྣམས་ཀྱི་ལུང་བསྟན་ལས། མཐུ་ཆེན་ཆོས་ཀྱི་རྒྱལ་པོའི་རྣམ་འཕྲུལ་མཆོག། རྗེ་བཙུན་བཞི་པའི་ཞབས་ལ་རབ་ཏུ་འདུད་ཟེར་ཆོས་རྗེ་གི་གདན་གསོལ་ཞིནམ་ལས། དེ་རིང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་སྤྱི་ཟླ་11་པའི་ཨིན་ཚེས་11་ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་པར་ཅན་དང་འབྲེལ་ཡབ་རྒྱལ་པོ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་གྱི་ཉིནམ་འབདཝ་ལས་མི་དབང་མཆོག་ལུ་ང་བཅས་གུང་ཐང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་གི་ཁ་ཐུག་ལས་མི་དབང་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་ཉི་མ་ཤར་བར་ཤོག་ཟེར་བའི་སྨོན་འདུན་ཕུལཝ་ཨིན། ལྷག་པར་དུ་མི་དབང་མཆོག་གི་ཐུགས་ཀྱི་དགོངས་གཏེར་ལས་གནང་བའི་ཤེས་ཡོན་འདི་དུས་ཚོད་ཐུང་ཀུ་ཅིག་ར་འཕྲོ་བརླག་མ་བཏང་བར་སྦྱང་བརྩོན་འབད་ནི་ཟེར་བའི་ཁས་བླངས་དམ་བཅའ་དང་བཅས་མ་འོངས་འབྲུག་གི་རྩ་བ་གསུམ་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་ལགས། ད་ལྟོ་ཚུན་ཚོད་འདི་ང་བཅས་ཨ་ནེམ་ཅིག་སྡོད་མི་འདི་འབྲུག་རྒྱལ་བཞི་པ་གི་མི་དབང་ཡབ་སྲས་གསུམ་གྱི་བཀའ་དྲིན་འདི་ཨིན། ཏེ་འབྲུག་རྒྱལ་བཞི་པ་ཟེར་མི་འདི་ལུ་དགུང་ལོ་17་ལས་ར་དཔོན་སྦེ་བཞེས་ནུག། ད་ལྟོ་ཡང་འབྲུག་རྒྱལ་བཞི་པ་གི་སྐུ་ལུ་ལུས་ལ་ན་ཚ་མེད། ཐུགས་ལུ་འཁྲུལ་བ་མེད། ལེགས་ཤོམ་སྦེ་སྐུ་ཚེ་འདི་འབད་བ་ཅིན་ཆུ་ལས་རིང་བཅུག་ཟེར་སྨོན་ལམ་བཏབ་དོ་ཟེར་ཞུ་ནི་ལགས། ད་ཞུ་ནི་ཟེར་རུང་ད་ང་བཅས་མངམ་སྦེ་ཞུ་མི་ཤེས་པས་ལགས། ངེའི་ཁ་ཐུག་ལས་ཏེ་འབྲུག་རྒྱལ་བཞི་པ་ལུ་སྐུ་ཚེ་ཆུ་ལས་རིང་བཅུག་ཟེར། རྐྱེན་དང་བར་ཆད་ག་ནི་ཡང་བྱུང་མ་བཅུག། དོ་རུང་འབད་རུང་ནཱ་ལས་ཕར་འབད་དེ་སྐུ་ཧིང་སངས་ས་ལེགས་ཤོམ་སྦེ་ད་ཧེ་མ་ག་དེ་སྦེ་བཞུགས་ཏེ་ཨ་ནེ་སྦེ་ར་བཞུགས་བཅུག་ཟེར་སྨོན་ལམ་བཏབ་དོ་ཟེར་ཞུ་ནི་ལགས། ཁྱེད་ར་གི་འབྲུག་རྒྱལ་ཁབ་ནང་ལུ་ཏེ་མཛད་པ་འཕྲིན་ལས་འདི་ཚུ་ཕྱག་ལཱ་གནང་སྟེ་གི་སྦེ་མི་ལོ་34་དེ་ཅིག་མ་བཏུབ་བཏུབ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་སྐྱིད་སྡུག་མ་བཏུབ་བཏུབ་སྦེ་གཟིགས། རྒྱལ་ཁབ་ཀྱི་སྲུང་སྐྱོབ་ཀྱི་མཐའ་དོན་ལུ་ཏེ་རང་གི་སྲོག་ཡང་བློས་བཏང་སྟེ་གི་སྦེ་ཕྱག་ལཱ་མ་བཏུབ་བཏུབ་སྦེ་མཛད་དེ་གི་སྦེ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཏེ་མི་སེར་ཡོངས་ཀྱི་ཏེ་རྒྱུད་ལུ་སེམས་ཤུགས་གནམ་མེད་ས་མེད་ཏེ་ཐེབས་སྦེ་བསྐྱེད་དེ་གི་སྦེ་ཕྱག་ལཱ་གནང་ནི་གི་གོ་སྐབས་ཏེ་སྦོམ་ཨིན་པས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་རའི་ཁ་ཐུག་ལས་དང་ལྷག་པར་དུ་ང་བཅས་ར་སློབ་གྲྭའི་ཁ་ཐུག་ལས་སྨོན་ཚིག་ཟེར་འབད་དེ་གི་འབད་རུང་ཏེ་ང་བཅས་ར་འབྲུག་རྒྱལ་བཞི་པ་མཆོག་ཏེ་སྐུ་ཚེ་ཉི་ཟླ་མཉམ་ཏེ་དགེ་སྦྱོར་ཆུ་ལས་རིང་སྟེ་གི་སྦེ་ཏེ་འབངས་ཀྱི་བདེ་སྐྱིད་འབངས་མི་སེར་འདི་ཚུ་ཏེ་བདེ་སྐྱིད་ཤར་ཏེ་གི་སྦེ་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་ཏེ་བཞུགས་བཅུག་ཟེར་བའི་གི་ཏེ་སྨོན་ལམ་ཕུལ་ནི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་རེས་འཁྲུངས་སྐར་དུས་སྟོན་གྱི་ཉིནམ་འདི་ལུ་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་དབང་པོ་ཚེ་དཔག་མེད་དང་སྐུ་ཚེ་མཉམ་པར་བཞུགས་ནི་གི་ནི་རེ་བ་སྨོན་ལམ་ཕུལ་དོ་ཟེར་ཞུ་ནི། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74 པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ནིའུ་ཛི་ལེནཌ་ཀྱི་ལས་སྡེ་ཅིག་གིས་འབྲུག་གི་ཁྲལ་གཅིག་འདོམས་ཀྱི་ལམ་ལུགས་དེ་གཞུང་འབྲེལ་དུ་འོང་འབབ་དང་ཅ་དམ་ལས་ཁུངས་ལུ་རྩིས་སྤྲོད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74 པའི་འཁྲུངས་སྐར་དུས་སྟོན་དེ་ཐིམ་ཕུག་ལྕང་གླིང་མི་ཐང་ནང་སྦེ་བརྩི་སྲུང་ཞུ་ཡོདཔ་ཨིན། ཏེ་དུས་སྟོན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་རྣམས་ཀྱིས་མི་སེར་སྟོང་ཕྲག་ལས་ཆད་མི་ཚུ་དང་གཅིག་ཁར་དབུ་བཞུགས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་རང་ལུ་ཆིབས་གྲལ་བཅར་ཏེ་རྟེན་འབྲེལ་གྱི་ཐང་ནང་ཕེབས་བསུ་ཞུ་ཡོདཔ་ཨིན། ཏེ་ལྕང་གླིང་མི་ཐང་ནང་མི་སེར་ཚུ་ཁ་ཙ་ཕྱི་རུ་ཆུ་ཚོད་9་དེ་ཅིག་ལས་འཛོམས་ནི་འགོ་བཙུགས་མི་དང་བསྟུན་དྲོ་པ་འབད་བའི་སྒང་ལས་ལྟེམ་ལྟེ་སྦེ་གང་སོཔ་ཨིན་མས། གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་། དུར་ཁྲོད་ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་བཛྲ་ག་ཏེ་དུས་སྟོན་བརྩི་སྲུང་འདི་ཡང་མར་ཆང་གི་ཕུད་གཏོར་ཞིནམ་ལས་དྲག་ཁག་གསུམ་གྱི་དམག་སྡེ་དང་བདེ་སྲུངཔ་དེ་ལས་རྒྱལ་སྲུངཔ་དང་སི་ཀའུཊ་ཚུ་གིས་དྲག་པོའི་བརྟུལ་ཞུགས་ཞུ་སྟེ་འགོ་བཙུགས་ནུག། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་མི་དབང་ཡབ་རྗེ་དམ་པ་མཆོག་ལུ་ཕྱག་ཕུལ་ཏེ་ཀིརྟི་ཕུལ་གནང་ཡི། མི་དབང་མངའ་ཞབས་མཆོག་གིས་མི་དབང་ཆོས་རྒྱལ་དམ་པ་མཆོག་ལས་བཀའ་སློབ་དང་ལམ་སྟོན་བཟང་པོ་ཞུ་ཡོད་མི་ཐད་ཁར་དོན་ཚན་ཁག་12་གུ་ལུ་གཞི་བཞག་གནང་སྟེ་གསུང་བཤད་གནང་ཡོདཔ་ཨིན། དེ་བརྟེན་ཏེ་མི་སེར་ཚུ་གི་དོན་ལས་མི་དབང་ཡབ་རྗེ་དམ་པ་མཆོག་ལུ་ཀིརྟི་ཞུ་ནི་གི་དུས་སྐབས་ཅིག་སྦེ་ཐོན་ཏེ་འདུག། དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་སྐྱོང་བའི་ནམ་དུས་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དམངས་གཙོའི་རིང་ལུགས་གཞི་བཙུགས་གནང་མི་བརྩིས་ཏེ་གཞི་བསྒྱུར་གྱི་ཕྱག་ལཱ་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུཝ་ཨིན་མས། དང་ཕུ་ད་མི་འདྲ་ཟེར་ཞུ་ནི། དང་ཕུ་ང་བཅས་གནམ་ལོ་1971་ལུ་འབདཝ་ད་འདི་ཏེ་ག་ཅི་ཡང་མེནམ་ཅིག་མས་ལགས། ད་འདི་ད་ང་བཅས་འབྲུག་རྒྱལ་བཞི་པ་གིས་འབད་དེ་གནམ་མེད་ས་མེད་གོང་ནས་གོང་འཕེལ་བཏང་། ཏེ་མི་སེར་ག་ར་དཀའཝ་སྤྱད་མ་དགོ་པར་བདེ་ཏོག་ཏོ་སྐྱིད་ཏོང་ཏོ་ནཱ་ལས་ཕར་འབད་རུང་ཏེ་ད་ལོ་བརྒྱ་ལྷགཔ་སྦེ་བཞུགས་བཅུག་ཟེར་མི་འདི་ཏེ་མི་སེར་ལས་ཨ་ནི་འདུག་ཟེར་ཞུ་ནི། ཏེ་ང་ནཱ་འཁྲུངས་དུས་ཅིག་ལུ་དུས་བཞི་པ་ཆེ་ནི་གནམ་མེད་ས་མེད་སེམས་དགའ་ཡི་ལགས། ང་ར་ཀོ་ཟ་ཡི་ལགས། ཏེ་ག་ག་ར་ཨོ་རུ་རུ་འཛོམས་འཇའ་རུ་རུ་སྦེ་ར་ཏེ་གནམ་མེད་ས་མེད་དགའ་ར་དགའ་སུ་ཡི་ལགས། ང་ཡང་ད་ལོ་70་ཡར་སོ་ཡི་ལགས། ཨ་ནི་བཟུམ་ད་ར་མཇལ་མ་མྱོང་ལགས། ད་ཨ་ནི་བཟུམ་ཧེ་མ་གི་འཁྲུངས་སྐར་དུས་ཆེན་ག་དེམ་ཅིག་ག་དེམ་ཅིག་མཇལ་ཡི་ལགས། ཏེ་ད་རིས་ཙམ་ཅིག་ང་བཅས་མི་དབང་མངའ་བདག་རིན་པོ་ཆེ་གི་འབྲུག་རྒྱལ་བཞི་པ་གི་འཁྲུངས་སྐར་དུས་ཆེན་རྒྱས་ཤིང་རྒྱསཔ་གནམ་མེད་ས་མེད་ང་ད་ར་མིག་གིས་ར་མ་མཐོང་ལགས། ང་ད་ཡི་ཨ་པ་ཡ་གཅིག་ཁར་ལྟདམོ་ལྟ་བར་འོང་ཡི་ལགས། འབྲུག་རྒྱལ་བཞི་པ་ལུ་བཀའ་དྲིན་ཆེ་ལགས། ཏེ་དུས་སྟོན་བརྩི་སྲུང་འདི་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་ཀིརྟི་ཞུ་ནི་ལས་ལྷག་སྟེ་མི་དབང་ཆོས་རྒྱལ་བྱང་ཆུབ་སེམས་དཔའ་མཆོག་གིས་འབྲུག་གི་མ་འོངས་པའི་གནས་སྟངས་འདི་ཞི་བདེ་དང་དགའ་སྐྱིད་ཀྱི་ངང་ལུ་བསྐྱལ་གནང་མི་ལུ་དྲན་སྐུལ་གྱི་དུས་ཚོད་ཅིག་ཡང་ཨིན་མས། མི་དབང་འབྲུག་རྒྱལ་བཞི་པ་ཐུགས་ལུ་སྡུག་བསྔལ་ཡོད་རུང་རྒྱལ་ཁབ་སྐྱོང་། ཤར་ལྷོ་ནུབ་དང་བྱང་གི་ རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ནིའུ་ཛི་ལེནཌ་གྱི་ལས་སྡེ་ཅིག་གིས་འབྲུག་གི་ཁྲལ་གཅིག་བསྡོམས་ཀྱི་ལམ་ལུགས་འདི་གཞུང་འབྲེལ་དུ་འོང་འབབ་དང་ཅ་དམ་ལས་ཁུངས་ལུ་རྩིས་སྤྲོད་དེ་ཡོདཔ་ཨིན་མས། ཏེ་ལམ་ལུགས་གསརཔ་འདི་ད་རེས་ཡོད་པའི་འོང་འབབ་ཀྱི་བདག་སྐྱོང་དང་འཛིན་སྐྱོང་ལམ་ལུགས་ཀྱི་ཚབ་སྦེ་འོང་ནི་ཨིན་མས། སང་ཕོད་སྤྱི་ཟླ་དང་པའི་ནང་ལས་བསྟར་སྤྱོད་འབད་ནི་ཨིན་མི་ལམ་ལུགས་གསརཔ་འདི་ནང་ལུ་འོང་འབབ་ཀྱི་ཁྲལ་དང་ཅ་ཆས་དང་ཞབས་ཏོག་གི་ཁྲལ་དེ་ལས་ནང་ཁྲལ་ཚུ་རྩིས་ཏེ་སྦེ་ཁྲལ་གྱི་ལམ་ལུགས་སྦོམ་ཚུ་གཅིག་བསྡོམས་འབད་ནི་ཨིན་མས། ཏེ་ལམ་ལུགས་འདི་ནང་མི་ངོ་རྐྱང་དང་ཚོང་སྡེ་ཚུ་ལུ་ཁྲལ་ཚུ་མགྱོགས་སུ་སྦེ་སྟབས་བདེ་ཏོག་ཏོ་སྦེ་བཏབ་ཚུགས་ནི་གི་དོན་ལས་ཡོངས་འབྲེལ་གྱི་ལམ་ལུགས་ཚུ་ལམ་སྟོན་དང་བཅསཔ་སྦེ་འོང་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ནིའུ་ཛི་ལེནཌ་གྱི་ལས་སྡེ་ཅིག་གིས་འབྲུག་གི་ཁྲལ་གཅིག་བསྡོམས་ལམ་ལུགས་དེ་གཞུང་འབྲེལ་དུ་འོང་འབབ་དང་ཅ་དམ་ལས་ཁུངས་ལུ་རྩིས་སྤྲོད་དེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་ནང་ལུ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ད་རིས་ལྕང་གླིང་མི་ཐང་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་དུས་སྟོན་བརྩི་སྲུང་གི་རྟེན་འབྲེལ་ནང་ལུ་རྒྱལ་ཡོངས་ལུ་གནང་མི་གསུང་བཤད་དེ་གཟིགས་ཚུགས། བཀའ་དྲིན་ཆེ། ད་རིས་སྐལ་དུ་བབས་པའི་གི་དུས་ཆེན་ག་ནི་བ་རྩ་ཆེ་ཏོག་ཏོ་འདི་ནང་ལུ་ད་རིས་བཟུམ་སྦེ་ང་བཅས་ར་ནཱ་ལྕང་གླིང་མི་ཐང་དུས་ནམ་ཡང་གཅིག་ཁར་མ་འཛོམས། ད་རིས་ཀ་རི་དགའ་ཚོར་གྱི་ཉིནམ་ང་བཅས་ར་སྤྱི་མཐུན་གྱི་མངའ་བདག་རྒྱལ་པོ་ཡབ་རྗེ་དང་པ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་དུས་ཆེན་ཁར་ལུ་མི་སེར་ཡོངས་ཀྱི་ཁ་ཐུག་ལས་གུས་འདུད་ཕུལ། བཀའ་དྲིན་བསམ། ད་ལས་ཕར་སྐུ་ཚེ་ཞབས་པད་བརྟན་མི་གི་བཀྲ་ཤིས་སྨོན་ལམ་ཚུ་ཕུལ་ནི་གི་དུས་ཆེན་ཅིག་ཨིན་ལགས། ད་དང་པ་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་མངའ་བདག་རྒྱལཔོ་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་དང་ང་བཅས་ར་གི་ཡུམ་སྐལ་བཟང་ གཉིས་ཀྱིས་ང་བཅས་ལུ་ལུང་བསྟན་གྱི་རྒྱལཔོ་ཅིག་གནང་སྟེ་གིས་དུས་ནམ་ཡང་མ་བརྗེད་པའི་གི་བཀའ་དྲིན་ཡོད་ལགས། དེ་མ་ཚད་ཆོས་སྐྱོང་སྲུང་མ་ཚུ་གིས་མགོན་སྐྱབས་མཛད། ཆོས་སྡེ་ཁག་རྗེ་མཁན་པོ་གིས་དབུ་གཙོས་པའི་གི་གཞུང་གྲྭ་ཚང་དང་འཕགས་པ་དགེ་འདུན་ཚུ་གིས་ལོ་བཅུ་ཕྲག་ལས་བཅུ་ཕྲག་ཅིག་གནམ་མེད་ས་མེད་སྐུ་རིམ་དང་བཟློག་ཐབས་ཕྱག་ལཱ་ཚུ་ཡང་བསམ་གྱིས་མ་ཁྱབ་པ་མཛད་གནང་སྟེ་གིས་དེའི་དོན་ལུ་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ང་བཅས་ར་འབྲུག་རྒྱལ་བཞི་པ་གིས་རྒྱལ་ཁབ་ཀྱི་ཕྱག་ལཱ་ཚུ་མཛད་པའི་སྐབས་ལུ་ང་བཅས་ར་གཞུང་དང་མི་སེར་གྱིས་རྡོག་སྒྲིག་འགན་འབག་དམ་ཚིག་དཔང་བཙུགས་ཏེ་སྦེ་ཚར་གཅིག་ར་འཐུས་མ་ཤོར་བར་སྦེ་རྩ་འགེངས་ཏེ་སྦེ་ཕྱག་ཞུ་ཡི། དེ་ལུ་ཡང་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ད་རིས་གཞན་དང་མ་འདྲཝ་གི་དུས་ཆེན་འདི་ཁར་ལུ་ང་བཅས་ར་གི་སངས་རྒྱས་ཀྱི་བསྟན་པ་འཛིན་མི་སྐྱེས་ཆེན་དམ་པ་མཁན་སྤྲུལ་དང་བླ་ཆེན་རྩ་ཆེ་ཤོས་སྦོམ་ཤོས་ག་ར་ལུ་ཁག་ཆེ་ཤོས་ཚུ་ཏེ་ནཱ་བྱོན་གནང་ཡི་ལགས། སྤྲུལ་སྐུ་རིན་པོ་ཆེ་དང་ནང་པའི་ཆོས་སྡེ་གི་རྒྱལ་ཁབ་མ་ཧེ་བགྲོད་པའི་གི་སྐུ་ཚབ་ཚུ་ཡང་ནཱ་བྱོནམ་ད་ལུ་ཕྱི་གི་མགྱོནམ་དང་ང་བཅས་ར་ནང་གི་མི་ཟེར་ཕར་དང་ཚུར་ཟེར་མེན་པར་ང་བཅས་ར་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ལགས། སྤུན་སྤུན་ཆ་བཟུམ་སྦེ་གཅིག་ཁར་འཛོམས་ཚུགས་ཅི་ལགས། ད་ནཱ་སྤྲུལ་སྐུ་རིན་པོ་ཆེ་ཚུ་ལུ་ཞུ་དགོ་པས་ལགས། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མི་སེར་ཡོངས་ཀྱི་སྤྱི་གཙུག་པོ་གི་ཉི་ཟླ་འདི་འབྲུག་རྒྱལ་བཞི་པ་མཆོག་ཨིན་ལགས། འཇིགས་མེད་སེང་གེ་དབང་ཕྱུག་ཨིན་ལགས། ང་བཅས་ར་མི་སེར་གྱི་གཅེས་ཤོས་ཕངས་ཤོས་ངལ་རངས་ཤོས་ང་བཅས་ར་འབྲུག་གི་གྲལ་ཁ་ལས་ལེགས་ཤོས་ར་འཇིགས་མེད་སེང་གེ་དབང་ཕྱུག་ཨིན་ལགས། ཏེ་འཇིགས་མེད་སེང་གེ་དབང་ཕྱུག་དགུང་ལོ་70བཞེསཔ་ད་ལུ་ང་བཅས་ར་དགའ་སྟོན་རྟེན་འབྲེལ་བརྩི་སྲུང་ཞུཝ་ད་སྤྲུལ་སྐུ་རིན་པོ་ཆེ་ཚུ་ག་ར་ནཱ་ཞབས་བཅགས་གནང་། རྒྱལ་སྤྱི་དང་པ་འབྲུག་རྒྱལ་བཞི་པ་ལུ་གུས་བཏུད་ཕུལ། ཐུགས་སྨོན་ཚུ་ལེགས་ཤོམ་སྦེ་གནང་། ང་བཅས་ཀྱི་གྲལ་ཁར་འཛུལཝ་ད་ད་འབྲུག་པའི་མི་སེར་གྱིས་ག་ར་ཆོག་སེམས་ཡོད་ནི་གིས་ནཱ་སྤྲུལ་སྐུ་རིན་པོ་ཆེ་ཚུ་ལུ་ཧིང་ལས་ར་གུས་ཞབས་བརྩེ་གདུང་རྒྱབ་སྐྱོར་སྦོམ་སྦེ་ར་ཕུལ། ཨིན་རུང་ར་ད་ལས་ཕར་འགོ་བཟུང་སྟེ་ང་བཅས་ར་གི་ཚོར་སྣང་ག་དེ་སྦེ་བྱུང་ཡི་ཟེར་བ་ཅིན་གནམ་མེད་ས་མེད་ང་བཅས་ངལ་རངས་ཡི་ལགས། བཀའ་དྲིན་དགའ་ཚོར་ཡོད་ལགས། ལྷག་པར་དུ་ད་ལས་ཕར་འགོ་བཟུང་ང་བཅས་ར་སྤྲུལ་སྐུ་རིན་པོ་ཆེ་ཚུ་ལུ་ཕྱག་ལཱ་མཛད་རེ་མཛད་ས་ཅིག་ང་བཅས་ར་སངས་རྒྱས་ཀྱི་བསྟན་པ་ཉམས་མ་བཅུག་པར་སྦེ་བཞག་ནི་ཨིན་པས་ལགས། འཛམ་གླིང་ནང་ལུ་སྤེལ་ནི་ཨིན་པས་ལགས། ཏེ་ག་ར་གིས་འགན་ཁུར་བསྣམས་ཏེ་སྦེ་ཕྱག་ལཱ་མཛད་པའི་སྐབས་ལུ་འབྲུག་མངའ་བདག་རྒྱལཔོ་ང་ར་རྐྱངམ་ཅིག་མེན་པར་ང་བཅས་ར་འབྲུག་གཞུང་དང་འབྲུག་པའི་མི་སེར་གྱིས་རྒྱབ་སྐྱོར་ཧེ་མ་བ་ལྷགཔ་སྦེ་ཕུལ་ནི་གི་ཁས་བླངས་ཡོད་ལགས། To all our Rinpoches and to all our great Buddhist masters, you have truly touched our hearts by being here amongst us today. དེ་འདི་གུ་ལུ་དུས་ད་རེས་ནངས་པ་འཛམ་གླིང་ནང་གནམ་མེད་ས་མེད་ཉེན་ཚབས་སྦོམ་སྦེ་ར་ཐོན་ཏེ་ལགས། ལོ་100 200གི་བར་ན་ལུ་བར་བར་ཆད་རེ་དུས་ཀྱི་འགྱུར་བ་ཁར་ལུ་བབས་མས་ལགས། འགྱུར་བ་སྦོམ་སྦེ་ཐོན་མི་ག་ལས་དེ་དང་སྦྲགས་ཏེ་སྦེ་རང་བཞིན་གྱིས་སྦེ་ནད་མུག་དང་འཁྲུག་རྩོད་ག་ཏེ་ར་མཇལ་རུང་ར་འབྱུང་བ་བཞི་གི་རྐྱེན་ངན། མི་ལ་ལུ་གིས་བསམ་གྱིས་མ་ཁྱབ་པའི་གི་ལས་བསགས། མི་ལ་ལུ་ཅིག་ལུ་མྱ་ངན་སྦོམ་སྦེ་ར་སྐྱེ། ཏེ་ཨ་ནི་བཟུམ་གྱི་དཀའ་ཐུབ་ཅན་གྱི་དུས་ཁར་ལུ་བབ་ད་ང་བཅས་ར་ནཱ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་བླ་ཆེན་བླ་སྤྲུལ་མཁན་ཆེན་སྦོམ་ཚུ་ག་ར་ནཱ་གཅིག་ཁར་འཛོམས། ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ང་བཅས་ར་འཛམ་གླིང་ནང་ལུ་རྐྱེན་ངན་གྱི་ཁ་གནོན་དང་དེ་ལས་ཕར་འཛམ་གླིང་ནང་ལུ་ཞི་བདེ་གི་སྨོན་ལམ་ཆེན་པོ་ཅིག་གཞི་བཙུགས་སྦེ་འཕྲོ་མཐུད་དེ་སྦེ་ནངས་པ་ལས་རྗེ་མཁན་པོ་གིས་དུས་འཁོར་དབང་ཆེན་ཟེར་ཀ་ལ་ཅཀྲ་དང་ཨ་ནི་བཟུམ་ཕྱག་ལཱ་ཚུ་མཛད་གནང་ནི་འདི་གིས་ང་བཅས་ག་ར་གནམ་མེད་ས་མེད་ཏེ་ངལ་རངས་ཡི་ལགས། བློ་བདེ་ཡི་ལགས། ཏེ་ཨ་ནི་བཟུམ་སྦེ་ཕྱག་ཞུ་ཚུགས་ནི་འདི་གིས་བསམ་རྫོགས་ཅི་ལགས། ད་ད་རིས་ཀྱི་བདུན་ཕྲག་འདི་ནང་ལུ་ང་བཅས་ར་ག་ཅི་མཇལ་ཡི་ཟེར་བ་ཅིན་རྒྱལ་བློན་འབངས་གསུམ་ག་ར་གཅིག་ཁར་ལགཔ་མཐུད་དེ་སྦེ་ག་ར་གིས་འགན་ཁུར་ཅིག་བསྣམས་ཏེ་སྦེ་ཕྱག་ལཱ་ག་དེ་སྦེ་མཛད་ཅི་ལགས། ནཱ་ལྕགས་རི་གི་ཕྱག་ལཱ་མཛད་པའི་སྐབས་ལས་ནུབ་བཞེས་རྐྱབ་སྟེ་སྦེ་མི་གྱངས་ཁ་མ་ཆོད་ཕྱག་ཞུ། ཕྱག་ཞུ་བའི་སྐབས་ལས་ཁ་སྟོངམ་སྦེ་མ་སྡོད་པར་མི་གི་ཚ་གྱང་ལང་ཞལ་འདེབས་ཀྱི་ཐོག་ལས་དད་པ་དང་མོས་གུས་ཀྱི་ཐོག་ལས་སྦེ་འབད་ཞིནམ་ད་ཇ་དང་ཛའུ་བཟའ་ནི་ལངམ་སྦེ་ནཱ་ཕུལ་བར་འོངམ་མས་ལགས། གནམ་ནུབ་མོ་ལས་ནཱ་མི་ལཱ་འབད་ས་མཇལ་ཡི་ལགས། གནམ་ནུབ་མོ་ལས་མི་གིས་ནཱ་ལུ་ཆ་རོགས་འབད་བར་འོངམ་མས་ལགས། ང་བཅས་ར་གཞུང་གཅིག་གིས་ཕྱག་ལཱ་མཛདཔ་མེན་པར་གཞུང་དང་མི་སེར་རྒྱལ་བློན་འབངས་གསུམ་གྱིས་སྦེ་ལགཔ་མཐུད་དེ་སྦེ་མཛད་པའི་སྒང་ལས་ཏེ་གནམ་མེད་ས་མེད་རྟགས་མཚན་སྦོམ་སྦེ་ཐོནམ་མས་ལགས། ནཱ་ལུ་བདེ་སྲུངཔ་ཟེར་ཡོད། རྒྱལ་སྲུངཔ་ཡོད། དགྲ་ཁ་སྲུང་གི་དམག་སྡེ་ཡོད། བླམ་མཁནམ་ཆོས་སྒོར་ཞུགས་མི་ཁས་བླངས་པ་ཧ་ལས་སི་སི་སྦེ་གྲུབ་འབྲས་བཏོན་གནང་ཡི་ལགས། ཏེ་ཨ་ནི་འབད་ནི་འདི་གིས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་གསང་སྔགས་རྡོ་རྗེ་ཐེག་པའི་གི་སྦས་ཡུལ་ཨིན་ལགས། ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཟེར། ནང་གཟུངས་དང་འབྲུག་གི་ཡེ་ཤེས་སེམས་དཔའ། རྒྱལ་ཁབ་ཀྱི་ག་ནི་བ་རྩ་ཅན་གྱི་སྲོག་ཤིང་འདི་འབྲུག་གི་ལམ་ལུགས་དང་འབྲུག་པའི་མི་སེར་གྱི་དམ་ཚིག་འདི་ཨིན་ལགས། འབྲུག་ཟེར་ག་ལས་བྱ་བ་སྤྱོད་ལམ་བསམ་པ་སེམས་བསྐྱེད་སྒྲིག་ལམ་ཆོས་གསུམ་ཐ་དམ་ཚིག་ལས་རྒྱུ་འབྲས་ཟེར། གཞན་དང་མ་འདྲཝ་སྦེ་འདུག་ལགས། འབྲུག་པ་གི་མནོ་བསམ་བཏང་ཐངས་ལཱ་འབད་ཐངས་འགན་ཁུར་འབག་ཐངས་ཕྱག་ཞུ་ཐངས་དཔྱེ་ཏོག་ཏོ་སྦེ་ཡོད་ལགས། ཏེ་དེ་རང་བཞིན་གྱིས་སྦེ་བྱུང་བྱུངམ་མེན་པས་ལགས། དེ་རྒྱལ་བ་གོངམ་དང་དྲིན་ཅན་གྱི་ཕམ་ཚུ་གིས་སྦེ་ཕྱག་ལཱ་མཛད་མཛད་པའི་གི་དངོས་གྲུབ་བྱིན་རླབས་དང་གྲུབ་འབྲས་ཨིན་ལགས། དེ་མ་ཚད་བར་བར་ཆ་རེ་ང་རའི་སེམས་ཁར་མནོཝ་མས་ལགས། ང་བཅས་རའི་འབྲུག་རྒྱལ་ཁབ་འདི་གནམ་ལོ་55ལུ་འཇིགས་མེད་སེང་གེ་དབང་ཕྱུག་སྐུ་མ་འཁྲུངས་པ་ཅིན་རྒྱལཔོ་མ་མཛད་པ་ཅིན་ད་རིས་བཟུམ་སྦེ་ར་སྡོད་འོང་ག་སྨོ་ཟེར། འཇིགས་མེད་སེང་གེ་དབང་ཕྱུག་བཟུམ་ཅིག་ཁག་ཆེཝ་ད་ལུ་མ་བཞུགས་པ་ཅིན་ཕྱག་ལཱ་མ་མཛད་པ་ཅིན་ང་བཅས་འབྲུག་རྒྱལ་ཁབ་འདི་ག་དེ་སྦེ་སྡོད་འོང་ག་ཟེར། Would the country have been the same without Jigme Singye Wangchuck ཟེར། ཏེ་ག་ར་གིས་ཤེས་ས་ཨིན་ལགས། གནམ་ལོ་72ལུ་འཇིགས་མེད་སེང་གེ་དབང་ཕྱུག་དགུང་ལོ་16ཨིན་པས་ལགས། ཕངས་སི་སི་སྦེ་ཧང་སྟོང་མ་སྦེ་རྒྱལཔོ་མཛད་དགོཔ་བྱུང་ཡི་ལགས། དེ་སྒང་དང་ད་རིས་མི་འདྲ་ལགས། དེ་སྒང་འབད་བ་ཅིན་ང་བཅས་ར་རྒྱལ་ཁབ་སྤྱང་ཀ་ཨིན་པས་ལགས། རི་དང་བྱག་ནང་ལུ་ནགས་ཚལ་སྦུག་ལུ་མི་སྤ་རི་གང་ལས་བརྒལ་མིན་འདུག་ལགས། དེ་རང་དབང་སྲུང་སྐྱོབ་སྦེ་རྟག་པ་བརྟན་པ་ག་ནི་མེད། གནམ་ནུབ་མོ་ལམ་མ་མཐོངམ་བཟུམ་མའི་གི་དུས་ཁར་ལུ་བབས། དཀའ་ཐུབ་ཅན་གྱི་ས་གོ་ནང་ལས་ཏེ་འབྲུག་རྒྱལ་བཞི་པ་གི་འགན་བསྣམས་ཏེ་ཕྱག་ལཱ་ཚུ་འགོ་བཙུགས། ལམ་བདེ་བཟང་སྟེ་སྦེ་ང་བཅས་ར་རྒྱལ་ཁབ་འདི་སྔར་བ་ལྷག་སྒྲིང་སྒྲིང་སྦེ་བཟོ་གནང་ཡི་ལགས། དཔྱེ་བཟང་ཤོས་ར་འབྲུག་རྒྱལ་བཞི་པ་གིས་སྟོན་གནང་ཡི་ལགས། ཡང་དག་པའི་གི་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་སྲིད་བྱུས་ཚུ་ཡང་ལེགས་ཤོམ་སྦེ་བརྩམས་གནང་ནུག་ལགས། སྟབས་མ་བདེཝ་མ་ཐོན་མི་མེད་ལགས། གྱངས་ཁ་མ་ཆོདཔ་སྦེ་འདུག་ལགས། དེ་སེལ་ཐབས་ཀྱི་དོན་དག་ལས་ཐབས་ལམ་ཚུ་མཛད། དེམ་པ་ཕལ་ཆེར་ར་སྐྱོན་བར་ཆད་དང་ཉེན་ཁ་ཡང་འདྲོག་སི་སི་སྦེ་ཐོན་ནུག་ལགས། ཨ་ནི་ཁར་ལུ་ཡང་གདོང་ལེན་ཚུ་འཐུས་ཤོར་མེད་པར་སྦེ་མཛད། དེ་ཡར་རྒྱས་གོང་འཕེལ་དང་དཔལ་འབྱོར་གྱི་ལྟ་བ་རྩ་ཆེ་ཤོས་ཅིག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། Gross National Happiness གི་ཕི་ལོ་སོ་ཕི་འདི་མས། ད་རེས་ནངས་པ་འབད་བའི་སྒང་ལས་རྒྱལ་ཁབ་མ་ཡོད་དེ་འཛམ་གླིང་ནང་ལུ་གནམ་མེད་ས་མེད་མིང་གཏམ་ཐོན་ཏེ་སྦེ་ཨ་ནི་གི་གཞི་འགྱམ་འདི་སྒྲིང་སྒྲི་སྦེ་གཞི་བཙུགས་གནང་། ཏེ་མ་པ་ཁག་ཆེ་ཤོས་འདི་ར་འབྲུག་རྒྱལ་བཞི་པ་གི་ཕྱག་ལཱ་ཚུ་ནང་ལས་ང་བཅས་ར་མི་སེར་སྒྲིང་སྒྲི་བཟོ་དགོ་ཟེར། མི་སེར་གྱིས་ར་འགན་འབག་དགོ། ཕྱག་ཞུ་དགོ། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་བསྟན་པ་འདི་མི་སེར་གྱིས་སྦེ་བདག་འཛིན་འཐབ་དགོ། དེ་བཟོ་ཐབས་ཀྱི་དོན་ལུ་དབང་ཚད་ཕྱིར་སྤེལ་རྩ་ཁྲིམས་ཆེན་མོ་དང་དམངས་གཙོ་ལམ་ལུགས་འདི་དགོ་ར་དགོ་ཟེར། ཏེ་དེ་ཐུགས་ཁར་བསྣམས་སྦེ་ཕྱག་ལཱ་ཚུ་བསམ་གྱིས་མ་ཁྱབ་པ་མཛད་ཡི་ལགས། ད་འབྲུག་རྒྱལ་བཞི་པ་གི་མཛད་བྱ་གི་སྐོར་ལས་སླབ་པ་ཅིན་ང་བཅས་སླབ་སྦེ་མི་ཚར་ལགས། རྒྱལ་ཁབ་ཀྱི་སྲིད་ཀྱི་དབུ་ཁྲིད་མཛད་ཅི་ལགས། དམག་གི་དམག་དཔོན་མཛད་ཅི་ལགས། མི་སེར་ཡོངས་ཀྱི་སློབ་དཔོན་ཨིན་ལགས། ཏེ་དུས་ཡར་ད་ར་མི་ཆེ་འབྲིང་ཆུང་གསུམ་གྱིས་འབྲུག་རྒྱལ་བཞི་པ་མཇལཝ་ད་ལུ་རིགས་གསུམ་མགོན་པོའི་གི་རྣམ་འཕྲུལ་ཟེར་ཞུ་ཡི་ལགས། ཕྱག་ན་རྡོ་རྗེ་གི་འཇིགས་སྣང་མེད་པའི་གི་སྙིང་སྟོབས། འཇམ་པའི་དབྱངས་ཀྱི་ཐུགས་རིག། སྤྱན་རས་གཟིགས་ཀྱི་བྱམས་དང་སྙིང་རྗེ། ཆོས་ཀྱི་རྒྱལ་པོ་ཨིན་ལགས། ད་ང་རའི་ཁ་ཐུག་ལས་འདི་འབྲུག་རྒྱལ་བཞི་པ་ཟེར། ད་ད་རིས་ཀྱི་ག་ནི་བ་རྩ་ཅན་གྱི་ཉིནམ་འདི་ཁར་ལུ་ང་བཅས་ར་མི་སེར་ཚུ་ལུ་ག་ཅི་སླབ་ན་ཟེར། ལོག་ཅི་ལོག་ཅི་མནོ་བསམ་བཏང་ཡི་ལགས། སྨོན་ལམ་ཡང་བཏབ་ཅི་ལགས། ད་ཞུ་ནི་ཡོད་མི་ཚུ་ཧེ་མ་ལས་ར་ཞུ་ཡི་ལགས། དེ་འདི་ནང་འདི་གཉིས་ལས་ཞབས་པ་གིས་ཕྱག་ལཱ་ག་ཅི་མཛད་ཅི་ག་ག་དེ་སྦེ་མཛད་ཅི་ག་ག་བ་དྲག་སྦེ་ང་བཅས་ར་མི་སེར་གྱིས་ལེགས་ཤོམ་སྦེ་ར་ཤེས་ལགས། ད་དེ་གུ་ལུ་ཐེབས་ཅིག་ང་ར་གོ་སྐབས་བཟུང་སྟེ་སྦེ་གནས་ཚུལ་ཕབ་པ་ཅིན་ད་ང་ར་མནོ་བསམ་ཅིག་བཏང་སྦེ་ད་མི་སེར་གྱིས་འཇིགས་མེད་སེང་གེ་དབང་ཕྱུག་མཇལཝ་ད་ལུ་འབྲུག་མངའ་བདག་རྒྱལ་པོ་ཟེར་མཇལ་འོང་ཟེར། ང་གིས་མཇལཝ་ད་ལུ་ང་ར་གི་ཨ་པ་ལགས་མཇལཝ་མས་ལགས། ང་ར་གི་ཡབ་མཇལཝ་མས་ལགས། Is when our people see Jigme Singye Wangchuck, our people see the fourth Druk Gyalpo, the father of the nation. But honestly speaking, when I see Jigme Singye Wangchuck, first and foremost, I see my father. ད་ཨ་ནི་སེམས་ཁར་བཞག་སྦེ་ང་ར་གི་ཡབ་ཀྱིས་ཐུགས་ཁར་ག་ཅི་བསྣམས་ཏེ་ཡོད་ག། ང་ར་ལུ་ད་ལྟོ་ཚུན་ཚོད་བར་ན་ཕོཝ་རྒྱགས་པའི་སྐབས་ལུ་ལེ་ཤ་གསུངས་གསུངསམ་ཡོད་ལགས། ང་ཏེ་ང་ཆུང་ཀུ་སྒང་ལས་ར་ཨ་རྟག་ར་རྒྱལ་ས་ཨ་ནི་སེམས་ཁར་བཞག་སྨ་རེ། ཨ་ནི་འབདཝ་དྲག་སྨ་རེ། ཨ་ནི་ཁག་ཆེ་སྨ་རེ། བརྗེད་མ་སོང་། སེམས་ཁར་བཞག་ར་བཞག། ཁྱོད་ཤུལ་མ་འགན་ཁུར་འབག་དགོ། ཕྱག་ཞུ་དགོ་ཟེར། ཏེ་ལོག་ཅི་ལོག་ཅི་གསུང་ནི་འདི་གིས་རང་གི་སེམས་ཁ་ལུ་ཁྲ་ལམ་ལམ་སྦེ་ཡོད། དུས་ནམ་ཡང་མི་བརྗེད་ལགས། ང་ར་ལཱ་ག་ཅི་ར་འབད་རུང་དེ་དྲན་ཏེ་སྦེ་འབད་ལགས། ད་ཨ་ནི་གི་སྐོར་ལས་ང་ར་ཁ་ཐུག་ལས་སྒྲུང་འདྲ་ཅིག་སླབ་གེ་ལགས། I want to talk about how my father raised me, the advice that I received. That would give you a lot of insight into the person that he's always been. Because this is the kind of advice that a father has given his own son. ངེའི་ཁ་ཐུག་ལས་ད་རིས་དོན་ཚན་12ཡོད་ལགས། དང་པ་ར་འབྲུག་རྒྱལ་བཞི་པ་གིས་གེ་སར་རྒྱལ་ཁབ་དང་མི་སེར་ལུ་ཕྱག་ཞུ་ར་ཞུ་དགོ་སྨ་རེ། ཕྱག་ཞུ་བའི་སྐབས་ལུ་ཐེ་ཚོམ་མེད་པར་ཕྱག་ཞུ། མ་འདྲོག་མ་འཚེར། ཉེན་ཁ་ག་དེ་ཅིག་ཐོན་རུང་དཀའཝ་ག་དེ་ཅིག་སྤྱད་རུང་འགན་ཟ་དྲགས་ལྗིད་ཆེ་དྲགས་ཡོད་རུང་འུ་སྡུག་ཐང་ཆད་ནི་མི་འོང་། ང་བཅས་ར་རྒྱལ་ཁབ་དང་མི་སེར་ལུ་ཕྱག་འདི་འབདན་དམ་ཚིག་དཔང་བཙུགས་འཐུས་ཤོར་མེད་པར་ཁྱོད་ར་སྲོག་ཡང་བློས་བཏང་ཆོག་པས། ཕྱག་ཞུ་ར་ཞུ་དགོ། འཐུས་ཤོར་བ་ཅིན་ལས་སྦོམ་སོང་། ཁྱོད་ར་གིས་ཤུལ་མ་འགན་འབག་སྟེ་སྦེ་ང་བཅས་ར་དབང་ཕྱུག་བརྒྱུད་འཛིན་གྱི་རྒྱལཔོ་ཚུ་བཟུམ་སྦེ་ར་འཕྲོ་མཐུད་དེ་སྦེ་ཕྱག་ཞུ་ཚུགས་པ་ཅིན་ཁྱོད་ཀྱིས་ཕན་ཐོགས་པ་ཅིན་ཁྱོད་ར་ཚོགས་བསགས་འོང་ཟེར། My father would always tell me, "Serve your country and our people. There is no greater calling in life. There is no better purpose. You must be willing to sacrifice everything. No matter where the journey takes you, you must show clarity, resolve, determination. Never give up. Never lose hope. This is non-negotiable. Never ever fail. Serve your country and peoples." གཉིས་པམ་འདི་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་གནམ་མེད་ས་མེད་རྩ་ཆེན་ཨིན་ལགས། བདག་འཛིན་འཐབ་དགོ། རྩིས་བདའ་བཏང་དགོ། སེམས་བག་ཡངས་མ་ཤོར། བག་བག་ཅིག་རེ་སྟབས་མ་བདེཝ་སྒྲུང་འདྲ་རེ་ཐོན། སྟབས་མ་བདེཝ་ཚུ་ཆུང་ཀུ་ཨིན་པས་ཟེར་བཀོ་མ་བཞག། ཤུལ་མ་ཨ་ནི་སྟབས་མ་བདེཝ་ཆུང་ཀུ་ལཱ་ཁག་ཚུ་སྦོམ་ཐལ་ཏེ་སྦེ་ཉེན་ཁ་བཀལ་འོང་། སེ་གོལ་ཆུང་ཀུ་ཅིག་ར་ཐོན་མ་བཅུག་པར་སྦེ་ཕྱག་ཞུ་ཟེར། རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་གོང་ལས་གོང་དུ་འཕེལ་བར་བཟོ་ཟེར། My father always reminded me that we must do everything to protect, enhance, and strengthen our security and sovereignty. He would say, "Don't even let a tiny crack appear, because these small problems one day turn out to be very dangerous." So always be vigilant. གསུམ་པམ་འདི་ཞབས་ཀྱིས་གསུང་ནི་ཡོད། གེ་སར་རྗེ་མཁན་པོ་གཞུང་གྲྭ་ཚང་འཕགས་པ་དགེ་འདུན་ང་བཅས་ར་ཆོས་སྡེ་ཁག་ཚུ་ལུ་ག་དེ་དྲག་དྲག་རྒྱབ་སྐྱོར་ལེགས་ཤོམ་སྦེ་ཕུལ་དགོ་ཟེར། ང་བཅས་ར་འབྲུག་རྒྱལ་ཁབ་ཟེར་མི་འདི་སངས་རྒྱས་ཀྱི་བསྟན་པ་གི་སྦས་ཡུལ་ཨིན། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་ལུ་སྐྱོན་འབའ་ཞིག་ཐོན་མ་བཅུག། ཉེན་སྲུང་འབད་དེ་སྦེ་བདག་འཛིན་འཐབ་སྟེ་སྦེ་ཕྱག་ཕྱིད་ཞུ་སྟེ་སྦེ་ཤུལ་མ་མ་འོངས་མི་སེར་ཚུ་ལུ་ད་རིས་བ་གྲབས་བཟོ་སྟེ་སྦེ་རྩིས་སྤྲོད་ཚུགསཔ་སྦེ་འབད་ཟེར། ང་བཅས་འབྲུག་ཟེར་སླབ་ཚུགས་མི་འདི་ར་ང་བཅས་ར་ནང་ན་གི་ཡེ་ཤེས་སེམས་དཔའ་འདི་ཨ་ནི་བསྟན་པ་འདི་ཨིན་ཟེར། So my father would say, always serve the Je Khenpo, our Zhung Chatsang, and our different ཆོས་སྡེ, ནང་པའི་གི་ཆོས་སྡེ་ཚུ། He would tell me that this forms the very fabric of who we are. This holds us together. This gives us the identity that we value. He said, "Remember that our Tenpa is the soul of Bhutan." དོན་བཞི་པ་འདི་ང་བཅས་ར་འབྲུག་གི་ངོ་རྟགས་འདི་བདག་འཛིན་འཐབ་ཟེར། ང་བཅས་ར་འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་ལཱ་ཁག་ཨིན། ཁྱིམ་ཚང་རྒྱལ་ཁབ་གཅིག་བ་གཅིག་སྦོམ་སྦེ། འཛམ་གླིང་ནང་ལུ་མི་མང་སྦེ། ཐེར་འབུམ་བརྒྱད་དང་དགུ་གི་བར་ན་ལྷོད་པའི་སྒང་ལས་ང་བཅས་ར་མི་རློབས་སྦེ་འབུམ་བདུན་ལང་མ་ལང་ཅིག་ལས་བརྒལ་སྡོད་མི་ཚུགས་པས། རྒྱ་མཚོ་སྦུག་ལུ་ལྟག་མ་ཐིམ་ནི་གི་ཉེན་ཁ་ཡོད་ཟེར། དུས་ཨ་རྟག་ར་འབྲུགཔ་ཨིན་ཟེར་སླབ་ཚུགསཔ་སྦེ་བཞག་དགོ། ཕྱི་གི་མི་དང་རང་གི་མི་དབྱེ་བ་ཕྱེ་ཚུགསཔ་སྦེ་བཞག་དགོ། རང་འབྲུགཔ་ཨིན་ཟེརཝ་ད་ངོ་ཤེསཔ་སྦེ་སྟོན་ཚུགསཔ་སྦེ་བཟོ་ཟེར། ཞབས་ཀྱིས་ཨ་རྟག་ར་ཨ་ནི་གསུངམ་ཨིན། That our identity is very precious. We live in a planet with 8 to 9 billion people, and these numbers are constantly expanding. There's so few of us. He told me that we must always remain recognizable, identifiable. But above all, my father would say that our people must treasure this identity. Our people are the true custodians of this identity. ལྷག་པར་དུ་ང་རའི་ཡབ་ཀྱིས་གསུང་ནི་ཡོད། ང་བཅས་ར་མི་སེར་འདི་ནང་འདི་ཉིད་ལས་ང་བཅས་ར་ཨ་ལུ་བུ་ཚུ་ཚུ་གིས་འབྲུག་པའི་གི་ལམ་ལུགས་སྲོལ་ཚུ་ལུ་བརྩེ་གདུང་བསྐྱེད་དགོ་ཟེར། ཕངས་དགོ། ག་དེ་ཅིག་ཁག་ཆེ་ག་ཧ་གོ་དགོ། ཕྱག་ཕྱིད་འདི་ང་བཅས་ར་མི་སེར་གྱིས་ར་ཞུ་དགོ་ཟེར། དེ་གཞུང་གི་ཕྱག་ལཱ་མེན་ཟེར་གསུང་ནི་ཡོད་ལགས། དེ་དོན་ཚན་ལྔ་པ་འདི་ང་ར་ནམ་ར་འབད་རུང་ཡབ་ཕྱག་ཞུ་རྫོང་ཁག་ཁལ་གཅིག་གཡུས་སྒོ་ཁག་སོ་སོ་ཚུ་ནང་ལས་ཕར་ཞབས་ཀྱིས་ལྷ་ཁང་དགོན་སྡེ་རྫོང་གཞིས་གནས་རྩ་ཆེ་དྲགས་ཁྲོམ་ཁ་ལས་ཕར་འབད་རུང་ཁྱིམ་གསརཔ་ཅིག་རྐྱབ་ས་གཟིགས་པ་ཅིན་ཞབས་ཀྱིས་ཨ་རྟག་ར་གསུངས། ཁྱིམ་གྱི་བཟོ་བཀོད་ཚུ་བདག་འཛིན་འཐབ་སྨ་རེ་ཟེར། ང་བཅས་ར་འབྲུག་པའི་ལུགས་སྲོལ་ར་གཙོ་བོ་བཏོན་དགོ་ཟེར། གནས་རྩ་ཆེ་དྲགས་ཚུ་ཉམས་གསོ་ཅིག་ཞུ་དགོ་པས། ལྟག་མ་མེདཔ་ཐལ་འོང་ཟེར། རི་དྭགས་སེམས་ཅན་ལ་དང་ལུངམ་མ་ཧོ་ཀ་ནང་གི་གཙང་ཆུ་ར་འབད་རུང་ཝའི་གཙང་ཏོག་ཏོ་སྦེ་བཞག་ཟེར། ཉེན་སྲུང་འབད་ཟེར། དེ་གཡུས་སྒོ་ནང་ལས་ཕར་གྱི་ཁ་རྒྱུན་གཏམ་དཔྱེ་གཏམ་ལམ་ལུགས་འདྲཝ་མ་འདྲཝ་ཚུ་ཨ་ལུ་ཚུ་གིས་ཤེསཔ་བཟོ་ཟེར། གསོ་བའི་རིག་པ་དང་བཟོ་རིག་ལ་སོགས་པ་གི་ང་བཅས་ར་ངོ་རྟགས་ཚུ་བདག་འཛིན་འཐབ་ར་འཐབ་ཟེར། So during our travels, there's not a moment when my father isn't worried about the forest, our rivers, biodiversity, even down to dzongs and temples and nairs. He wanted to ensure that they were always well preserved, well maintained, and remain protected. དེ་དྲུག་པ་འདི་ཞབས་ཀྱིས་གསུང་ནི་ཡོད། ང་བཅས་ར་འབྲུག་རྒྱལ་ཁབ་ཀྱི་སྟོབས་ཤུགས་འདི་གཅིག་མཐུན་ཨིན་ཟེར། Our greatest strength is our unity ཟེར། རྒྱལ་ཁབ་ལ་ལུ་ཅིག་ནང་བཟུམ་སྦེ་མི་ར་འགྲིག་མ་ཚུགས། ཕར་དང་ཚུར་རོགས་དང་ང་བཅས་ཟེར་བར་བར་ཆད་རེ་རྐྱབ། གཅིག་གཅིག་ལུ་ཟས་རྐྱབ། དགྲ་རྐྱངམ་ཅིག་ཕྱི་ལས་མེན་པར་ནང་ན་ལས་ར་ཁ་བཏང་ངོ་ལོག་འབད་བཞག་བཅའ་བཞག་ཉེས་སི་སི་སྦེ་དེ་སྦེ་སྡོད་དོ་བ་ཅིན་ཞབས་ཀྱིས་གསུང་ནི། ཨའོ་ང་བཅས་རྒྱལ་ཁབ་ཆུང་ཀུ་ལཱ་ཁག་ཨིན། རོགས་དང་འདྲ་འདྲ་སྦེ་འབད་མི་ཚུགས། རྒྱུ་སྟོབས་མི་སྟོབས་རོགས་སྟོན་ཚུགས་མི་ང་བཅས་སྟོན་མི་ཚུགས་པས། ཁག་ཆེ་ཤོས་ར་ང་བཅས་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་རྒྱལ་ཁབ་གཅིག་མི་གཅིག་ནམ་ར་འབད་རུང་ལགཔ་མཐུད་དེ་སྦེ་ལཱ་འབད་ཤེས་པ་ཅིན་ག་གིས་ལཱ་ཁག་མི་ཚུགས། ང་བཅས་ར་རྒྱལ་ཁབ་སྟབས་མ་བདེཝ་ག་དེ་ཅིག་སྦོམ་སེལ་དགོ་རུང་སེལ་ཚུགས། དམིགས་ཡུལ་ག་ཅི་དོན་འགྲུབ་དགོ་རུང་འགྲུབ་ཚུགས་ཟེར་གསུང་ནི་ཡོད་ལགས། If we remain united, there is nothing that we can overcome. ད་ཨ་ནི་ཞབས་ཀྱི་གསུང་འདི་ང་ར་དུས་ཨ་རྟག་ར་སེམས་ཁར་བཞག་དོ་ལགས། དེ་དོན་ཚན་བདུན་པ་འདི་ཞབས་ཀྱིས་གསུངས་ནི་ཡོད་ལགས། ཉམས་དགའ་བའི་གི་ཉེན་ཁ་ཟེར། ལཱ་ལེགས་ཤོམ་སྦེ་འགྱོ་དོ་ཟེར་མནོ་བའི་བར་ན་ར་མི་གི་སེམས་ཀྱི་ལང་ཤོར་ཨིན་ཟེར། ཡ་མེད་ཐལ་ནི་ཅིག་ཡོད་ཟེར། ཐང་ཐེ་ཤོར་ཡི་ཟེར། ཁ་བྱང་པའི་ཟེར། ལཱ་མ་འབད་བར་ལུས་འོང་ཟེར། མིག་ཏོ་གཞན་ཁར་བལྟ་སྦེ་འགན་ཁུར་མ་འབགཔ་ལས་བརྟེན་འཐུས་ཤོར་འོང་ཟེར། དེ་གི་ཉེན་ཁ་ང་བཅས་འབྲུག་ནང་འཁོད་ལུ་རྒྱལ་ས་ཤུལ་མ་ཁྱོད་ལཱ་འབད་བའི་སྐབས་ལུ་ཨ་ནི་རིགཔ་སྒྲིམ་དགོ་སྨ་རེ་ཟེར། So in other words, what my father was always warning us was that complacency sets in very quickly. We fall victim to distractions. We lose focus. We take things for granted. And that's when we neglect our fundamental responsibilities. ལོག་ཅི་ལོག་ཅི་ཞབས་ཀྱིས་དེ་གསུངས་ནི་ཡོད། ཉམས་དགའ་བའི་གི་ཉེན་ཁ་སྦོམ་ཤོས་དེ་ར་སེམས་བག་ཡངས་ཤོར་ཡི་སྨ་རེ། མི་ལང་ཤོར་ཐལ་ཡི་སྨ་རེ། ཁ་བྱང་སྟེ་སྦེ་ལུས་ཡོད་པའི་ལྟག་མ་གནམ་མེད་ས་མེད་རྐྱེན་ངན་སྦོམ་ཐོན་འོང་། རིགཔ་སྒྲིམ་ཟེར། དོན་ཚན་བརྒྱད་པ་འདི་ཞབས་ཀྱིས་གསུངས་ནི་ཡོད་ལགས། འབྲུག་རྒྱལ་ཁབ་འདི་སྒྲིང་སྒྲིང་དགོ་པ་ཅིན་མི་སེར་ར་སྒྲིང་སྒྲིང་དགོ་ཟེར། For a strong Bhutan, we need strong people. ཏེ་ཨ་ནི་ལས་བརྟེན་ཏེ་སྦེ་ང་བཅས་ར་མི་སེར་ཚུ་ཉམས་མྱོང་ལེགས་ཤོམ་སྦེ་ཐོབ་བཟོ་ཟེར། ཆོས་ཡོན་ཏན་ལུ་གཙོ་བོ་བཏོན་ཟེར། ང་བཅས་ར་མི་སེར་ར་ག་དེ་དྲག་དྲག་སྒྲིང་སྒྲིང་བཟོ་དགོ་ཟེར། མི་སེར་སྒྲིང་སྒྲིང་ཡོད་པ་ཅིན་མི་སེར་གྱི་རྡོབ་འདྲེ་མི་སེར་གྱི་འགན་འབག་མི་སེར་གྱི་ཕྱག་ཞུ་ཕྱག་ལཱ་ག་ཅི་ར་མཛད་དགོ་རུང་ང་བཅས་ར་མི་སེར་གཅིག་དང་གཉིས་མེན་པར་ཁྲི་དང་འབུམ་སྦེ་གཅིག་ཁར་ལཱ་འབད་བའི་སྒང་ལས་ང་བཅས་ར་རྒྱལ་ཁབ་འདི་ཡར་ཐུག་ད་ཡར་ཆེ་ཟེར། མི་སེར་སྒྲིང་སྒྲིང་བཟོ་ཟེར། ཨ་ནི་ར་གསུངས་པས་ལགས། Even when I was young, my father would say, "Read, Khesar, read. It's so important to read. Whenever you have free time, invest the time in reading. Khesar, one day, no matter what problem you might face, just know that there've been others before you who've lived through, who've taken the same journey, who's confronted with the same dilemmas. Know that they have that added wisdom. Know that they have the experience to share. If you want to solve problems, somebody has already solved it. But you have to be willing to invest that time. You have to be inquisitive enough and make the effort to learn. All that wisdom is contained in the pages of a book. So, Khesar, you must read. ཏེ་ཨ་ནི་དཔེ་ཆ་ལྷབ་ནི་ཡོན་ཏན་སྒྲུབ་ནི་ཀི་ཏབ་ཧ་ནི་འདི་གནམ་མེད་ས་མེད་གལ་ཆེ་ཟེར། ང་བཅས་ར་མི་སེར་སྒྲིང་སྒྲིང་བཟོ་དགོ། ཁྱོད་ར་སྒྲིང་སྒྲིང་ཐལ་དགོ་ཟེར། ཨ་ནི་གསུང་ནི་ཡོད་ལགས། དོན་ཚན་དགུ་པ་འདི་ཞབས་ཀྱིས་གསུང་ནི་ཡོད་ལགས། ཨ་ལུ་ལང་ཤོར་མ་བཏང་ཟེར། ཨ་ལུ་ཚུ་ནམ་ར་འབད་རུང་ལེགས་ཤོམ་དང་བཙོགཔ་གི་བར་ན་དབྱེ་བ་ཕྱེ་ཚུགསཔ་སྦེ་བཟོ་ཟེར། སྒྲིག་བཅའ་ཟེར། ཏེ་ཁག་ཆེ་ཤོས་འདི་ར་ཨ་ལུ་ཚུ་བཀའ་དྲིན་བསམ་ཤེས་དགོ་ཟེར། My father would always say, "Don't spoil children. Teach them good values. Discipline is very important." And above all, his emphasis as I recollect, was always on young children never to take anything for granted. He said, "Appreciation is a very good virtue to possess." དོན་ཚན་10འདི་རྒྱལ་ཁབ་ཀྱི་མིང་གཏམ་འདི་རྩ་ཆེན་ཨིན་ཟེར། The reputation of a country is sacrosanct. ཞབས་ཀྱིས་གསུངས་ནི་རྒྱལ་ཁབ་ཀྱི་མིང་གཏམ་འདི་ག་ཅི་བཟུམ་སྦེ་ཐོན། ད་མ་འབྲུག་རྒྱལ་ཁབ་ཀྱི་མིང་གཏམ་འདི་ང་བཅས་སྐྱེ་ས་ཅིག་སྐྱེས་སྦེ་ཕྱི་གི་མི་གིས་ང་བཅས་ལུ་བལྟཝ་ད་འདི་ཨའོ་ཨ་ནི་འབྲུགཔ་ཚུ་ཡ་མེད་ཨིན། འབྲུགཔ་ཚུ་ཤོབ་སླབ་ཨིན། འབྲུགཔ་ཨརཝ་རྐུ་ཨིན། འབྲུགཔ་གཞུང་མེད། བློ་མ་བདེཝ་ཆགསཔ་མས་ཟེར་ང་བཅས་ལུ་བློ་གཏད་མ་ཚུགས་པ་ཅིན་ཟེར་ཞབས་ཀྱིས་གསུངས་ནི་ཡོད། དེ་འབད་བ་ཅིན་འདི་སྐྱེ་ས་སྦོམ་སྦེ་ར་སྐྱེ་ད་ཟེར། ནམ་ར་འབད་རུང་འབྲུག་རྒྱལ་ཁབ་ཟེརཝ་ད་ལུ་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ལས་མེད་རུང་ར་རྒྱལ་ཁབ་སྦོམ་ཚུ་གིས་ང་བཅས་ལུ་བློ་གཏད་ཚུགསཔ་སྦེ་བཟོ་ཟེར། འབྲུགཔ་ཟེར་མི་ཚུ་ག་དེ་སྦེ་ཡོད་ཟེར་བ་ཅིན་འབྲུགཔ་སེམས་ཚ་ཐང་ཐང་ཡོད། འབྲུགཔ་འབད་བཞག་ལས་འབྲུགཔ་འགན་ཁུར་འབག་པའི་འབྲུགཔ་མཁས་དྲགས་ཨིན། ད་ཨ་ནི་བཟུམ་སྦེ་སླབ་ཚུགསཔ་སྦེ་བཟོ་དགོ་ཟེར། My father would always say that the reputation of a country should be built, it should be earned, it should be nurtured, it should be reinforced. He said, "Don't ever rely on legacy." So, Khesar, during your time, make sure that Bhutan is always seen, understood, and respected as a dependable, as a righteous, truthful, and an honest country in the world. That we are above all trustworthy. དོན་ཚན་11འདི་ཞབས་ཀྱིས་གསུངས་ནི་ཡོད། དྲང་བདེན་ཅན་གྱི་ཕུན་སུམ་ཚོགས་པའི་མི་སྡེ་ཟེར། དེ་སྦེ་གནས་དགོ་པ་ཅིན་གཞུང་སྐྱོང་གི་ལམ་ལུགས་དང་ཁྲིམས་ཀྱི་ལམ་ལུགས་འདི་ར་གནམ་མེད་ས་མེད་ལེགས་ཤོམ་སྦེ་དགོ་ཟེར། ང་བཅས་ར་འཚོ་བའི་གནས་སྟངས་འདི་སྟབས་བདེ་ཏོག་ཏོ་དགའ་ཏོག་ཏོ་ག་ར་འཆམ་ཏོག་ཏོ་བློ་གཏད་ཚུགསཔ་སྦེ་བཞག་དགོ་པ་ཅིན་གཞུང་སྐྱོང་གི་ལམ་ལུགས་དང་ཁྲིམས་ཀྱི་ལམ་ལུགས་འདི་ཨ་ནི་ར་ལེགས་ཤོམ་སྦེ་དགོ་ཟེར། My father would tell me, for a just and harmonious society, you have to have a good system. And even more important, you must have very good laws. ཨ་ནི་འདི་ང་ར་ཨ་རྟག་ར་སེམས་ཁར་དྲན་ཏེ་སྦེ་ལཱ་འབད་ཡི་ལགས། ད་མཐའ་མཇུག་ལུ་ང་ར་ཡབ་ཀྱིས་གསུངས་གསུངས་མི་གྲས་ཁ་ལས་ཁག་ཆེ་ཤོས་ཆེ་ཤོས་ཅིག་དོན་ཚན་12པ་འདི་ཨིན་ལགས། ཞབས་ཀྱིས་གསུངས་ནི་ཡོད་ལགས། གེ་སར་ཧེ་མ་འགྱོ་བཏུབ་པས་ཟེར་ད་རིས་འགྱོ་མི་བཏུབ་མེན་ན། ད་རིས་འགྱོ་བཏུབ་པས་ཟེར་ཤུལ་མ་འགྱོ་མི་བཏུབ། ཁྱོད་བརྗེད་ར་མ་སོང་། རྒྱལ་ཁབ་ཀྱི་ལཱ་འབདཝ་ད་ལུ་ལམ་འཚོལ་ཤེས་དགོ། ག་ཅི་འབད་ན་ནམ་འབད་ན་ག་དེ་སྦེ་འབད་ན་ཨ་ནི་ཚུ་རང་གིས་སྦེ་ར་ལེགས་ཤོམ་སྦེ་དབྱེ་བ་ཕྱེ་སྟེ་སྦེ་གདམ་ཁ་རྐྱབ་དྲག་ཟེར། So he used to always tell me, and I believe this is by far one of the most profound advice that I've ever received. He said, "Khesar, why do you think human beings have come this far? Why have humans been so competent, so resilient?" He said, "It's because human beings know how to evolve and adapt." And he said, "Take this lesson from Mother Nature. If our country is to remain strong and dynamic, well protected, if our collective vision is to build an even more prosperous Bhutan, we must learn how to constantly evolve, adapt, reinvent ourselves, be agile. ཨ་ནི་འདི་ང་ར་གིས་མཇལཝ་ད་འབདན་ཞབས་ཀྱིས་ད་ལྟོ་ཚུན་ཚོད་བར་ན་ང་ལུ་གསུང་རེ་གསུང་སྲིད་ཅིག་གི་གྲལ་ཁ་ལས་རྩ་ཆེ་ཤོས་ཆེ་ཤོས་ཅིག་ཨ་ནི་མཇལཝ་མས་ལགས། ད་མཇུག་མཐའ་མཇུག་ལུ་ང་བཅས་ར་བར་བར་ཅིག་རེ་མི་སེར་ཚུ་གིས་མནོ་བསམ་བཏང་དོ། ད་ལོ་19་གི་རིང་ལུ་འབྲུག་རྒྱལ་བཞི་པ་གིས་འབྲུག་རྒྱལ་ཁབ་ཀྱི་ཕྱག་ལཱ་ཚུ་ལུ་གཟིགསཔ་ད་ཐུགས་ཁར་ག་ཅི་བསྣམས་དོ་འོང་ག། ཐུགས་བསམ་ག་དེ་སྦེ་བཞེས་དོ་འོང་ག་ཟེར། ཨ་ནི་མཇུག་མ་བསྡུ་གི་ཧེ་མ་ང་ར་ཁ་ཐུག་ལས་སྒྲུང་འདྲ་ཅིག་སླབ་གེ་ལགས། འབྲུག་རྒྱལ་བཞི་པ་ཐུགས་ཚ་གྱང་སྦོམ་སྦེ་ར་བཞེས་ཏེ་ཨིན་མས་ལགས། ཏེ་ཚ་གྱང་ག་ཅི་སྦེ་མ་བཞེས་པ་ལགས། འཛམ་གླིང་གི་གནས་སྟངས་འགྱུར་ཏེ་སྦེ་འགྱོཝ་ད་ལུ་ག་ཏེ་ར་མཇལ་རུང་གནམ་མེད་ས་མེད་ཉེན་ཁ་འདུག་ལགས། སྟབས་མ་བདེཝ་ཐོན་དེས། ཕྱག་ཕར་ཁ་རྐྱབ་གཟིགཔ་ཚུར་ཁ་ཕོག་ཟེར་སླབ་དོ་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་སྦེ་ཐེབས་ཅིག་ར་རིགཔ་བསྒྱིམ་དགོ་པས། དྲནམ་སྟོན་དགོ་པས། ཚ་གྱང་ལང་དགོཔ་འདུག་ལགས། འབྲུག་རྒྱལ་བཞི་པ་ཐུགས་ཚ་གྱང་སྦོམ་སྦེ་ར་བཞེས་ཏེ་ཨིན། ཨིན་དེ་ར་འབད་རུང་ང་ར་གིས་མཇལ་ཡི་ལགས། ཞབས་ཀྱི་ཞལ་ལས་གསུང་ས་ང་ར་གིས་གོ་ཡི་ལགས། ཞབས་གནམ་མེད་ས་མེད་ཐུགས་ངལ་རངས་ཏེ་སྦེ་བཞུགས་ཡི་ལགས། My father's very proud of our people. He's particularly proud of our younger generation. The enthusiasm, the dynamism, the selflessness, the desire to make a difference, how deeply we care for each other, and even more, how much we care for our country. He sees how proud we are to call ourselves Bhutanese. He understands that we are willing to do everything to serve Bhutan, to protect Bhutan, to build Bhutan. ཞབས་ཀྱིས་གཟིགས་པ་ལགས། མཁྱེན་པ་ལགས། ང་བཅས་ར་མི་སེར་གྱི་དད་པ་དང་མོས་གུས། ང་བཅས་ར་མི་སེར་གྱི་དམ་ཚིག། ང་བཅས་ར་མི་སེར་གྱིས་ག་དེ་ཅིག་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་ཆོགཔ་སྦེ་ཡོད་ག། ག་བ་དྲག་སྦེ་ཞབས་ཀྱིས་མཁྱེན་ས་གཟིགས་དོ་ལགས། ཨ་ནི་འབད་ནི་དེ་གིས་ཞབས་ཀྱིས་ཨ་རྟག་ར་གསུངམ་མས། སྟབས་མ་བདེཝ་འདི་ཐོན་འོང་། ཉེན་ཁ་འདི་འདུག། མཛད་སྒོ་སྦེ་ལེ་ཤ་མཐོངམ་མས། དེ་འབདཝ་ད་ང་བཅས་ར་མི་སེར་གྱི་འགན་འབག་ཚུགས་པས། ང་བཅས་ར་འབྲུག་རྒྱལ་ཁབ་ལུ་ཕྱག་ཞུ་ཚུགས་པས། The future is bright. མ་འོངས་པ་འདི་ལེགས་ཤོམ་འགྱོ་ནི་མས་མས། གནམ་མེད་ས་མེད་བློ་བདེ་ངལ་རངས་ཨིན་ཟེར་གསུང་ནི་ཡོད་ལགས། ད་ཨ་ནི་འདི་ང་ར་གོ་སྐབས་བཟུང་སྟེ་སྦེ་ཁྱེད་ལུ་སླབ་དགོ་པས་ཟེར་མནོ་སྟེ་ར་སྡོད་ཡི་ལགས། ད་བར་བར་ཅིག་ར་ང་ར་མནོ་བསམ་བཏངམ་མས་ལགས། ཤིང་ཕུད་རྡོག་ཅིག་ལགས། ཨ་ནི་སྦེ་ཕྲང་ཏང་ཏ་སྦེ་འཇའ་ཆི་ཆི་སྦོམ་སྦེ་ཕོག་བཞག་པས། ད་ཨ་ནི་ཤིང་འདི་དོན་དག་ག་ཅི་ཨིན་ན་ཟེར། When you see a tree, what is the purpose of that tree? ཨ་ནི་ཤིང་འདི་སྦོམ་ཐལ་ག་ལས་མེ་ཏོག་ཅིག་ཤར་ནི་འདུག། མེ་ཏོག་ཁ་ལས་རྡོག་མ་ཅིག། རྡོག་མ་འདི་ས་ཁར་བུད། དེ་འབདཝ་ད་ཨ་ནི་ལས་བརྟེན་སོན་འདི་མར་ས་ནང་ལུ་ཐིམ་སྦེ་འབད་བ་ཅིན་ཏེ་ཨ་ནཱ་ལས་ཤིང་ཕུད་རྡོག་10་བཅུག་ཚརཝ་མས་ལགས། ཤིང་10་འདི་ཕོག་བཞག་པའི་སྒང་ལས་དེ་ལས་བརྟེན་ཤིང་100་ཅིག་ཕོག་བཞགཔ་མས་ལགས། ཤིང་100་འདི་ནང་ལས་ཤིང་1000་ཅིག་ ཁྲི་ལས་འབུམ་སྦེ། One single tree, flowers, fruits, and then offers that seed to Mother Nature. And through that existence, you see those seeds germinate. And very quickly, you see 10 trees. And those 10 help produce 100, and then 1,000, and then 10,000, and then 100,000. ཏེ་ང་ར་གིས་ཨ་ནེ་སྦེ་མཇལཝ་ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་རྒྱལ་བ་གོངམ་གི་ཐུགས་སྨོན་ང་བཅས་ར་དྲིན་ཅན་ཕ་མའི་གི་སྐུ་བསོད་དབང་ཐང་ཆོས་སྐྱོང་སྲུང་མ་ཚུ་གིས་རྒྱབ་གཟིགས་ཏེ་སྦེ་འབད་ཞིནམ་ད་ནཱ་ཏེ་ཁག་ཆེཝ་ད་ལུ་དུས་ཅི་ཆོས་ལས་གཟིམ་ཅུང་ནང་ལུ་གནམ་ལོ་55གི་དུས་ཆེན་འདི་ནང་མ་འོངས་མངོན་གཟིགས་ཅན་གྱི་རྒྱལཔོ་ཅིག་འཁྲུངས་ནུག་ལགས། ཏེ་དེ་གི་ཕྱག་ལཱ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་འདི་སྒྲིང་སྒྲིང་ཐལ་སོ་ཡི་ལགས། དེ་གི་ལྟ་བ་ལས་ང་བཅས་ར་རྒྱལ་ཁབ་ཀྱི་ལམ་ཧིང་སངས་ས་སྦེ་བཟོ་གནང་ཡི་ལགས། ཏེ་ཨ་ནི་འཇིགས་མེད་སེང་གེ་དབང་ཕྱུག་འདི་ཤིང་གཅིག་བཟུམ་སྦེ་མཇལཝ་མས་ལགས། དེ་འབདཝ་ད་ཤིང་གཅིག་ལས་བཅུ་ཐམ། བཅུ་ཐམ་ལས་བརྒྱ་གཅིག། བརྒྱ་ལས་ཁྲི། ཁྲི་ལས་འབུམ་སྦེ་འབདཝ་ད་ང་བཅས་ག་ར་ཤིང་གཅིག་གི་སོན་ཨིན་ལགས། We are all from the same stock. We share the same responsibility. We are on the same journey into the future. We have a common purpose. And that foundation has been laid, that seed has been sowed by none other than Jigme Singye Wangchuck. So on this very special occasion, we would like to re-pledge our loyalty, our service, our devotion. And we would like to assure Jigme Singye Wangchuck that we will not falter nor fail. We will do him proud. We will honor his legacy. We will make sure that our Ugyen Guru Rinpoche and Ngawang Namgyal's Tenpa will withstand the test of time, will flourish, and Bhutan will always remain to be a special country. ཏེ་ང་རའི་ཁ་ཐུག་ལས་ད་རིས་གོ་སྐབས་གནང་སྦེ་འབད་ཞིནམ་ད་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་འབྲུག་རྒྱལ་བཞི་པ་ད་རིས་དགུང་ལོ་70བཞེསཔ་མས་ལགས། མ་འགྲིག་པའི་རྟེན་འབྲེལ་བཟུམ་སྦེ་ལྷ་བབས་དུས་ཆེན་ཁར་ལུ་ཁ་ཐུག་རྐྱབ་སྦེ། ཏེ་ང་བཅས་ར་མི་སེར་གྱི་སེམས་ཁར་ལུ་ཏེ་སྣང་བ་སྐྱེ་བ་ཅིན་ང་ར་རྩིས་པའི་སློབ་དཔོན་ལུ་ཞུ་ད་ཡི་ལགས། འབྲུག་རྒྱལ་བཞི་པ་དགུང་ལོ་100བཞེསཔ་ད་དོ་རུང་ལྷ་བབས་དུས་ཆེན་ཨིན་པས་ལགས། ཏེ་ང་ར་ད་རིས་ཀྱི་ཉིནམ་འདི་ལུ་མི་སེར་དང་གཅིག་ཁར་ལགཔ་མཐུད་དེ་སྦེ་སྨོན་ལམ་འདི་དོ་རུང་ད་རིས་བཟུམ་སྦེ་ར་འབྲུག་རྒྱལ་བཞི་པ་དགུང་ལོ་100བཞེསཔ་ད་ད་རིས་བཟུམ་སྦེ་ར་ལྷ་བབས་དུས་ཆེན་ཁར་ལུ་ཁ་ཐུག་རྐྱབ། ད་རིས་བཟུམ་སྦེ་ར་ང་བཅས་ར་རྒྱལ་བློན་འབངས་གསུམ་དམ་སྲི་དཔང་བཙུགས་ལགཔ་མཐུད་དགའ་སྟོན་རྟེན་འབྲེལ་ཚུ་རྒྱལ་རབས་ནང་ཚུདཔ་སྦེ་ར་བརྩི་སྲུང་ཞུ་གེ་ཟེར་ད་རིས་བཀྲ་ཤིས་སྨོན་ལམ་ཕུལ་ལགས། བཀའ་དྲིན་ཆེ་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེབེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མིའི་བསོད་ནམས་སྤྱི་མཐུན་ལས་གྲུབ་པའི་རིགས་བཟང་ལྷ་ཡུལ་ལས་བབས་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་གཞལམ་སྒང་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པའི་འཐུས་མི་དང་ལྷག་པར་རྫོང་ཁག་འདི་གི་མི་སེར་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་སྐུ་གཟུགས་བྲག་ལས་བརྟན་བླ་ན་མེད་པའི་གི་མཛད་བྱ་བཟང་པོ་ཚུ་ཡར་ངོའི་ཟླཝ་བཟུམ་སྦེ་འཕེལ་བཅུག་ཟེར་ཞུ་ནི་དང་གཅིག་ཁར་མི་དབང་མཆོག་གི་དབུ་ཁྲིད་བཟང་པོའི་གི་མངའ་འོག་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ནམ་ཡང་ནུབ་ནི་མེད་པའི་བདེ་སྐྱིད་འབྱུང་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། ས་ཞིང་སྐྱོང་བའི་དབང་པོ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་བཀྲ་ཤིས་སྒྲ་ལྡན་རྒྱུད་འགྲེལ་སྒེར་སྡེ་ཚད་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་སྐུ་གཟུགས་བྲག་ལས་བརྟན་བླ་ན་མེད་པའི་མཛད་བྱ་བཟང་པོ་ཚུ་ས་གསུམ་ཡོངས་ལུ་ཁྱབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་བཀྲ་ཤིས་པའི་གི་ཉིནམ་འདི་ཁར་རྒྱལ་ཡོངས་ཚོགས་སྡེའི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་མཛད་བྱ་བཟང་པོ་ཚུ་དར་ཞིང་རྒྱས་ཏེ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་གི་ཁས་བླངས་དམ་བཅའ་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་བཀྲ་ཤིས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་འཐུས་མི་དང་སློབ་གྲྭ་ཁག་ལྷག་པར་རྫོང་ཁག་འདི་ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཚུ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་གཙང་མའི་ཐོག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། ལུང་བསྟན་ལྷ་ལས་བབས་པའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དགའ་སྐྱིད་ངང་ལུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་གྱི་དམིགས་དོན་ཚུ་སྒྲུབ་ཐབས་ལུ་ཐ་དམ་ཚིག་གཙང་མའི་ཐོག་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་ཡོངས་ཀྱི་ཁ་རྗེ་དབང་ཐང་དང་བསོད་ནམས་སྤྱི་མཐུན་ལས་བརྟེན་སངས་རྒྱས་མིའི་གཟུགས་སུ་བྱོན་མི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་གཙོ་བསྟེན་མ་དངུལ་གྱི་བསྐྱེད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་གི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བསྐྱེད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན། མཛད་པ་འཕྲིན་ལས་ཚུ་དར་ཞིང་རྒྱས། བླ་ན་མེད་པའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་སྙན་ཞུ་ཞུ་གེ། དང་པ་ར་གནས་ཚུལ་དོན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་ད་རིས་ཐིམ་ཕུག་ལྕགས་གླིང་མི་ཐང་ནང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ནང་ལུ་གྲལ་བཞུགས་གནང་ཡི། མི་དབང་མངའ་བདག་རིན་པོ་ཆེ་དང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་གློག་ཤུགས་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་སྒོ་འབྱེད་འབད་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་དེ་ཐིམ་ཕུག་ལྕགས་གླིང་མི་ཐང་ནང་སྦེ་བརྩི་སྲུང་ཞུ་ཡོདཔ་ཨིན། ཏེ་དུས་སྟོན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་རྣམས་ཀྱིས་མི་སེར་སྟོང་ཕྲག་ལས་བཅད་མི་ཚུ་དང་གཅིག་ཁར་དབུ་བཞུགས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་རང་ལུ་ཆིབས་གྲལ་བཅར་ཏེ་རྟེན་འབྲེལ་གྱི་ཐང་ནང་ཕེབས་བསུ་ཞུ་ཡོདཔ་ཨིན། ཏེ་ལྕང་གླིང་མི་ཐང་ནང་མི་སེར་ཚུ་ཁ་ཙ་ཕྱི་རུ་ཆུ་ཚོད་9དེ་ཅིག་ལས་འཛོམས་ནི་འགོ་བཙུགས་མི་དང་བསྟུན་དྲོ་པ་འབད་བའི་སྒང་ལས་ལྟེམ་ལྟེ་སྦེ་གང་སོཔ་ཨིན་མས། གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་། དུར་ཁྲོད་ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་བཛྲ་ག་ཏེ་དུས་སྟོན་བརྩི་སྲུང་འདི་ཡང་མར་ཆང་གི་ཕུད་གཏོར་ཞིནམ་ལས་དྲག་ཁག་གསུམ་གྱི་དམག་སྡེ་དང་བདེ་སྲུངཔ་དེ་ལས་རྒྱལ་སྲུངཔ་དང་སྐའུཊ་ཚུ་གིས་དྲག་པོའི་ཏི་སུ་ཞུ་སྟེ་འགོ་བཙུགས་ནུག། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་མི་དབང་ཡབ་རྗེ་དམ་པ་མཆོག་ལུ་ཕྱག་ཕུལ་ཏེ་ཀིརྟི་ཕུལ་གནང་ཡི། མི་དབང་མངའ་ཞབས་མཆོག་གིས་མི་དབང་ཆོས་རྒྱལ་དམ་པ་མཆོག་ལས་བཀའ་སློབ་དང་ལམ་སྟོན་བཟང་པོ་ཞུ་ཡོད་མི་ཐད་ཁར་དོན་ཚན་ཁག་12གུ་ལུ་གཞི་བཞག་གནང་སྟེ་གསུང་བཤད་གནང་ཡོདཔ་ཨིན། དེ་བརྟེན་ཏེ་མི་སེར་ཚུ་གི་དོན་ལས་མི་དབང་ཡབ་རྗེ་དམ་པ་མཆོག་ལུ་ཀིརྟི་ཞུ་ནི་གི་དུས་སྐབས་ཅིག་སྦེ་ཐོན་ཏེ་འདུག། དེ་ ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་སྐྱོང་བའི་ནམ་དུས་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དམངས་གཙོའི་རིང་ལུགས་གཞི་བཙུགས་གནང་མི་བརྩིས་ཏེ་གཞི་བསྒྱུར་གྱི་ཕྱག་ལཱ་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུཝ་ཨིན་མས། དང་ཕུ་དང་ད་མི་འདྲ་ཟེར་ཞུ་ནི། དང་ཕུ་ང་བཅས་གནམ་ལོ་1971ལུ་འབདཝ་ད་འདི་ཏེ་ག་ཅི་ཡང་མེདཔ་ཅིག་མས་ལགས། ད་འདི་ད་ང་བཅས་འབྲུག་རྒྱལ་བཞི་པ་གིས་འབད་དེ་གནམ་མེད་ས་མེད་གོང་ནས་གོང་འཕེལ་བཏང་། ཏེ་མི་སེར་ག་ར་དཀའཝ་སྤྱད་མ་དགོ་པར་བདེ་ཏོག་ཏོ་སྐྱིད་ཏོང་ཏོ་ནཱ་ལས་ཕར་འབད་རུང་ཏེ་ད་ལོ་100ལྷགཔ་སྦེ་བཞུགས་བཅུག་ཟེར་མི་འདི་ཏེ་མི་སེར་ལས་ཨ་ནི་འདུག་ཟེར་ཞུ་ནི། ཏེ་ང་ནཱ་འཁྲུངས་སྐར་དུས་ཆེན་ལུ་དུས་བཞི་པ་ཆེ་ནི་གནམ་མེད་ས་མེད་སེམས་དགའ་ཡི་ལགས། ང་ར་བཀོད་བཟང་ཡི་ལགས། ཏེ་ག་ར་ཨོ་རུ་རུ་འཛོམས་འཇའ་རུ་རུ་སྦེ་ར་ཏེ་གནམ་མེད་ས་མེད་དགའ་ར་དགའ་སུ་ཡི་ལགས། ང་ཡང་ད་ལོ་70ཡར་སོ་ཡི་ལགས། ཨ་ནི་བཟུམ་ད་རེས་མཇལ་མ་མྱོངམ་ལགས། ད་ཨ་ནི་བཟུམ་ཧེ་མ་གི་འཁྲུངས་སྐར་དུས་ཆེན་ག་དེམ་ཅིག་ག་དེམ་ཅིག་མཇལ་ཡི་ལགས། ཏེ་ད་རེས་ཙམ་ཅིག་ང་བཅས་མི་དབང་མངའ་བདག་རིན་པོ་ཆེ་གི་འབྲུག་རྒྱལ་བཞི་པ་གི་འཁྲུངས་སྐར་དུས་ཆེན་རྒྱས་ཤིང་རྒྱསཔ་གནམ་མེད་ས་མེད་ང་ད་རེས་མིག་གིས་ར་མ་མཐོང་ལགས། ང་ད་ཡི་ཨ་པ་ཡ་གཅིག་ཁར་ལྟདམོ་ལྟ་བར་འོང་ཡི་ལགས། འབྲུག་རྒྱལ་བཞི་པ་ལུ་བཀའ་དྲིན་ཆེ་ལགས། ཏེ་དུས་སྟོན་བརྩི་སྲུང་འདི་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་ཀིརྟི་ཞུ་ནི་ལས་ལྷག་སྟེ་མི་དབང་ཆོས་རྒྱལ་བྱང་ཆུབ་སེམས་དཔའ་མཆོག་གིས་འབྲུག་གི་མ་འོངས་པའི་གནས་སྟངས་འདི་ཞི་བདེ་དང་དགའ་སྐྱིད་ཀྱི་ངང་ལུ་བསྐྱལ་གནང་མི་ལུ་དྲན་སྐུལ་གྱི་དུས་ཚོད་ཅིག་ཡང་ཨིན་མས། མི་དབང་འབྲུག་རྒྱལ་བཞི་པ་ཐུགས་ལུ་སྡུག་བསྔལ་ཡོད་རུང་རྒྱལ་ཁབ་སྐྱོང་། ཤར་ལྷོ་ནུབ་དང་བྱང་གི་ རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་བློན་ཆེན་ན་རེནྡྲ་མོ་དི་གིས་ད་རེས་ཐིམ་ཕུག་ལྕང་གླིང་མི་ཐང་ནང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ནང་ལུ་དབུ་བཞུགས་གནང་ཡི། དེ་སྒང་རྒྱ་གར་གྱི་བློན་ཆེན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གི་མཛད་སྤྱོད་དང་རྒྱ་འབྲུག་རྒྱལ་ཁབ་གཉིས་ཀྱི་མཐུན་ལམ་དམ་ཟབ་ཡོད་པའི་སྐོར་ལས་གསུངས་གནང་ནུག། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་མོ་དི་འབྲུག་ལུ་བྱོན་བཞུགས་ཕུལ་མི་དང་གཅིག་ཁར་རྒྱ་གར་རྒྱལ་ཁབ་འདི་འཛམ་གླིང་ནང་དམངས་གཙོའི་རིང་ལུགས་སྦོམ་ཤོས་ཅིག་དང་གོང་འཕེལ་མགྱོགས་པ་སྦེ་འགྱོ་མི་རྒྱལ་ཁབ་ཅིག་ཨིན་པའི་ཁར་འབྲུག་རྒྱལ་ཁབ་ཀྱི་ཁྱིམ་ཚང་རྒྱལ་ཁབ་བློ་གཏད་ཤོས་ཅིག་ཨིན་པས་གསུངས་ཡི། ད་རིས་ང་བཅས་ར་ག་ར་ནཱ་ལྕང་གླིང་མི་ཐང་འཛོམས་དགོ་མི་འདི་ཡབ་རྗེ་དམ་པ་དྲིན་ཅན་གྱི་མགོནམ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་དུས་ཆེན་ཨིན་ལགས། ད་ང་བཅས་ར་འབྲུག་པའི་མི་སེར་ག་ར་གཅིག་ཁར་འཛོམས་ཏེ་ཡོད་ཟེར་པྲའིམ་མི་ནིསི་ཊར་མོ་དི་གིས་གོཝ་ད་ལུ་ཏེ་ནཱ་འབྲུག་རྒྱལ་བཞི་པ་མཇལ་དགོ་པས་ཟེར། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ལོག་བྱོན་དགོ་པས་ཟེར། ད་རིས་གོ་སྐབས་བཟུང་སྟེ་སྦེ་བཀྲ་ཤིས་བདེ་ལེགས་ཞུ་བར་པྲའིམ་མི་ནིསི་ཊར་མོ་དི་ཁོ་ར་གཅིག་ར་ཏེ་ནཱ་བྱོན་གནང་ནི་ཟེར་དེ་སྦེ་གསུངམ་ཙམ་ཅིག་གིས་ཏེ་རྟགས་མཚན་སྦོམ་ཨིན་ལགས། ང་བཅས་ར་བསམ་གྱིས་མ་ཁྱབ་པའི་གི་ངལ་རངས་ཨིན་ལགས། ཧིང་དྭངས་པའི་དཀྱིལ་ལས་ར་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་ཡོད་ལགས། ད་པྲའིམ་མི་ནིསི་ཊར་མོ་དི་བློན་ཆེན་སྦེ་ར་རོགས་ཨིན་ཌི་ཡ་རྒྱལ་ཁབ་ཀྱི་དབུ་ཁྲིད་སྦེ་ལོ་12ཨིན་ལགས། ང་ར་ཡང་རྒྱལཔོ་སྦེ་ལོ་19ལྷག་སོ་ཡི་ལགས། ང་ར་རྒྱལ་པོའི་གི་ཕྱག་ལཱ་ཚུ་འབདཝ་ད་ལུ་པྲའིམ་མི་ནིསི་ཊར་མོ་དི་གིས་རྒྱབ་སྐྱོར་ཁ་པར་ཧྲིལ་བུམ་སྦེ་ཐེ་ཚོམ་མེད་པར་བྱིན་ཡི་ལགས། ནམ་ར་འབད་རུང་ཁག་ཆེཝ་ད་ལུ་པྲའིམ་མི་ནིསི་ཊར་མོ་དི་གིས་རྒྱབ་བཤུད་མ་རྐྱབ་པར་གྲོགས་རམ་ཐོགས་ཆགས་མེད་པར་བྱིན་མི་འདི་ལས་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་ཡོད་ལགས། ད་མ་པ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ཁར་པྲའིམ་མི་ནིསི་ཊར་མོ་དི་ཁོ་ར་ནཱ་བྱོན་གནངམ་ཙམ་ཅིག་གིས་ར་ང་བཅས་ར་འབྲུག་པའི་མི་སེར་གྱི་ཚོར་སྣང་ར་མ་འདྲཝ་སྦེ་བྱུང་སྟེ་སྦེ་ཡོད། ཧེ་མ་ལས་ར་རྒྱ་གར་གཞུང་ལུ་བཀའ་དྲིན་དགའ་ཚོར་ཡང་སྐྱེས། ཕྱག་རྒྱ་ཡང་ཡོད། ལྷག་པར་དུ་ནམ་ར་འབད་རུང་རྒྱ་གར་གཞུང་གིས་ཁག་ཆེ་ཟེར་འབྲུག་རྒྱལ་ཁབ་བཅའ་མར་གཏོགས་ཟེར་ཡང་རྒྱབ་སྐྱོར་ཅིག་དགོ་པས་ཟེར་བ་ཅིན་ང་བཅས་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ར་ལྷག་བསམ་རྣམ་དག་གི་ཐོག་ལས་ང་བཅས་ཀྱིས་རྡོབ་སྒྲིག་སྟེ་སྦེ་ར་རྒྱ་གར་ལུ་ཡང་རྒྱབ་སྐྱོར་འདི་ཕུལ་ར་ཕུལ་དོ་ལགས། དེ་འབདཝ་ད་ད་ལས་ཕར་འགོ་བཟུང་སྟེ་ང་བཅས་ཁ་ཐུག་ལས་ཐེབས་ཅིག་ར་འབད་བའི་རེ་བ་སྨོན་ལམ་ཡོད་ལགས། དེ་ལས་རྒྱ་གར་གྱི་བློན་ཆེན་གྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ། དེ་ལས་སྐུ་འཁོར་རྣམས་དང་བློན་ཆེན་ཚེ་རིང་སྟོབས་རྒྱས། དེ་བཟུམ་སྦེ་ཆེ་མཐོའི་དཔོན་ཁག་ཚུ་ལུ་བཀྲ་ཤིས་ལེགས་སྨོན་ཕུལ་ཏེ་གསུང་བཤད་གནང་ཡོདཔ་ཨིན། आज का दिन भूटान के लिए, भूटान के राज परिवार के लिए ད་རིས་ཀྱི་ཉིནམ་འདི་འབྲུག་རྒྱལ་ཁབ་དང་མི་དབང་སྐུ་འཁོར་རྣམས་དེ་ལས་འཛམ་གླིང་ཞི་བདེ་ལུ་ཐུགས་མཉེས་མི་ཚུ་གི་དོན་ལུ་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན། དུས་རབས་ལས་བཅད་དེ་རྒྱ་འབྲུག་རྒྱལ་ཁབ་གཉིས་ཀྱི་མཐུན་ལམ་འདི་དམ་ཟབ་སྦེ་ར་ཡོདཔ་ལས་ད་རིས་ག་ནི་བ་ཁག་ཆེ་བའི་དུས་སྟོན་བརྩི་སྲུང་འདི་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་རྒྱ་གར་རྒྱལ་ཁབ་དང་ང་རའི་ཁས་བླངས་ཅིག་ཨིན། और इसलिए इस महत्वपूर्ण अवसर पर शामिल होना भारत का और मेरा कमिटमेंट था। ད་རུང་རྒྱ་གར་གྱི་བློན་ཆེན་གྱིས་འབྲུག་རྒྱལ་ཁབ་ཀྱིས་འཛམ་གླིང་ནང་ཞི་བདེ་འབྱུང་ཐབས་ལུ་འཛམ་གླིང་ནང་འཁོད་ཀྱི་ཆོས་སྡེ་ཁག་གི་བླ་ཆེན་དང་སྤྲུལ་སྐུ་ཚུ་ཞུ་སྟེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་མི་ལུ་རྒྱ་གར་གཞུང་དང་མི་སེར་ཚུ་གི་ཁ་ཐུག་ལས་ཡང་གཅིག་མཐུན་གྱི་སྨོན་ལམ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་ཚེ་འདི་ཤེས་རབ་དང་བློ་སྟོབས་ཅན་ཅིག་ཨིན་པའི་ཁར་རྒྱལ་ཁབ་ལུ་དད་དམ་ལྷད་མེད་ཀྱི་སྒོ་ལས་བརྩོན་ཤུགས་བསྐྱེད་མི་ཅིག་ཨིན་ཟེར་གསུངས་ཡི། उन्होंने 16 वर्ष की बहुत छोटी आयु में ही बड़ी जिम्मेदारी संभाली। མི་དབང་མཆོག་དགུང་ལོ་16་བཞེས་པའི་སྒང་ལས་ར་ཕྱག་འགན་སྦོམ་བསྣམས་ཏེ་འབྲུག་རྒྱལ་ཁབ་འགོ་ཁྲིད་མཛད་ནུག། ཏེ་མི་དབང་མཆོག་ལོ་ངོ་34་གསེར་ཁྲི་གུ་བཞུགས་པའི་རིང་རྒྱལ་ཁབ་གོང་འཕེལ་གྱི་ཕྱག་ལཱ་མཛདཔ་དང་འབྲེལ་ལམ་སྲོལ་ཡང་མི་ཉམས་རྒྱུན་སྐྱོང་མཛད་གནང་ནུག། ད་རུང་མི་དབང་མཆོག་གིས་དམངས་གཙོའི་རིང་ལུགས་གཞི་བཙུགས་མཛད་པ་གིས་མ་ཚད་མཁྱེན་རྒྱ་ཆེ་བའི་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་གནང་མི་འདི་ད་རེས་འཛམ་གླིང་ནང་གོང་འཕེལ་གྱི་ལྟ་བ་ཅིག་སྦེ་ཡོངས་གྲགས་དང་ངོས་འཛིན་བྱུང་སྟེ་ཡོདཔ་ཨིན། और विकास दोनों को साथ लेकर चले। ད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱ་འབྲུག་གཉིས་ཀྱི་བར་ན་མཛའ་བཤེས་ཀྱི་མཐུན་ལམ་འདི་དམ་ཟབ་བཟོ་ནི་གི་དོན་ལུ་ཕྱག་འགན་སྦོམ་སྦེ་ར་བསྣམས་ཏེ་ཡོདཔ་སྦེ་གསུངས་ཡི། ཏེ་བློན་ཆེན་མོ་དི་གིས་རྒྱ་གར་གྱི་མི་སེར་ཡོངས་དང་ཁོ་རའི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་ལུ་ཧིང་ལས་ར་སྐུ་ཚེ་ཞབས་པད་བརྟན་བཅུག་ཟེར་བའི་བཀྲ་ཤིས་སྨོན་ལམ་ཕུལ་གནང་ཡི། ཏེ་རྒྱ་གར་གྱི་བློན་ཆེན་གྱིས་གསུངས་མི་ནང་རྒྱ་འབྲུག་རྒྱལ་ཁབ་གཉིས་ཀྱི་ནུས་ཤུགས་ལས་སྡེ་ནང་གོང་འཕེལ་གྱི་མཉམ་འབྲེལ་འདི་འཕྲོ་མཐུད་དེ་ར་འབད་དོ་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་གློག་མེ་མཉམ་འབྲེལ་གྱི་གཞི་འགྱམ་འདི་མི་དབང་འབྲུག་རྒྱལ་བཞི་པ་མཆོག་གི་དབུ་ཁྲིད་བཟང་པོའི་འོག་ལུ་གཞི་བཙུགས་གནང་སྟེ་ཡོདཔ་མ་ཚད་མི་དབང་འབྲུག་རྒྱལ་ལྔ་པ་མཆོག་གི་ཐུགས་ཀྱི་དགོངས་བཞེད་དང་བསྟུན་ཡུན་བརྟན་དང་མཐའ་འཁོར་གནས་སྟངས་དེ་ལས་གོང་འཕེལ་གྱི་ལཱ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་གནང་ཡི་ཟེར་ཨིན་མས། आज भूटान में 1000 मेगावाट से अधिक का एक नया hydro electric project ད་རེས་གློག་ཤུགས་མེ་ག་ཝཊ་1000་འབད་མི་གློག་མེ་ལས་འགུལ་གསརཔ་ཅིག་སྒོ་འབྱེད་འབད་ཡོདཔ་ད་དེ་གིས་འབྲུག་གི་གློག་མེའི་ཐོན་ཤུགས་འདི་བརྒྱ་ཆ་40་དེ་ཅིག་གིས་ཡར་སེང་འགྱོ་འོང་། དེ་གིས་ཡང་མ་དོ་བར་ཐོགས་ཆགས་སྦེ་ལུས་མི་གློག་མེ་ལས་འགུལ་ཅིག་ལཱ་ཚུ་ལོག་འཕྲོ་མཐུད་དེ་འབད་ནི་འགོ་བཙུགས་ཡི། ཏེ་རྒྱ་འབྲུག་གཉིས་ཀྱི་བར་ན་ཆུ་ལས་བརྟེན་པའི་གློག་མེའི་ལས་འགུལ་རྐྱངམ་ཅིག་མེན་པར་ཉི་དྲོད་ལས་བརྟེན་པའི་གློག་ཤུགས་བཏོན་ནི་ལུ་ཡང་མཉམ་འབྲེལ་འབད་དོ་ཡོདཔ་ད་དེ་གི་དོན་ལུ་ཁག་ཆེ་བའི་ཆིངས་ཡིག་ཚུ་གུ་ལུ་ད་རེས་མཚན་རྟགས་བཀོད་ཡོདཔ་ཨིན། और ये हमारी पार्टनरशिप सिर्फ हाइड्रो इलेक्ट्रिक तक सीमित नहीं है। अब हम सोलर एनर्जी में भी एक साथ बड़े कदम उठा रहे हैं। आज इससे जुड़ी अहम समझौते भी हुए हैं। ད་རུང་བློན་ཆེན་མོ་དི་གིས་དགེ་ལེགས་ཕུག་དང་བསམ་རྩེ་ལུ་རེ་ལི་གི་ལས་འགུལ་དང་ས་མཚམས་ཀྱི་གཞི་རྟེན་གོང་འཕེལ་བཏང་ནི་ཚུ་བརྩིས་ཏེ་མཐུན་རྐྱེན་གྱི་ཐབས་ཤེས་གསརཔ་ཚུ་གི་སྐོར་ལས་ཡང་གསུངས་ཡོདཔ་ཨིན། रेल और रोड कनेक्टिविटी, इसके साथ साथ हम बॉर्डर इंफ्रास्ट्रक्चर पर भी ད་རེས་འབྲུག་དང་རྒྱ་གར་རྒྱལ་ཁབ་གཉིས་ཆ་ར་ནང་རེལ་དང་སྣུམ་འཁོར་ལམ་སེལ་ནི་གིས་མ་དོ་བར་ས་མཚམས་ནང་ཁག་ཆེ་བའི་མཐུན་རྐྱེན་ཚུ་མགྱོགས་དྲགས་སྦེ་གོང་འཕེལ་བཏང་ནི་གི་དོན་ལས་ལཱ་ཚུ་འབད་དོ། དེ་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་དོན་ལུ་ཡང་རྒྱ་གར་གཞུང་ལས་རྒྱབ་སྐྱོར་ཡོདཔ་ད་མགྱོགས་པ་ར་རྒྱ་གཞུང་གིས་དགེ་ལེགས་ཕུག་གི་ཉེ་འདབས་ལུ་ས་མཚམས་འཛུལ་སྒོ་ཅིག་རྐྱབ་ནི་གི་ཐད་ཁར་གསལ་བསྒྲགས་འབད་འོང་། मैं आज इस मंच से एक और महत्वपूर्ण घोषणा कर रहा हूं। དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཞབས་ཏོག་དང་ཁས་བླངས་དེ་ལས་གསར་གཏོད་ཚུ་ཡར་དྲག་གཏང་ནི་གིས་མ་དོ་བར་འཕྲུལ་རིག་དང་ཤེས་རིག་བརྒྱུད་དེ་ན་གཞོན་ཚུ་རིག་རྩལ་དང་ལྕོགས་གྲུབ་ཅན་སྦེ་བཟོ་ནི་གི་བརྩོན་ཤུགས་བསྐྱེད་མི་ལུ་ངལ་རངས་ཡོད་ཟེར་གསུངས་ཡི། དེ་མ་ཚད་རྒྱལ་ཁབ་གཉིས་ཀྱི་བར་ན་ལམ་སྲོལ་བརྗེ་སོར་དེ་ཡང་ལེགས་ཤོམ་འགྱོ་དོ་ཡོདཔ་ཨིནམ་ད་དེ་ཡང་འཕྲལ་ཁམས་ཅིག་ཁར་རྒྱ་གར་རཱཇ་གིར་ལུ་འབྲུག་པའི་ལྷ་ཁང་སྒོ་འབྱེད་འབད་མི་དང་ཝཱ་ར་ཎ་སི་ལུ་འབྲུག་པའི་ལྷ་ཁང་དང་མགོན་ཁྱིམ་རྐྱབ་ནི་གི་དོན་ལུ་ས་ཆ་གནང་ཡོད་པའི་སྐོར་ལས་གསུངས་གནང་ཡི། भूटान के लोगों की इच्छा थी कि वाराणसी में भूटानी टेम्पल और गेस्ट हाउस बने। རྒྱལ་ཁབ་གཉིས་ཆ་ར་ནང་ཞི་བདེ་དང་གོང་འཕེལ་ཚུ་རིམ་བཞིན་གྲུབ་སྟེ་ད་ལས་ཕར་འབད་རུང་སྟོན་པ་དང་ཨོ་རྒྱན་གུ་རུའི་བྱིན་རླབས་དུས་རྒྱུན་དུ་ར་འཇུག་པའི་སྨོན་འདེབས་ཕུལཝ་ཨིན། भगवान बुद्ध और गुरु रिनपोछे का आशीर्वाद हम दोनों देशों पर बना रहे। ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ནང་ལུ་མི་དབང་མཆོག་གིས་དབུ་བཞུགས་མཛད་དེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ནང་གྲལ་བཞུགས་གནང་མི་ཆོས་སྡེ་ཁག་གི་བླ་སྤྲུལ་དང་མི་སེར་ཚུ་གིས་ཁ་ཙ་རྒྱ་གར་ལུ་རྐྱེན་ངན་ནང་ཚེ་འདས་འགྱོ་མི་ཚུ་གི་དོན་ལུ་སྨོན་ལམ་བཏབ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་བཀྲ་ཤིས་ཆོས་རྫོང་ནང་གློག་ཤུགས་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་སྒོ་འབྱེད་མཛད་གནང་ཡོདཔ་ཨིན། ད་རུང་རྟེན་འབྲེལ་འདི་ཁར་གོ་བརྡ་གི་ཆིངས་ཡིག་གསུམ་གུ་ཡང་མཚན་རྟགས་བཀོད་དེ་ཡོདཔ་ཨིན་མས། ཏེ་དུས་སྟོན་འདི་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་དམ་ཟབ་དང་འབྲུག་ལུ་གཙང་སྦྲ་དང་ལྡན་པའི་སླར་འབྱུང་ནུས་ཤུགས་བཏོན་ནིའི་དོན་ལུ་བྱུང་རབས་དང་ལྡན་པའི་དུས་ཚོད་ཅིག་ཨིན་མས། མི་དབང་མངའ་བདག་རིན་པོ་ཆེ་གིས་འདུ་ཁང་ནང་སྦེ་རྒྱ་གར་གྱི་བློན་ཆེན་ལུ་མཇལ་འཕྲད་གནང་ནུག། དེ་གི་ཤུལ་ལས་མི་དབང་རྒྱལ་བཙུན་རྣམ་གཉིས་དང་རྒྱ་གར་གྱི་བློན་ཆེན་བཀྲ་ཤིས་ཆོས་རྫོང་གི་ཀུན་ར་ནང་བྱོན་ཡོདཔ་ཨིན། ཏེ་རྒྱལ་ཁབ་གཉིས་ཀྱི་བར་ན་ནུས་ཤུགས་དང་གསོ་བའི་ལས་དོན་ནང་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། དེ་ཡང་ཆིངས་ཡིག་དང་པ་འདི་སླར་འབྱུང་ནུས་ཤུགས་ནང་མཉམ་འབྲེལ་འབད་ནི་གི་དོན་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དང་རྒྱ་གར་གྱི་སླར་འབྱུང་ནུས་ཤུགས་ལྷན་ཁག་གི་བར་ན་མཚན་རྟགས་བཀོད་མི་འདི་ཨིན་མས། དེ་ལས་ཆིངས་ཡིག་གཉིས་པ་འདི་འབྲུག་དང་རྒྱ་གར་གྱི་གསོ་བའི་ལྷན་ཁག་གི་བར་ན་འཕྲོད་བསྟེན་དང་སྨན་རིགས་མཉམ་འབྲེལ་གུ་ལུ་མཚན་རྟགས་བཀོད་མི་འདི་ཨིན་མས། ཏེ་ཆིངས་ཡིག་མཇུག་འདི་ར་པདྨ་ལྟེ་བ་དང་རྒྱ་གར་གྱི་སེམས་ཁམས་འཕྲོད་བསྟེན་དང་ཚན་རིག་རྒྱལ་ཡོངས་གཙུག་སྡེ་གཉིས་ཀྱི་བར་ན་མཉམ་འབྲེལ་གུ་ལུ་མཚན་རྟགས་བཀོད་མི་འདི་ཨིན་མས། མི་དབང་མངའ་བདག་རིན་པོ་ཆེ་དང་རྒྱ་གར་གྱི་བློན་ཆེན་གྱིས་སྟོན་པའི་རིང་བསྲེལ་གྱི་སྐུ་མདུན་ལུ་སྦེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་སྒོ་འབྱེད་མཛད་གནང་ཡོདཔ་ཨིན། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་སྤྱི་ལོ་2010ལས་རྐྱབ་ནི་འགོ་བཙུགས་མི་འབྲུག་དང་རྒྱ་གར་གྱི་བར་ན་མཉམ་འབྲེལ་གྱི་ལས་འགུལ་སྦོམ་ཤོས་ཅིག་ཨིན་མས། གློག་མེ་ལས་འགུལ་འདི་གིས་གཙང་སྦྲ་དང་ལྡན་པའི་ནུས་ཤུགས་བཏོན་ཏེ་རྒྱ་གར་ལུ་ཕྱིར་ཚོང་འཐབ་ནི་ཨིནམ་ལས་འབྲུག་གི་ནུས་ཤུགས་ལས་སྡེ་དང་གཞུང་ཕྱོགས་ཀྱི་དཔལ་འབྱོར་ཡར་དྲག་བཏང་ནི་ནང་ཕན་ཐོགས་ནི་ཨིན་མས། ཏེ་ལས་འགུལ་འདི་ན་ཧིང་སྤྱི་ཟླ་8པའི་ནང་ལས་གཡོག་བཀོལ་ནི་འགོ་བཙུགས་ཡོདཔ་ད་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་94དེ་ཅིག་གནས་ནུག། ད་རུང་འབྲུག་ལུ་གློག་མེ་ལས་འགུལ་ཚུ་རྐྱབ་སྟེ་རྒྱལ་ཁབ་གཉིས་ཀྱི་བར་ན་ནུས་ཤུགས་ཀྱི་མཉམ་འབྲེལ་འདི་ཧེང་སྐལ་ར་ཡར་དྲག་བཏང་ནི་གི་དོན་ལས་རྒྱ་གར་གཞུང་གིས་སྐྱིན་འགྲུལ་རུ་པི་ཐེར་འབུམ་40བྱིན་ནི་ཨིན་མས། ཏེ་ད་རེས་ཀྱི་དུས་སྟོན་འདི་རྒྱ་འབྲུག་གཉིས་ཀྱི་བར་ན་མཛའ་བཤེས་ཀྱི་མཐུན་ལམ་གྱིས་མ་དོ་བར་གཙང་སྦྲ་དང་ལྡན་པའི་ནུས་ཤུགས་ཀྱི་ལས་དོན་ནང་བྱུང་རབས་ཅན་གྱི་དུས་སྐལ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་རྒྱལ་ཡོངས་ལོ་ཐོ་དང་སྐུ་མདོག་ཉོན་ཅིག་གི་ལས་རིམ་འདི་སྒོ་འབྱེད་འབད་ཡོདཔ་ཨིན་མས། ཏེ་ཉོན་ཅིག་ལས་རིམ་འདི་གིས་རང་བཞིན་གྱི་རྐྱེན་ངན་དང་རི་དྭགས་སེམས་ཅན་ཚུ་གིས་ལོ་ཐོ་དང་སྐུ་མདོག་ཚུ་ལུ་གནོདཔ་བཀལ་བའི་སྐབས་སོ་ནམ་པ་ཚུ་ལུ་མ་དངུལ་གྱི་རྒྱབ་སྐྱོར་ཐོབ་ནི་ཨིན་མས། ཉོན་ཅིག་ལས་རིམ་འདི་གིས་མོ་བཏབ་ཀྱི་ལས་རིམ་དང་འཁྲིལ་ཏེ་གེ་ཛ་དང་ཀེ་བ་ཆུམ་དང་ཚལ་ལུ་བྱ་དང་ཕགཔ་གསོ་སྐྱོང་དེ་ལས་ནོར་ཚུ་གབ་ཚུགས་ནི་ཨིན་མས། ཏེ་ལས་རིམ་འདི་གི་དོན་ལུ་མ་དངུལ་ཕྱེད་ཀ་ཅིག་སོ་ནམ་པ་ཚུ་གིས་སྤྲོད་དགོ་ནི་ཨིནམ་ད་གཞན་མི་བརྒྱ་ཆ་50འདི་གཞུང་གིས་རྒྱབ་སྐྱོར་འབད་ནི་ཨིན་མས། མ་དངུལ་གྱི་ཚད་གཞི་དེ་ཡང་ལོ་ཐོག་ཚུ་ལུ་བརྒྱ་ཆ་6མ་ལངམ་ཅིག་དང་ནོར་ཚུ་ལུ་བརྒྱ་ཆ་10དེ་ལས་ཕགཔ་དང་བྱ་གསོ་སྐྱོང་ཚུ་ལུ་བརྒྱ་ཆ་6བཞག་སྟེ་ཡོདཔ་ཨིན་མས། ཏེ་ལས་རིམ་དེ་ཡང་གཞུང་གི་ཁ་ཐུག་ལས་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ནི་གི་ཁས་བླངས་དང་འཁྲིལ་ཏེ་ཨིན་མས། དེ་ཡང་རྒྱལ་ཁབ་ཀྱི་ལས་མི་ནང་སོ་ནམ་པ་ཚུ་གིས་བརྒྱ་ཆ་41ལྷགཔ་ཅིག་ལྷན་ཐབས་འབདཝ་ཨིན་མས། ཏེ་ད་རེས་འབད་དགོ་མི་འདི་གཙོ་བོ་ར་ང་བཅས་ར་གཞུང་གི་ཁ་ཐུག་ལས་ཏེ་ལྷན་ཁག་གི་ཁ་ཐུག་ལས་ང་བཅས་ར་མི་དབང་འབྲུག་རྒྱལ་བཞི་པ་དགུང་ལོ་74པའི་གི་ཏེ་ང་བཅས་ར་གནམ་མེད་ས་མེད་རྩ་ཆེ་བའི་ཉིནམ་འདི་ཁར་ལུ་མི་དབང་འབྲུག་རྒྱལ་བཞི་པ་ལུ་ཏེ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་གི་གུས་བཏུད་དང་ཏེ་བཀའ་དྲིན་དགའ་ཚོར་ཕུལ་བའི་གི་ཚུལ་ཅིག་ཨིན་ཟེར་ཞུ་ནི་ལགས། མི་སེར་གྱི་ཁ་ཐུག་ལས་དེའི་ཉེན་བཅོལ་གྱི་ལས་རིམ་འདི་ད་ལག་ལེན་འཐབ་ནི་གི་དང་དེ་གི་གོ་སྐབས་ལེན་ནི་གི་དོན་ལས་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་ད་ལྷན་ཁག་གི་ཁ་ཐུག་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་རྫོང་ཁག་ག་ར་རྫོང་ཁག་20ག་ར་ནང་ལུ་ང་བཅས་ཀྱིས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་དང་འཕྲོད་བསྟེན་གྱི་ལས་རིམ་འདི་ང་བཅས་འགོ་འདྲེན་འཐབ་མ་ཚུགས། ཨིན་དེ་ར་འབད་རུང་རྫོང་ཁག་དག་པ་ཅིག་དང་ལུང་ཕྱོགས་དག་པ་ཅིག་ནང་ལུ་ང་བཅས་ཀྱིས་འབད་ཚུགས་ཏེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་དེ་གི་དོན་ལུ་ད་ལྟོ་ཚུན་ཚོད་བཀྲ་ཤིས་གཡང་རྩེ་ལས་སོ་ནམ་པ་དྲུག་གིས་ཐོ་བཀོད་འབད་དེ་འདུག། ཏེ་སོ་ནམ་གྱི་ལཱ་འབད་མི་འདི་ཚུ་ཏེ་ནོར་ང་རང་དང་གཅིག་ཁར་མ་པ་ལས་དགོ་པས་པ་ལགས། ཏེ་ཨ་ནི་འབད་ནི་འདི་ང་བཅས་ཇར་སི་ཀོརོ་སི་ཡོད་ལགས་གཉིས་གསུམ་ཅིག་ལགས། ཏེ་ཨ་ནི་འབད་ནི་འདི་གིས་རོགས་གཞུང་གི་ཨ་ནི་བཟུམ་འཆར་གཞི་ལས་རིམ་ཏེ་ལེགས་ཤོམ་ཅིག་ཨིན་པས་ཟེར་མནོ་སྟེ་ང་བཅས་ཀྱིས་ཏེ་ཨ་ནི་སྦེ་བཙུགས་ཡི་ཟེར་ཞུ་ནི་ལགས། ཏེ་སོ་ནམ་གྱི་མི་སེར་གྱི་ལཱ་འབད་མི་འདི་ཚུ་ལུ་རང་མགོ་རང་འདྲོངས་སྦེ་སྡོད་ཚུགས་ནི་གི་དོན་ལས་ཏེ་འཆར་གཞི་དང་ལས་རིམ་འདི་ཚུ་ལེགས་ཤོམ་བརྩམས་ནུག་ཟེར་ཏེ་ཨ་ནི་བཟུམ་ཏེ་རོགས་ཁོང་གིས་ང་བཅས་ལུ་ཨ་ནི་བཟུམ་སླབ་ཐོནམ་ལས་བརྟེན་ང་བཅས་ཀྱིས་ཏེ་ལེགས་ཤོམ་ཅིག་ཨིན་པས་ཟེར་མནོ་བསམ་བཏང་སྦེ་ཨ་ནི་སྦེ་བཙུགས་ཡི་ཟེར་ཞུ་ནི་ལགས། ཏེ་ལྷན་ཁག་དང་འཁྲིལཝ་ད་ག་དེམ་ཅིག་སྦེ་མོ་བཏབ་ཀྱི་ལས་རིམ་འདི་མཐར་འཁྱོལ་བྱུང་པ་ཅིན་ཉེན་བཅོལ་ལས་རིམ་ནང་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་མང་སུ་ཅིག་བཙུགས་འོང་ཟེར་བཤད་ཅི། དེ་དང་གཅིག་ཁར་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་ཉེན་བཅོལ་ཚད་འཛིན་གྱིས་ལྷན་ཁག་དང་གཅིག་ཁར་ལས་རིམ་དེ་གི་མཉམ་འབྲེལ་པ་སྦེ་གོ་བརྡ་ཡི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ལས་རིམ་དེ་གི་དོན་ལས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་དངུལ་ཀྲམ་ས་ཡ་800རྒྱབ་སྐྱོར་འབདཝ་ཨིན་མས། ཏེ་ཉེན་བཅོལ་ལས་རིམ་དེ་བརྒྱུད་དེ་སོ་ནམ་གྱི་ལཱ་ཚུ་ཉེན་སྲུང་དང་ལྡན་པའི་ཁར་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ནིའུ་ཛི་ལེནཌ་གྱི་ལས་སྡེ་གིས་འབྲུག་གི་ཁྲལ་གཅིག་འདོམས་ལམ་ལུགས་འདི་གཞུང་འབྲེལ་དུ་འོང་འབབ་དང་ཅ་དམ་ལས་ཁུངས་ལུ་རྩིས་སྤྲོད་ཡོདཔ་ཨིན་མས། ཏེ་ལམ་ལུགས་གསརཔ་འདི་ད་རེས་ཡོད་པའི་འོང་འབབ་ཀྱི་བདག་སྐྱོང་དང་འཛིན་སྐྱོང་ལམ་ལུགས་ཀྱི་ཚབ་སྦེ་འོང་ནི་ཨིན་མས། སང་ཕོད་སྤྱི་ཟླ་དང་པའི་ནང་ལས་ལྟ་སྤྱོད་འབད་ནི་ཨིན་མི་ལམ་ལུགས་གསརཔ་འདི་ནང་འོང་འབབ་ཀྱི་ཁྲལ་དང་ཅ་ཆས་དང་ཞབས་ཏོག་གི་ཁྲལ་དེ་ལས་ནང་ཁྲལ་ཚུ་རྩིས་ཏེ་སྦེ་ཁྲལ་གྱི་ལམ་ལུགས་སྦོམ་ཚུ་གཅིག་འདོམས་འབད་ནི་ཨིན་མས། ཏེ་ལམ་ལུགས་འདི་ནང་མི་ངོ་རྐྱང་དང་ཚོང་སྡེ་ཚུ་ལུ་ཁྲལ་ཚུ་མགྱོགས་སུ་སྦེ་དང་སྟབས་བདེ་ཏོག་ཏོ་སྦེ་བཏབ་ཚུགས་ནིའི་དོན་ལུ་ཡོངས་འབྲེལ་ལམ་ལུགས་ཚུ་ལམ་སྟོན་དང་བཅསཔ་སྦེ་འོང་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་ད་རེས་ཐིམ་ཕུག་ལྕང་གླིང་མི་ཐང་ནང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ནང་ལུ་གྲལ་བཞུགས་གནང་ཡི། མི་དབང་མངའ་བདག་རིན་པོ་ཆེ་དང་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་གློག་ཤུགས་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་སྒོ་འབྱེད་འབད་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ནང་ལུ་འབད་བ་ཅིན་ཁྲིམས་སྤྱི་བློན་པོའི་སྐུ་བགྲེས་བསོད་ནམས་སྟོབས་རྒྱས་དང་གཅིག་ཁར་ལུ་ད་རེས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་བརྩི་སྲུང་གི་ཉིནམ་གྱི་རྗེས་དྲན་གྱི་དམིགས་བསལ་གྱི་དྲི་ལན་གྱི་ལས་རིམ་ཅིག་གཟིགས་ཚུགས། བཀའ་དྲིན་ཆེ། འབྲུག་མིའི་བསོད་ནམས་སྤྱི་མཐུན་ལས་གྲུབ་པའི་རིགས་བཟང་ལྷ་ཡུལ་ལས་བབས་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་གཞལམ་སྒང་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པའི་འཐུས་མི་དང་ལྷག་པར་རྫོང་ཁག་འདི་གི་མི་སེར་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་བླ་ན་མེད་པའི་གི་མཛད་བྱ་བཟང་པོ་ཚུ་ཡར་ངོའི་ཟླཝ་བཟུམ་སྦེ་འཕེལ་བཅུག་ཟེར་ཞུ་ནི་དང་གཅིག་ཁར་མི་དབང་མཆོག་གི་དབུ་ཁྲིད་བཟང་པོའི་གི་མངའ་འོག་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ནམ་ཡང་ནུབ་ནི་མེད་པའི་བདེ་སྐྱིད་འབྱུང་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། ས་ཞིང་སྐྱོང་བའི་དབང་པོ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74 པའི་སྐལ་བཟང་གི་ཉིནམ་འདི་ཁར་བཀྲ་ཤིས་བརྡ་དོན་རྒྱུད་འགྲེལ་སྒེར་སྡེ་ཚད་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་སྐུ་གཟུགས་བྲག་ལས་བརྟན་བླ་ན་མེད་པའི་མཛད་བྱ་བཟང་པོ་ཚུ་ས་གསུམ་ཡོངས་ལུ་ཁྱབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70 པ་བརྩི་སྲུང་ཞུ་བའི་གི་བཀྲ་ཤིས་པའི་གི་ཉིནམ་འདི་ཁར་རྒྱལ་ཡོངས་ཚོགས་སྡེ་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་མཛད་བྱ་བཟང་པོ་ཚུ་དར་ཞིང་རྒྱས་ཏེ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་གི་ཁས་བླངས་དམ་བཅའ་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74 པའི་བཀྲ་ཤིས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་འཐུས་མི་དང་སློབ་གྲྭ་ཁག་ལྷག་པར་རྫོང་ཁག་འདི་ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཚུ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་གཙང་མའི་ཐོག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། ལུང་བསྟན་ལྷ་ལས་བབས་པའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74 པའི་སྐལ་བཟང་གི་ཉིནམ་འདི་ཁར་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དགའ་སྐྱིད་ངང་ལུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74 པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་གྱི་དམིགས་དོན་ཚུ་སྒྲུབ་ཐབས་ལུ་ཐ་དམ་ཚིག་གཙང་མའི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་ཡོངས་ཀྱི་ཁ་རྗེ་དབང་ཐང་དང་བསོད་ནམས་སྤྱི་མཐུན་ལས་བརྟེན་སངས་རྒྱས་མིའི་གཟུགས་སུ་བྱོན་མི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74 པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74 པའི་རྒྱལ་རབས་ཅན་གྱི་བཀྲ་ཤིས་པའི་གི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན། མཛད་པ་འཕྲིན་ལས་ཚུ་དར་ཞིང་རྒྱས། བླ་ན་མེད་པའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11 པའི་སྤྱི་ཚེས་15 ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11 པའི་སྤྱི་ཚེས་12 ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9 ལས་ཕྱི་རུ་ཆུ་ཚོད་5 ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9 ལས་ཉིན་མ་ཆུ་ཚོད་1 ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818 ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50 ལས་70 གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099 གི་ནང་ལུ་འབྲེལ་བ་འཐབ་གནང་ཟེར་མས། Explore Amazing Himalaya Tours and Treks གིས་སྤྱི་ཟླ་12 པའི་སྤྱི་ཚེས་6 ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12 པའི་སྤྱི་ཚེས་21 ལས་ཉིན་གྲངས་11 གི་རིང་བག་དྲོ་ར་ལས་སྦེ་གནམ་གྲུའི་ནང་ལུ་ ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉིན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་ང་བཅས་ར་དྲིན་ཆེན་གྱི་ཕམ་ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དགའ་སྟོན་བརྩི་སྲུང་ཞུ་བའི་སྐལ་བཟང་གི་ཉིནམ་འདི་དང་འབྲེལ་ཏེ་གི་སྦེ་མི་དབང་ཡབ་རྗེ་དམ་པའི་མཛད་ཤུལ་གུ་གཞི་བཟུང་སྦེ་ཞུ་དམིགས་བསལ་དྲི་ལན་གྱི་ལས་རིམ་ཅིག་ནཱ་ལས་ཕར་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་འདི་གི་དོན་ལུ་ང་ར་གི་སྐུ་མགྲོན་འདི་མི་རྗེ་ཁྲིམས་སྤྱི་བློན་པོ་སྐུ་བགྲེས་བློན་པོ་བསོད་ནམས་སྟོབས་རྒྱས་ནཱ་བཞུགས་ཏེ་གི་སྦེ་ཡོད་ཟེར། མི་རྗེ་རྒས་ཤོས་གནས་སྐབས་ཨེམ་ཅིག་ཁར་ལུ་ད་ལྟོ་སྐྱིད་ཏོང་ཏོ་སྦེ་གཟིམ་ཅུང་ནང་མ་བཞུགས་པར་ང་བཅས་ཀྱིས་ཞུ་བ་ཕུལ་བཞིན་དུ་ནཱ་ཕེབས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་མི་རྗེ་ལུ་ཨ་ནི་ཅིག་གསོལཝ་བཏབ་དགོ་ནི་མས་ཟེར། མི་རྗེ་ཁྱོད་ར་རྒྱལཔོ་རིམ་བྱོན་སྐུ་ཐོག་གསུམ་གྱི་རིང་ལུ་ཏེ་ཕྱག་ཞུ་མི་གི་མི་ངོམ་ཅིག་ཨིན་ཟེར། ང་བཅས་ཀྱི་དྲིན་ཆེན་གྱི་ཕམ་ཟེར་ཞུ་རུང་བཏུབ་པས་ལགས། དེ་གིས་མ་ཚད་ད་རེས་རྒྱལཔོ་ཡབ་མེས་སྲས་གསུམ་དུས་སྟབས་གཅིག་ཁར་སྦེ་མཇལ་ནི་གི་གོ་སྐབས་ཡང་ཐོབ། དེ་གི་ནང་དོན་ནི་ལས་ད་རེས་ཀྱི་ཉིནམ་འདི་མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་འཁྲུངས་སྐར་དགའ་སྟོན་བརྩི་སྲུང་ཞུ་ནི་གི་ཏེ་གོ་སྐབས་ཅིག་ཐོབ་འབདཝ་ད་ལུ་མི་རྗེ་གི་ཐུགས་ཁ་ལུ་དགའ་ཚོར་ཅིག་དང་དེ་ལས་འཁྲུལ་སྣང་ཅིག་ག་དེ་སྦེ་ར་བྱུང་ཡི་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ལགས་སོ། ད་རེས་ང་ནཱ་ཚ་ཁ་མ་ཚུད་དེ་འབད་རུང་ནཱ་འབོ་གནང་མི་འདི་ལུ་བཀའ་དྲིན་ཆེ། ཏེ་ནཱ་མི་ཟུར་ཁར་སྡོད་མི་མི་སྦུག་ནང་བཙུགས་གནང་མི་འདི་ལུ་བཀའ་དྲིན་ཆེ། ཏེ་ད་རེས་ཏེ་མ་པ་ངོ་མ་ར་དུས་ཆེན་ད་རེས་ནཱ་ལས་གསུང་དོ་བཟུམ་སྦེ་སངས་རྒྱས་ལྷ་ལས་བབས་པའི་གི་དུས་ཆེན་ཅིག། ཏེ་ཡབ་མེས་གསུམ་ཞལ་མཇལ་ཞལ་དཀྱིལ་འཁོར་མཇལ་གསུང་ཐོས་པའི་མི་འདི་གོ་སྐབས་ཐོབ་མི་འདི་ལུ་ང་བཅས་གནམ་མེད་ས་མེད་གཅིག་ལས་ཁ་མ་གཞི་འབད་བ་ཅིན་སྤྲོ་བ་གི་ཉིནམ་ཅིག་ཨིན་མས། དེ་སྦེ་ལོ་རྒས་ཅི་རྒས་ཅི་ཏེ་གནམ་མེད་ས་མེད་ནང་ན་ལས་སྦེ་སྐྱོ་བ་ཅིག་ཐོན་མས་ཟེར་མནོ་ཡི། སྐྱོ་བ་ཐོནམ་ད་ཨའི་སྨོ་ཟེར་ཨ་ནི་བཟུམ་སྦེ་ཏེ་ད་ཧེ་མ་ལས་ཨ་ཙི་ལོ་ཆུང་ཀུ་སྦེ་འབད་བ་ཅིན་ཕྱག་ཞུ་ཚུགས་ནི་ཅིག་མེད་པ་སྨོ་ཟེར་མི་ཅིག་མནོ་བསམ་ཅིག་བཏངམ་མས། དེ་ར་འབད་རུང་ར་ཏེ་གནམ་མེད་ས་མེད་བསོད་ནམས་སྦོམ་ཡོད་མི་འདི་ག་དེ་སྨོ་ཟེར་བ་ཅིན་ད་དང་པ་ར་མངའ་བདག་རྒྱལཔོ་མི་དབང་འབྲུག་རྒྱལ་བཞི་པ་ཧེ་མ་ཁྲི་ཐོག་ཁར་བྱོན་པའི་རྒྱལ་གྱི་ལགས། ཨ་ནི་གིས་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་གསུམ་པ་ཞིང་ཕེབས་ཏེ་ཡང་ཨ་ནི་གིས་རྒྱལ། འབྲུག་རྒྱལ་བཞི་པ་ཁྲི་ཐོག་ཁར་བྱོན་ཏེ་དེ་ཡང་རྒྱལ། དེ་ལས་འབྲུག་རྒྱལ་བཞི་པ་ཁྲི་ཐོག་ཁ་ལས་དགོངསམ་ཞུ་སྟེ་དེ་རྒྱལ། ཁྲི་ཐོག་ཁ་ལུ་འབྲུག་རྒྱལ་ལྔ་པ་ཁྲི་ཐོག་ཁར་བྱོན་ཏེ་རྒྱལ། ད་ཨ་ནི་འབད་མི་འདི་གིས་ང་བཅས་གནམ་མེད་ས་མེད་བསོད་ནམས་ཅིག་བསགས་ནུག་ཟེར་དགའ་བའི་ཉིནམ་ཅིག་ཨིན་མས་ཟེར་མནོ་ཞུ་ནི་སྦེ་ཨིན་ལགས། ལགས། འཁྲུལ་སྣང་ཅིག་བྱུང་ཡི་ཟེར་སེམས་ཁ་ལུ་བསམ་པ་ཅིག་བཟོ་ཅི་ཟེར་མི་ཅིག་གི་བཀའ་ཨ་ནི་སྦེ་གནང་མི་འདི་བཀའ་དྲིན་ཆེ་ཟེར། ད་ཅི་ད་རེས་དམིགས་བསལ་དུ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུང་བཤད་ཅིག་གནང་ཡི་ཟེར། གསུང་བཤད་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངམ་མས་ཟེར་བ་ཅིན་མི་དབང་འབྲུག་རྒྱལ་བཞི་པ་བཟུམ་ཅིག་རྒྱལཔོ་ཁོ་བཟུམ་ཅིག་མ་བྱོན་པ་ཅིན་ད་ལྟོ་ང་བཅས་ར་གི་རྒྱལ་ཁབ་འདི་ག་ཅི་བཟུམ་ཅིག་སྦེ་སྡོད་སྡོདཔ་འོང་ག་ཟེར་ཐུགས་བཞེད་ཨ་ནི་སྦེ་གནང་དོ་ཟེར་བཀའ་གནང་མི་འབདཝ་ལགས། ཨ་ནི་འབདཝ་ད་དེ་སྒང་མི་དབང་འབྲུག་རྒྱལ་བཞི་པའི་གི་སྐུ་ཐོག་ལུ་ཕྱག་དངོས་སུ་སྦེ་ཞུ་མི་ཅིག་མི་རྗེ་ཡང་འབདཝ་ད་མི་རྗེ་གི་ཐུགས་ཁ་ལུ་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ནང་ཨ་ནི་སྦེ་བཀའ་སློབ་གནང་འབདཝ་ད་དེ་སྒང་མི་དབང་འབྲུག་རྒྱལ་བཞི་པ་ཁྲི་ཐོག་ཁར་ཕེབས་ད་གི་གནས་སྟངས་ཅིག་ད་རེས་དུས་ཚོད་ཨ་ནེམ་ཅིག་གི་རྒྱབ་ཁ་ལས་དེ་གི་འགྱུར་བ་ཅིག་ག་ར་ཞུ་དགོ་ཞུ་སྟེ་མེད་ས་ལགས། གཅིག་གཉིས་ཅིག་དཔེ་སྦེ་གསུང་གནང་ཟེར། ད་ཧེ་མ་ཁྲི་ཐོག་ཁར་བྱོནམ་ད་ཞུ་ཡང་ཞུ་ཡི། དེ་སྒང་ང་བཅས་སྒྲུབ་གཞི་ཅིག་ཡང་ཡོད། ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་དགུང་ལོ་ཆུང་ཀུའི་སྒང་ལས་སྐུ་དབང་མཐོ་དྲགས་ཅིག་ཨིན་ལགས། ང་བཅས་ག་ར་ཞལ་མཇལཝ་ཅིག་གི་ཐ་སིག་སིག་སྦེ་སྒོ་ཁ་ལུ་ག་ར་ཕྱག་ཞུ་མི་ཨ་རྒས་ཏེ་ཡོདཔ་ཅིག་ཁ་ལུ་སོ་མེད་ཨ་ནི་ཡོད་མི་ཚུ་ཡང་ ཞབས་ཕར་ལས་ཁོ་ར་སྲས་སྦེ་བཞུགསཔ་ད་དགུང་ལོ་15དང་16གི་སྦེ་བྱོནམ་ད་ག་ར་ཉམས་སོ་ཡི། ཏེ་ཨ་ནི་འབད་ཞིནམ་ལས་ང་བཅས་འདྲོག་ཡང་འདྲོག་པས་ལགས་ཧེ་མ་ལགས། འཚེར་ཡང་འཚེར་བས། འཚེར་ནི་འདི་ག་ནི་མས་ཟེར་བ་ཅིན་ཏེ་རང་གི་ཕྱི་འགྱུར་ཡར་སོང་པ་ཅིན་བཀའ་ཁྲི་དགོངས་ཁྲོལ་སོང་ཟེར། ཏེ་ཨ་ནི་ཁར་ཁྲི་ཐོག་ཁར་བྱོན་སྦེ་ཏེ་ཁྲི་ཐོག་ཁར་བྱོན་ཞིནམ་ལས་ཏེ་དང་པ་ར་ཁོ་ར་གི་ད་ཡབ་ཞིང་ཕེབས་པའི་ནང་བྱོནམ་ད་ཏེ་དགུང་ལོ་ཆུང་ཀུ་རེ་འབད་རུང་ར་བཀའ་གནང་རུང་གནང་ཆོག་ཆོག་མཛད་རུང་མཛད་ཆོག་ཆོག། ཏེ་ཡབ་ཀྱིས་ག་ར་མ་པ་གསུང་ཡང་གསུངས་སོ་ཡོད། ཨ་ནི་ཚུ་ག་ར་དགུང་ལོ་ཆུང་ཀུ་བཟུམ་སྦེ་རྩ་ལས་མ་མཇལ་ཟེར་ཞུ་ནི་ཨིན། གཉིས་པ་ཐད་ཁར་ཡོདཔ་ད་འདི་དུམ་གྲ་ཅིག་ཞུ་དགོ་པས། ཏེ་གཉིས་པ་ཐད་ཁར་ཡོདཔ་ད་ང་བཅས་རྐྱངམ་ཅིག་ཏེ་འབྲུགཔ་ཚུ་ཨིན་མས་ཟེར་མནོ་འོང་ལགས། དེ་འབདཝ་ད་ཏེ་འདི་ཡང་རྒྱ་གར་ལས་འབད་བ་ཅིན་དེ་ལས་དྲུང་ཆེན་མ་འདྲཝ་མ་འདྲཝ་ག་ར་ཡོད་འོང་ནི་ཡོད། འདི་གནམ་མེད་ས་མེད་ཏེ་དྲུང་ཆེན་བློན་པོ་མང་ཟེར་ཅིག་འོང་སྟེ་རེ་འབད་རུང་ཨེ་སི་ཡང་གནང་མི་བཏུབ། གནམ་མེད་ས་མེད་རོགས་འདྲ་འདྲ་སྦེ་ཏེ་ཨ་ནི་སྦེ་མཛད་ཅི། ཏེ་ཨ་ནི་འབད་མི་འདི་གིས་ཏེ་འདི་སྒང་ལུ་ཝའི་ལེགས་ཤོམ་འོང་ནི་མས་མས་ཟེར་མི་འདི་འདི་སྒང་ཏེ་ང་བཅས་ཏེ་ངལ་རངས་ཅི་ཟེར་ཞུ་ཡི། འདི་ང་རྐྱངམ་ཅིག་མེན། ཞིང་ཕེབས་ཀྱི་ཕྱག་ཞུ་མི་ཚུ་ག་ར་ལགས། ཏེ་དེ་ལས་ཏེ་དགོངསམ་ཞུཝ་ད་ཏེ་ང་བཅས་ཨ་ཙི་སེམས་ཡང་ཨ་ཙི་ཅིག་ཨ་ནི་འབད། དེ་འབདཝ་ད་འདི་སྒང་གསུང་ཡང་གསུང་ཡི། འབྲུག་མངའ་བདག་རྒྱལཔོ་ད་ལྟོ་ཁྲི་ཐོག་ཁར་བཞུགས་མི་འདི་ཁོ་ར་གི་སྲས་ཨིན་ཟེར་མེན། ཁོ་ར་མཛད་ཐངས་ཐུགས་བཞེད་གནང་ཐངས་འདི་ཚུ་ག་ར་མཁས་དྲགས་ཡོད། ཐུགས་བཞེད་གནམ་མེད་ས་མེད་རྒྱ་ཆེཝ་སྦོམ་ཡོད། རྒྱ་ཆེཝ་ཡོད། མི་སེར་གྱི་མཐའ་དོན་ནང་ཡོད་ཀྱི་ཐུགས་འདི་ཅིག་ར་གཟིགས་པས་ཟེར་ཨ་ནི་སྦེ་གསུངམ་ད་ཁོ་ར་ག་གསུང་མི་ཚུ་ག་ར་ཏེ་ད་ལུང་བསྟན་གྱི་ཚིག་རེ་ཨིན་མས་ཟེར་མནོ་སྦེ་ཞིནམ་ལས་གནམ་མེད་ས་མེད་ངལ་རངས་ཅི་ཟེར་ཞུ་ནི་ཨིན་ལགས། ལགས། རྩ་བ་འཇམ་ལས་ཐུགས་འདི་གིས་སྦེ་སེམས་གསེར་དུ་སོན་ཟེར་བཀའ་གནང་བ་གིས་མ་ཚད་ཏེ་རིམ་པ་ཨ་ནི་སྦེ་སྤེལ་གནང་ཡི་ཟེར་གསུངས་མི་སྦེ་བཀའ་དྲིན་ཆེ་ཟེར། སྐུ་ན་ཕྲ་བའི་སྒང་ལས་ར་སྐུ་ན་ཆུང་ཀུ་སྒང་གི་སྣང་བ་འདི་མེན་པར་ཞིནམ་ལས་སྐུ་ཚེ་དབང་ཐང་ཆེཝ་སྦེ་ཡོད་ཟེར་བཀའ་གནང་མས་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ཅི་རྒྱལཔོ་རིམ་བྱོན་ཁོང་ར་གི་སྐུ་ཚེ་དབང་ཐང་ཟེར་རུང་ཏེ་ཁོང་ར་གི་མཁྱེན་རྒྱ་དང་དབུ་ཁྲིད་བཀའ་སློབ་དང་ལམ་སྟོན་བཟང་པོའི་གི་མངའ་འོག་ལུ་ང་བཅས་ར་གི་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་ཡོད་ཟེར། ང་བཅས་ར་གི་མཇལ་རུང་ཡང་ཨ་ནི་སྦེ་ཨིན་པས། ཕམ་རྒན་ཤོས་ཚུ་གིས་བཀའ་གནང་། མི་རྗེ་གིས་བཀའ་དེ་སྦེ་གནངམ་ཨིན་པས། ཨ་ནི་འབདཝ་ད་ཅི་མི་དབང་འབྲུག་རྒྱལ་བཞི་པ་གིས་མི་དབང་མངའ་བདག་རིན་པོ་ཆེ་ལུ་བཀའ་སློབ་ལམ་སྟོན་ཅིག་ག་ཅི་གནངམ་སྨོ་ཟེརཝ་ད་ཉམས་དགའ་སྟེ་ར་ལུས་སོང་པ་ཅིན་ཉམས་དགའ་བའི་གི་ཉེན་ཁ་ཅིག་ཡོད་ཟེར་བཀའ་གནངམ་མས་ཟེར། ཏེ་འཐུས་རེ་ཤོར་སོང་ཚ་ཁ་མ་ཚུད་ཐང་ཐད་ཤོར་སེམས་བག་ཡངས་ཤོར་སོང་པ་ཅིན་དགའ་དགའ་སྐྱིད་སྐྱིད་ངང་ལུ་སྡོད་པས་ཟེར། དེ་དང་བསྟུན་ཏེ་སྦེ་གི་ཉེན་ཁ་ཡོད་པའི་བཀའ་གནངམ་ཨིན་པས་ཟེར། ཨ་ནི་འབདཝ་ད་ལུ་དེ་སྒང་ཕམ་རྒན་ཤོས་རང་གི་སྐུ་ཚེ་རྒྱལ་བ་གོངམ་ཨིན་པས། མངའ་བདག་རིམ་བྱོན་ཨིན་པས། དེ་ཚུ་གིས་དཀའཝ་སྤྱད་དེ་གིས་སྦེ་སྒྲུབ་བཞག་མི་གི་རྒྱལ་ཁབ་འདི་ད་རེས་དུས་ཚོད་ཨ་ནེམ་ཅིག་ཁར་ང་བཅས་བཟུམ་མའི་གི་མི་ཚུ་གིས་ང་བཅས་ཕྱག་ཞུ་མི་གི་མི་ཚུ་གིས་འགན་འབག་སྟེ་གིས་སྦེ་ཕྱག་ཞུ་མི་ཚུ་གིས་ཐང་ཐད་ཤོར་སོང་འཐུས་ཤོར་སོང་པ་ཅིན་མ་འོངས་པའི་ནང་ལུ་ཉེན་ཁ་ག་ཅི་བཟུམ་ཅིག་ཐོན་འོང་ག་ཟེར་མི་གི་ཚ་གྱང་ཅིག་ང་ར་ལུ་ཡང་ལང་ཡི་ཟེར། མི་གཞན་མི་ཚུ་ཡང་བསམ་འཆར་དེ་སྦེ་བཤདཔ་མས་ཟེར། ཨ་ནི་འབདཝ་ད་དེ་ཚུ་གུ་མི་རྗེ་གིས་ག་ཅི་གསུང་ནི་ཡོད་ག་ཟེར། ཏེ་མངའ་བདག་རིན་པོ་ཆེ་མི་དབང་འབྲུག་རྒྱལ་བཞི་པ་དེ་སྒང་ཏེ་ཕྱག་ལོ་དག་པ་ཅིག་ཏེ་ལས་ནང་ན་སྦེ་ད་ཕྱག་ཞུ་ཞུཝ་ཨིན། ཨ་ནི་སྦེ་ཞིནམ་ལས་གསུང་ཡང་ཐོས་ཅི། རང་གིས་མཇལ་ཡང་མཇལ། ཏེ་མཛད་རྣམ་ཚུ་ཡང་ལོ་གཅིག་ཡང་མེན་གཉིས་ཡང་མེན་གསུམ་ཡང་མེན་ལོ་ལྔ་ལྔ་དྲུག་དྲུག་ཅིག་འབདཝ་ད་ཏེ་ག་ར་ཅོག་འཐདཔ་སྦེ་ཧེ་མ་ལས་འགོ་ག་བཙུགས་མི་དང་མཇུག་བསྡུ་ནི་འདི་ག་ར་ཅོག་འཐདཔ་སྦེ་མཛདཔ་མས། ཨ་ནི་འདི་དང་པ་ར་ངེའི་སྣང་བ་ལུ་ཨ་ནི་ཅིག་ཤར་ཡི་ཟེར་ཞུ་ནི་ཨིན། མ་གཞི་འབད་བ་ཅིན་ང་བཅས་མི་གིས་འགོ་བཙུགསཔ་ད་བཙུགསཔ་ར་བཙུགས་ལེགས་ཤོམ་སྦེ་བཙུགས་པས། དེ་ལས་མཇུག་བསྡུཝ་ད་མཇུག་བསྡུ་ནི་མེད། ཨ་ནི་འདི་ཅོག་འཐདཔ་སྦེ་འབད་མི་འདི་ཨ་ནི་བག་ཡངས་མ་ཤོར་ནི་གི་དོན་དག་ལས། གཉིས་པ་ཐད་ཁར་འབདཝ་ད་འབྲུག་མངའ་བདག་རྒྱལ་པོ་གིས་འབྲུག་རྒྱལ་བཞི་པ་གིས་ག་དེ་སྦེ་མཛདཔ་སྨོ་ཟེར་བ་ཅིན་ཏེ་སྐབས་སྐབས་ར་དྲན་གསོ་གནང་མི་ལགས། ལཱ་འགོ་བཙུགསཔ་ད་གནམ་མེད་ས་མེད་ད་ཧེ་མ་ར་ཐུགས་བཞེད་སྦོམ་གནང་པས། གཉིས་པ་གི་ཐད་ཁར་འབདཝ་ད་ཏེ་གྲོས་བསྟུན་གནང་པས། གསུམ་པ་ཐད་ཁར་ལྷོདཔ་ད་ལག་ལེན་འཐབ་ད་མི་ངོ་མ་འདི་གསལ་སྦེ་ཞིནམ་ལས་བཙུགས་པས། ལ་ལུ་ཆ་མཉམ་གྱིས་ལག་ཕྱིས་འབད་མི་ཚུགས་པས་ལགས། ཏེ་ཨ་ནི་སྦེ་ཏེ་བཞི་པ་ཐད་ཁར་ལྷོདཔ་ད་ཁོ་ར་གིས་ལོག་ཅི་ལོག་ཅི་ར་ཞིབ་དཔྱད་རྐྱབ་ནི་ཡོད། གནང་ནི་ཡོད། ལཱ་མཇུག་བསྡུ་ཞིནམ་ལས་ཁོ་ར་ལུ་ཆག་ལང་ཟེར་མི་ཚུ་རྩ་ལས་མེད། བག་ཆགས་ཡང་མེད། ཏེ་ཨ་ནི་འབདཝ་ད་ཏེ་ལོག་ལོག་ཞིབ་དཔྱད་རྐྱབ་ནི་གི་ཅིག་བཙུགས་ཏེ་གི་ནང་ལས་སྦེ་ཞིབ་དཔྱད་ཅིག་གཞན་ཁ་ལས་དགོ་ནི་ཡོད་པ་ལགས། ཏེ་ཨོ་ཌིཊ་ལས་ནང་ལས་འོང་མི་ཨར་སི་ཨེསི་ནང་ལས་འོང་མི་གཞན་ལས་ཁུངས་ནང་ལས་འོང་མི་གི་ཏེ་དེ་ཚུ་གིས་འབད་ཞིནམ་ལས་བག་ཡངས་མ་ཤོར་མི་འདི་དེ་སྦེ་ཨིན། འབྲུག་མངའ་བདག་རྒྱལ་པོའི་ཕྱག་ལཱ་མཛདཔ་ད་ལགས་སྒོ་འགག་བཙུགས་ནི་གི་འདི་ཁོ་ར་ཐུགས་བཞེད་གནང་པས་ལགས། ལག་ལེན་འཐབ་ད་འདི་ཐུགས་བཞེད་གནང་པས། འབད་བའི་སྐབས་ལུ་རང་རང་སོ་བཅད་དེ་ཨ་ནི་ནང་ལུ་ལོག་ལོག་ར་ཞིབ་དཔྱད་གནང་ནི་རེ་ཁག་ཆེ། ཤུལ་མ་འདི་ཚར་གཅིག་མཛད་ཚར་ཞིནམ་ལས་བཙུགས་ཏེ་གི་སྦེ་འབད་ནི་གི་འདི་བག་མ་ཤོར་ནི་གི་དོན་དག་ལས་ཏེ་ང་བཅས་ག་ལས་ག་ཅི་ར་ཨིན་རུང་འབད་རུང་ཡོདཔ་ཅིག་ཁ་ལས་སེམས་བག་ཡངས་ཤོར་ནི་ཅིག་ནཱ་ལས་ཚུར་ཞབས་ཀྱིས་བཀའ་གནང་གནང་བཟུམ་སྦེ་ར་སེམས་བག་ཡངས་ཤོར་ཏེ་ར་ང་བཅས་ནཱ་ཕྱི་འགྱུར་སྦོམ་ཐོན་པས། ཏེ་ཨ་ནི་སྦེ་ཁོ་གིས་མཛད་པས་ཟེར་ཞུ་ནི་ལགས། ལགས། ད་ཅི་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ག་ཏེ་ར་གནང་སྟེ་གི་སྦེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་རིགས་གསུམ་མགོན་པོའི་གི་རྣམ་འཕྲུལ་ཨིན་ཟེར། སྙིང་རྗེ་གི་རང་གཟུགས་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཨིན་ཟེར། ཤེས་རབ་ཀྱི་ལྷ་མཆོག་རྗེ་བཙུན་འཇམ་དཔལ་དབྱངས་ཨིན་ཟེར། མཐུ་སྟོབས་ཀྱི་བདག་པོ་ཕྱག་ན་རྡོ་རྗེ་བཟུམ་སྦེ་རྒྱལ་ཁབ་ཀྱི་སྲིད་སྐྱོང་གི་ཕྱག་ལཱ་གནང་སྟེ་གི་སྦེ་འབདཝ་ད་ཨ་ནི་བཟུམ་སྦེ་མཛད་གནང་ཡི་ཟེར་གསུངམ་ད་ལུ་ང་བཅས་ཀྱི་སེམས་ཁ་ལུ་ཁོད་སི་སི་སྦེ་འོངམ་མས་ཟེར། ཨིན་རུང་ང་བཅས་ཀྱིས་དེ་སྒང་ཕྱག་ཞུ་ནི་གི་གོ་སྐབས་མ་ཐོབ་ལས་བརྟེན་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་གི་མཛད་པ་དང་མཛད་སྤྱོད་ཚུ་ང་བཅས་ཀྱི་སེམས་ཁར་དྲན་ཐབས་མིན་འདུག་པ་ལགས། དེ་སྒང་སྐུ་ཐོག་ལུ་ཕྱག་དངོས་སུ་སྦེ་ཞུ་སྟེ་གི་སྦེ་དཀའཝ་སྤྱད་དེ་གི་སྦེ་ཕྱག་ཞུ་མི་ནཱ་བུ་སྦེ་འབདཝ་ད་ནཱ་མི་རྗེ་བློན་པོ་གི་ཁ་ཐུག་ལས་ད་མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་མའི་གི་བཀའ་གནང་འབདཝ་ད་དེ་སྒང་ཕྱག་ཞུཝ་ད་མི་དབང་འབྲུག་རྒྱལ་བཞི་པའི་གི་མཛད་པ་མཛད་ཤུལ་ཚུ་སེམས་ཁར་ཁྲ་ལམ་ལམ་སྦེ་དྲན་དོ་འོང་མནོ་བའི་གི་རེ་བ་ཅིག་བསྐྱེདཔ་མས་ཟེར། དེ་ཅིག་ག་དེ་སྦེ་གཟིགསཔ་མས་ལགས་མི་རྗེ། ལགས་སོ། འདི་ནཱ་ལས་ཞབས་ཀྱིས་གསུངས་མི་འདི་ཏེ་གནམ་མེད་ས་མེད་ཐུགས་བདེན་ཞུ་ནི་སྦེ་ཨིན། ཁོ་ར་གི་མཛད་རྣམ་འདི་ཨ་ནི་སྦེ་ར་ཨིན། ད་སྤྱིར་བཏང་ལས་དུམ་གྲ་ཅིག་ཞུ་དགོ་པས། ཧེ་མ་རྒྱལཔོ་ཚུ་ཧེ་མ་ཨ་ནི་སྤྲུལ་སྐུ་ཨིན་ཟེར་ཞུ་སླབ་མི་ཧེ་མ་མེད་ལགས། འབྲུག་རྒྱལ་ཀརྨ་པ་གིས་འབད་ཞིནམ་ལས་འབྲུག་རྒྱལ་གསུམ་པ་ལུ་ཕྱག་ན་རྡོ་རྗེ་གི་སྤྲུལ་པ་ཨིན་ཟེར་དེ་སྦེ་གོ་ཡི། ཏེ་དེ་ཡང་གནམ་མེད་ས་མེད་དར་ཁྱབ་མ་བྱུང་། ཏེ་དེ་འབདཝ་ད་ད་ལྟོ་མི་དབང་འབྲུག་རྒྱལ་བཞི་པ་གི་མཛད་རྣམ་འདི་ཏེ་ནཱ་རིགས་གསུམ་མགོན་པོ་གི་སྐོར་ལས་ནཱ་ལས་གསུངས་མི་འདི་ཐུགས་བདེན་ཟེར་ཞུ་ནི་ཨིན། ག་དེ་སྨོ་ཟེར་བ་ཅིན་དང་པ་ར་ཕྱག་ན་རྡོ་རྗེ་ཨིན་ན། འབྲུག་རྒྱལཔོ་འདི་ང་བཅས་འབྲུགཔ་ཚུ་ལགས་ཚ་ཁ་མི་ཚུད་ཟེར་བ་ཅིན་ཤོབ་ཨིན། ད་ལྟོ་ཞབས་ཀྱིས་གསུངས་ཏེ་འབྲུགཔ་ཚུ་གིས་འབད་ར་འབད། འབྲུགཔ་ཚུ་དམ་ཚིག་མེད་ཟེར་བ་ཅིན་དེ་ཡང་མེད་དེ་དམ་ཚིག་ཡོད་ར་ཡོད། འབྲུགཔ་ཚུ་གིས་ག་ཅི་འབད་རུང་ཚ་ཁ་ཚུད་ར་ཚུད། དེ་ར་འབད་དོ་ང་བཅས་དུམ་གྲ་ཅིག་ང་བཅས་ནཱ་ཅིག་ད་ཅི་གསུངས་བཟུམ་བག་ཡངས་ཤོར་ནི་ཅིག། ཨ་ནི་འབད་མི་ང་བཅས་སྒྲིག་འདི་དགོ་ར་དགོ་ལགས། ཨ་ནི་འཐུས་ཤོར་བའི་སྐབས་ལུ་ཏེ་དེ་ལས་འབདན་ཕྱག་ན་རྡོ་རྗེ་བཟུམ་སྦེ་མེ་འབར་འབརཝ་བཟུམ་སྦེ་གྱི་ཐ་སིག་སིག་སྦེ་འབད་ནི་འདི་ཨིན། ཁོ་ར་མཛད་དེ་སྦེ་མཛད་པས། ཏེ་དེ་ལས་ཁྲོ་བོའི་གུ་ལུ་ལྷོདཔ་ད་ཁྲོ་ར་མཛད་འབད་ཞིནམ་ལས་ཁྲོ་བོའི་ངང་ལུ་སྦེ་ཨ་ནི་རྒྱབ་ལེན་འདི་དང་ཨ་ནི་སྦེ་ཏེ་དེ་སྦེ་མཛད་ཡི་ལགས། ཏེ་ཁྲོ་བོ་རྐྱངམ་ཅིག་ཨིན་མས་ཟེར་མནོ་ན་ཏེ་དེ་ལས་ང་བཅས་ནཱ་ལས་ཧེ་མ་འཇམ་དབྱངས་ཀྱིས་གསུངས་ཏེ་སྤྱན་རས་གཟིགས་ཀྱི་ཤུལ་ལས་ཞུ་གེ། འཇམ་དབྱངས་ཀྱི་ཐད་ཁར་ལྷོདཔ་ད་ཏེ་ནཱ་ཞུ་དགོཔ་ཅིག་མིན་འདུག། ཏེ་ག་ཅི་མི་ཆོག་ཕྱག་ཞུ་ལེ་ཤ་ཅིག་ར་འདུག། ཏེ་ཁོ་ར་གསུང་ཡང་གསུངས་མས། ག་ཅི་གནམ་མེད་ས་མེད་དེ་སྒང་ལུ་ཏེ་ཕྱག་ཞུ་མི་ཡོན་ཏན་མི་ཡོད་མི་མེད་ལགས། ང་བཅས་སྒོ་ཁ་ལུ་འཛུལཝ་ད་ཡོདཔ་ཅིག་ང་བཅས་ང་འདི་ཀི་ལཱསི་11 12ཨིན་འོང་ལགས་མ་ད། ཨ་ནཱ་ལུ་ང་བཅས་ཡོན་ཏན་ཡོད་མི་གྲངས་སུ་ཨིན་ལགས། ང་བཅས་འབྲུག་པའི་ནང་ལས་གི་རེ་ཇུ་ཨེཊ་ར་ཡོདཔ་ཅིག་གྱངས་ཁ་ཆོད་ཆོདཔ་ཅིག་འོང་ལགས་མེད། ལྔ་བདུན་བརྒྱད་དེམ་ཅིག་འོང་ལགས་མེད་ལགས། ཨ་ནི་སྦེ་ཨིན་དེ་འབད་རུང་མཁས་དྲགས་འབད་མི་འདི་ཁོ་ར་ཞབས་ཁོ་ར་ཏེ་འཇམ་དབྱངས་ཀྱི་མཛད་རྣམ་བཟུམ་སྦེ་འབད་ཞིནམ་ལས་ཏེ་ག་ཅི་ཨིན་དེ་ར་འབད་རུང་ར་ཧེ་མ་ར་ཞབས་ཀྱིས་ག་ཅི་མཛད་སྨོ་ཟེར་བ་ཅིན་ཧེ་མ་ར་གྲོས་བསྟུན་གནང་སྦེ་དེ་ལས་ཏེ་ཨ་ནཱ་ལུ་ག་དེ་སྦེ་ཞུ་ད་རུང་ཁྱད་མེད་ལགས། ཕྱག་ན་རྡོ་རྗེ་བཟུམ་ཨ་ནི་མེད་ལགས། ནང་ན་གི་ཡོད་མི་སྒྲིང་སྒྲིང་ཡོད་པ་ཅིན་ཕྱི་ཁ་ལས་འགྲོ་དགོཔ་མེད་པ་ལགས། ཏེ་གཉིས་པ་ཐད་ཁར་ལྷོདཔ་ད་ཁོ་ར་ཕྱག་དཔེ་ཨ་ཙི་གཟིགས་པས་ལགས། ཏེ་དེ་ལས་ཐུགས་བཞེད་སྦོམ་གནང་འབད་ཞིནམ་ལས་ལོག་ཅི་ལོག་ཅི་ལགས། ཏེ་ཐུགས་བཞེད་གནང་ཚར་ཞིནམ་ལས་ཏེ་དེ་ལས་མི་མང་ལུ་གྲོས་བསྟུན་འབད་ཡི་ལགས། ཏེ་འདི་ཚར་གཅིག་མེན་ཚར་གཉིས་མེན་འདི་དུས་ཚོད་ཡང་མིན་འདུག། ཨ་ནི་ཚུ་ག་ར་གྲོས་བསྟུན་གནང་མི། ཨ་ནི་འབད་ཞིནམ་ལས་ཁོ་ར་གིས་ཐུགས་ཐག་བཅད་པས་ལགས། ཐུགས་ཐག་འདི་ཁོ་ར་བཅད་འབད་ཞིནམ་ལས་ཐུགས་ཐག་ཚར་གཅིག་བཅད་ཚར་ཞིནམ་ལས་ཏེ་སྒྲིག་ནང་དགོ་ལགས། ཚར་གཅིག་ཡར་འགོ་དཔོན་འདི་ད་རིས་ཐག་བཅད་ནངས་པ་སོ་སོ་སྦེ་འབད་བ་ཅིན་ལཱ་འབད་མི་མར་འོག་གི་ཚུ་མགུ་འཐོམ་འཐོམ་སྦེ་རྒྱལ་ཁབ་ཏེ་བློ་བཙོང་མ་ག་ཏེ་འགྱོ་མི་འོང་ལགས། ཨ་ནི་བཟུམ་སྦེ་ཁོ་སྒྲིང་སྒྲིང་སྦེ་མཛད་མི་འདི་ཐུགས་རིག་འདི་འཇམ་པའི་དབྱངས་བཟུམ་ཅིག་ཡོད་ལགས། ཏེ་འདི་ང་རྐྱངམ་ཅིག་མེན། ཕྱི་གི་མི་ང་བཅས་འདི་ང་བཅས་སྐབས་ལུ་གནམ་མེད་ས་མེད་མ་བདེཝ་ཐོན་ཡི་པ་ལགས། ཨ་ནི་ཚུ་སྐུ་མདུན་བཅར་འབདཝ་ད་ཕར་སྐུ་མདུན་བཅར་ས་ཅིག་ཕྱི་ཁ་ལས་ཐོནམ་ད་ ཧེ་མ་ལྕགས་བཟུམ་སྲ་ཀྲག་ཀྲག་ཡོད་མི་འདི་ཕྱི་ཁ་ལས་ཀ་པ་གི་མངོན་རྟོགས་བཟུམ་སྦེ་ཐོན་འོང་ན་མེན་ལགས། ཧེ་མ་ལས་སྐུལ་ལྕག་ཞུ་མི་འདི་ལས་ཤུལ་ལས་ཁོང་གིས་ལགས་ཝའི་ང་འབྲུག་རྒྱལ་འདི་མ་འདྲཝ་ཅིག་རེ་ཨིན་མས་མས་ཟེར་མི་དང་ཨ་ནི་སྦེ་སྡོད་མི། རྒྱ་གར་གྱི་ཚུ་ཡང་དེ་སྦེ་ཨིན། ཨ་ནི་མེན་མི་འདི་གྲུབ་འབྲས་སྦོམ་ཐོན་ཡི་ཟེར་ཞུ་ཡི། སྤྱན་རས་གཟིགས་ཀྱི་ཐུགས་ཁར་ལྷོདཔ་ད་འདི་དེ་ནང་ཏེ་མི་སེར་ལུ་སྐྱིད་སྡུག་སྦོམ་ཁོ་ར་ཕྱག་དཔེ་གཟིགས་ཞུཝ་ད་ར་མི་ཨ་རྒས་ཨང་རྒས་ཚུ་ག་རི་ནང་ར་བཙུགས་ཨ་ནི་སྦེ་མཛད་པའི་ཤུལ་ལས་འདི་ཡང་ཏེ་གནམ་མེད་ས་མེད་ལྷག་པར་དུ་ག་ཅི་སྨོ་ཟེར་བ་ཅིན་གནམ་ལོ་2003ལུ་དམག་རྐྱབ་པའི་སྐབས་ལུ་དམག་ནང་རྒྱལ་ཏེ་ར་འབད་རུང་ང་བཅས་ནཱ་ལུ་སྤྲོ་བ་འཕེལ་ནི་མི་འོང་། ཏེ་ཨ་ནི་ང་བཅས་ལུ་ཁོང་ཉམས་དགའཝ་སྦེ་ཨ་ནི་སྦེ་འབད་ནི་མི་འོང་ཟེར་མི་འདི་ཁོང་ལུ་གནམ་མེད་ས་མེད་ཐུགས་འཇམ་ཆུང་མཛད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ད་མི་རྗེ་ཁྱོད་ར་ཧེ་མ་ཁྲིམས་སྤྱི་བློན་པོ་སྦེ་ཕྱག་ཞུ་མི་ཅིག་སྦེ་ཏེ་རྩ་ཁྲིམས་ཟིན་བྲིས་ཚོགས་ཆུང་ལས་འགོ་བཙུགས་ཏེ་གིས་སྦེ་མི་རྗེ་གིས་འགོ་ཁྲིད་གནང་གནངམ་འབདཝ་ད་ཁྲིམས་དང་འབྲེལ་བའི་གི་དྲི་བ་ཅིག་ཞུ་དགོ་ནི་མས་ཟེར། ད་དྲང་ཁྲིམས་དྲང་བདེན་ཅན་གྱི་ཕུན་སུམ་ཚོགས་པའི་མི་སྡེ་སྦེ་བཟོ་དགོ་ཟེར་ང་བཅས་ར་གི་རྒྱལ་ཁབ་འདི། དེ་གི་དོན་ལུ་ཁྲིམས་ཀྱི་རིང་ལུགས་འདི་ཁག་ཆེ་ཟེར། དེ་གི་དོན་ལུ་གཞུང་སྐྱོང་ལེགས་ལྡན་འདི་མེད་ཐབས་མེདཔ་ཅིག་ཨིན་ཟེར་བཀའ་དེ་སྦེ་གནང་ནི་ཡོད་ཟེར་མི་དབང་མངའ་བདག་རིན་པོ་ཆེ་གིས་དེ་སྦེ་གསུངམ་ཨིན་པས་ཟེར། ད་ང་བཅས་ཀྱི་ཁྲིམས་ཀྱི་ཨམ་འདི་རྩ་ཁྲིམས་ཆེན་མོ་ཨིན་པས། རྩ་ཁྲིམས་ཆེན་མོའི་གི་རྩ་ཚན་གཉིས་པ་ནང་ལུ་རྒྱལ་བརྒྱུད་ཀྱི་རིང་ལུགས་ཀྱི་དོན་ཚན་26དེ་ཅིག་འདུག་ལགས། ནང་གསེས་ཀྱི་དོན་ཚན། ཏེ་འདི་ཚུ་ག་ར་རྒྱལཔོ་གི་ཁེ་དབང་འདི་མིན་འདུག་པ་ལགས། རྒྱལཔོ་ལུ་འབད་མ་ཆོགཔ། རྒྱལཔོ་ལུ་ཆོགཔ་དང་མ་ཆོག་པའི་གི་ཁྲིམས་ཙང་ཙང་ཨིན་པས་ཟེར། ཏེ་ང་བཅས་ར་མི་སེར་གྱི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་དལ་དབང་ཡོད་ཟེར། ཨ་ནི་གི་ཐོབ་དབང་ཡོད་ཟེར་མི་ཙང་ཙང་ཨིན་པས་ཟེར། ཨ་ནི་འབདཝ་ད་རྒྱལཔོ་ཁོང་ར་གི་དོན་ལུ་འབད་བ་ཅིན་ཁོང་ར་འདི་གནམ་མེད་ས་མེད་དམ་དམ་སྦེ་ཁྲིམས་ཀྱི་འོག་ལུ་སྡོད་དགོ་པས། ང་བཅས་མི་སེར་གྱི་ཐད་ཁར་ལྷོདཔ་ད་ཐོབ་ཐང་མང་སུ་མང་སུ་མང་སུ་སྦེ་ཤོར་འབདཝ་ད་ལུ་རྩ་ཁྲིམས་ཟིན་བྲིས་ཚོགས་ཆུང་ནང་ད་ལུ་ཟིན་བྲིས་ཚོགས་ཆུང་གིས་ར་དེ་སྦེ་བཀོད་བཀོདཔ་ཨིན་ན་ཡང་ཅིན་རྒྱལཔོ་ཁོང་ར་རང་དོན་རྩ་བ་ལས་སྤངས་པའི་གི་བྱང་ཆུབ་སེམས་དཔའི་གི་མཛད་བྱ་ཚུ་བཟུམ་སྦེ་ང་བཅས་ཀྱིས་ཏེ་ཨ་ནི་སྦེ་ཚོརཝ་མས་ཟེར། ཡང་ཅིན་རྩ་ཁྲིམས་ཆེན་མོའི་གི་ཚོགས་ཆུང་འདི་གིས་ར་ཏེ་འདི་དམ་དམ་བཟོ་བཟོཝ་ཨིན་ན་ཟེར་མི་གི་དོགས་པ་རེ་ཆགསཔ་མས་ཟེར། འདི་ཅིག་ག་ཅི་ཟེར་ནི་ཡོད་ག་ཟེར། ཁྲིམས་ཁག་ཆེ་མི་གི་སྐོར་ལས་གོང་ར་ག་ཏེ་བཀའ་གནང་ཡི་གོ་ཟེར་བ་ཅིན་ཧེ་མ་དར་དཀར་ན་ཅིག་གནང་ཡི། དེ་གི་ཤུལ་ལས་ང་བཅས་གཞུང་ཁྲིམས་ལེགས་ལྡན་འདི་དང་ཁྲིམས་འདི་དགོཔ་འདི་ཨིན་ཅི་མིན་ཅི་འདི་གང་དེ་སྦེ་བཀའ་གནང་ཡི། ཏེ་རྩ་ཁྲིམས་གཞནམ་ད་ཡང་ཏེ་བཀའ་དོན་དང་པ་འདི་རྒྱལཔོ་གི་དོན་དུ་ཁྲིམས་མ་བཟོ་ཟེར་གསུངས་ཡི་ལགས། རྒྱལ་ཁབ་ཀྱི་དོན་དུ་ཁྲིམས་བཟོ་ཟེར། རྒྱལ་ཁབ་ལུ་བདག་འཛིན་འབད་མི་འདི་རྒྱབ་སྐྱོར་མཛད་མི་འདི་བདག་འཛིན་མཛད་མི་འདི་རྒྱལཔོ་ཨིན་ཟེར། ཨ་ནི་འདི་ཕྱག་འགན་འདི་ད་ཨ་ནི་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། གཉིས་པ་ཐད་ཁར་འབདཝ་ད་ཁེ་དབང་གི་ཐད་ཁར་འབདཝ་ད་ཏེ་ནཱ་ལས་གསུངས་དོ་བཟུམ་སྦེ་ཨིན། ཏེ་ཨིན་མི་ནཱ་ལས་གསུངས་དོ་བཟུམ་སྦེ་ཨིན། རྩ་ཚན་བདུན་པ་ནང་ལུ་རྩ་ཚན་བདུན་པ་ནང་ལུ་ཁོང་གི་ཐོབ་དབང་དང་ཐོབ་ཐང་དང་ཐོབ་དབང་ཚུ་ག་ར་སྤྲོད་དེ་ཡོད། དེ་འབདཝ་ད་རྩ་ཚན་བརྒྱད་པའི་ནང་ལུ་གཞི་རྟེན་གྱི་ཁོང་ར་གི་འགན་ཁུར་འདི་འཛམ་བུ་གླིང་གི་ནང་ག་ཏེ་མེད། ཨ་ནཱ་ལུ་ཡོད་ལགས། སོ་ཐོབ་ཁུངས་འདི་དང་ག་ཅི་ལོ་ནཱ་ཕྱག་འགན་གཉིས་འདི་ཏེ་ཨ་ནཱ་ལས་མཉམ་ནི་འགྱོ་ཡི་ཟེར་ཞུ་ཡི་ལགས། རྩ་ཚན་15པ་ནང་15པ་ར་ཨིནམ་བཟུམ་ཅིག 15པའི་ནང་ལུ་ཁེ་དབང་ཚུ་ག་ར་ཨ་ཕི་ནང་ལུ་ཡོད། ཁེ་དབང་གི་རྣམ་པ་ལྔ་ཡོད་ཟེར་སླབ་ནི་ཞུ་ཡི་ལགས། འཛམ་བུ་གླིང་གི་ནང་གསུམ་འོག་ལུ་མི་ང་བཅས་ཀྱི་ཐེག་པ་ལྔ་ཡོད། ཏེ་ཨ་ནཱ་ལུ་ལེགས་ཤོམ་སྦེ་གཟིགས་ད་པ་ཅིན་ཏེ་དེ་ལས་ལེན་ཞབས་ཀྱི་མཛད་རྣམ་དང་དེ་ཚུ་ག་ར་ཁེ་ཨ་ནཱ་ལུ་ཡོད། ཏེ་ག་ར་རེ་རེ་བཞིན་ཞུ་ད་པ་ཅིན་ཏེ་དུས་ཚོད་ཡང་མིན་འདུག་ཞུ་ནི་སྦེ། ལགས། ད་མངའ་བདག་རིན་པོ་ཆེ་གིས་བཀའ་ར་དེ་སྦེ་གནང་གནངམ་ཨིན་ཟེར། རྒྱལ་ཁབ་ཀྱི་དོན་ལུ་སྦེ་ཁྲིམས་བཟོ་ད་མངའ་བདག་རིན་པོ་ཆེ་གི་ཁེ་དབང་འདི་མི་སེར་ལུ་སྤྲོད་ད་པ་ཁྱད་མེད་པའི་གི་དགོངས་བཞེས་གནང་གནངམ་ཨིན་པས་ཟེར། བཀའ་དྲིན་ཆེ། ད་མཇུག་ཅིག་མི་རྗེ་ལུ་གོ་སྐབས་ཅིག་ཨ་ནི་ཞུ་གེ་ཟེར། མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་ཅིག་ག་ཅི་གནངམ་སྨོ་ཟེརཝ་ད་ལུ་གཅིག་མཐུན་སྦེ་སྡོད་དགོ་ཟེར། ད་རིས་བཟུམ་ཅིག་འབད་རུང་གཅིག་མཐུན་འདི་གནམ་མེད་ས་མེད་ཁག་ཆེ། རྒྱལ་ཁབ་ཀྱི་ཁྱད་ཆོས་བཟང་པོ་ར་འདི་ཨིན་པའི་དོན་ཏེ་ཟེར། ཨིན་རུང་ད་རིས་གནས་སྟངས་ནང་ལུ་ལུང་ཕྱོགས་ལོ་མི་སྡེ་ལོ་ཟེར་ཁ་གཡེལ་བའི་གི་ནམ་དུས་ཅིག་སྦེ་འབདཝ་ད་ལུ་མི་རྗེ་གི་བཀའ་སློབ་ཅིག་ཨ་ནི་ཁག་ཆེ་ནི་འདྲས་ཟེར་ལགས། རྒྱལ་ཁབ་ནང་ལུ་མི་གཅིག་རྒྱལཔོ་གཅིག་གི་འོག་ལུ་རྒྱལ་ཁབ་གཅིག་རྒྱལ་ཁབ་གཅིག་གི་འོག་ལུ་མི་གཅིག་སྦེ་སྡོད་གནང་ཟེར། གཅིག་མཐུན་སྦེ་སྡོད་པ་ཅིན་ང་བཅས་ར་གི་རྒྱལ་ཁབ་ལུ་ཕན་ཟེར་བའི་གི་བཀའ་སློབ་ལམ་སྟོན་ཅིག་གིས་སྦེ་ད་རིས་ཀྱི་ལས་རིམ་འདི་བཀྲ་ཤིས་ཕབ་གནང་ཟེར། ད་ང་ཡང་གནམ་མེད་ས་མེད་ཡོན་ཏན་ལྷབ་ལྷབ་ཡང་མེད། གནམ་མེད་ས་མེད་ཤེས་མི་ཡང་མེད། དེ་འབདཝ་ད་བཀའ་ག་གནང་མི་ནི་ང་གིས་ཕྱག་ཞུ་ཡི་ལགས། ཨ་ནཱ་ལས་ཏེ་ཡོདཔ་ད་འདི་ང་དོགས་པ་སྤུ་ཙམ་ཡང་མེད། ཏེ་ཨ་ནི་འབདཝ་ད་ང་ར་ག་ནི་མི་ཤེས། དེ་འབདཝ་ད་ཞབས་ཀྱིས་བཀའ་གནང་མི་འདི་ཏེ་ང་ལྕོགས་དགོ་པས་ལགས། རང་ལུ་བཟའ་བཟའ་མེད་པ་ཅིན་ཏེ་ཡ་གཞན་ཁ་ལུ་འཁྲིད་དགོ་པས། ཏེ་ཨ་ནི་བཟུམ་སྦེ་ང་ཨ་ནཱ་ལུ་ དང་པ་ར་གཅིག་མཐུན་ཟེར་མི་དང་གཅིག་སྒྲིལ་དང་གཅིག་མཐུན་འདི་གནམ་ལོ་73ལུ་ལས་བཀའ་གནང་ཡི་ལགས། བ་སིབ་སིབ་སྦེ་བཀའ་གནང་ཡི་ལགས། ཏེ་དེ་ལས་74གི་བཀའ་ཁྲིམས་ཨ་ནི་སྐོར་གྱི་གསུང་བཤད་ནང་ལས་འདི་ཡོད་ལགས། དེ་ལས་ཁག་ལེ་ཤ་ཅིག་ཁར་ལུ་གཅིག་སྒྲིལ་དང་གཅིག་མཐུན་གྱི་འདི་གསུངས་ཡི། ཏེ་ཨ་ནི་འདི་ཁོ་ར་གིས་གསུངས་མི་འདི་གིས་ང་བཅས་རྩ་ཁྲིམས་ཀྱི་ངོ་སྤྲོད་ནང་ལུ་ཡོད་ལགས། ཏེ་ངོ་སྤྲོད་ཀྱི་ནང་ལུ་གཅིག་མཐུན་ལུ་ཨ་ནི་འབད་དགོ་པས། འདི་ཁག་ཆེ་ག་ཅི་སྨོ་ཟེར་བ་ཅིན་རྒྱལ་ཁབ་སྦོམ་རུང་འདྲ་ཆུང་རུང་འདྲ་ལགས། ཏེ་མི་ང་བཅས་ག་ར་གཅིག་མཐུན་མི་མ་སྡོདཔ་བཟུམ་ཅིག་འབད་བ་ཅིན་ཏེ་ཕ་དང་བུ་ར་གཅིག་མཐུན་མེད་པ་ཅིན་ཕ་དང་བུ་གི་འདུ་ཤེས་མེད་ལགས། ཏེ་དེ་ལས་རྒྱལ་ཁབ་ནང་ཡང་ཏེ་ག་ར་སོ་སོ་སྦེ་སྡོད་སྡོད་པ་ཅིན་རོགས་ཀྱི་འོག་ལས་འཛུལ་ནི་ཨིན་ལགས། གོང་ས་ཨོ་རྒྱན་དབང་ཕྱུག་གིས་དེ་སྦེ་གསུངས་ཡི་པ་ལགས། ཕྱི་གླིངཔ་ལུ་སྤྱི་ལོ་1922ལུ་ཕྱག་བྲིས་ནང་ལུ་གནང་ནུག། ཨ་ནཱ་ལུ་ད་ཚུན་ཚོད་ཀྱི་བར་ན་ང་བཅས་མ་འགྲིག་ནང་ན་མ་འགྲིག་གཅིག་སྒྲིལ་མེད་པའི་མི་འདི་རྒྱལ་ཁབ་ཨ་རུ་འུ་རུ་ཐོན་ཡི་ཟེར། ད་ཨ་ནི་འདི་ང་བཅས་ག་ར་གཅིག་སྒྲིལ་ཞབས་ཀྱིས་བཀའ་གནང་མི་འདི་ཅི་གསུང་བཀའ་སྒྲུབ་སྦེ་འབད་ནི་འདི་ཁ་ཙམ་ཚིག་ཙམ་མེན་པར་སྙིང་ཁ་ལས་ལུས་ངག་ཡིད་གསུམ་གྱི་སྒོ་ལས་ཕྱག་ཞུ་དགོ་ཟེར་ཞུ་ནི་ཨིན། ལགས། གཅིག་མཐུན་སྦེ་སྡོད་ནི་གི་དོན་ལུ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལམ་སྟོན་དང་འཁྲིལ་ཏེ་གི་སྦེ་ར་ཕྱག་ཞུ་དགོ་ཟེར་མཇུག་གི་བཀའ་སློབ་འདི་གནང་མི་འབད་གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། ནཱ་བྱོན་གནམ་མེད་ས་མེད་འོ་བརྒྱལ་ཟེར། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་ནཱ་དགོངསམ་སྐུ་བསོད་ཅན་གྱིས་ཏེ་ནཱ་ལས་ཕར་གསུང་མི་ཚུ་སེམས་ཁར་དྲན་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ལུ་འཁྲུངས་སྐར་གྱི་གུས་འདུད་ཞུ་གེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉལ་འགྲུལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱ་གར་གྱི་བློན་ཆེན་མཆོག་སྤྱི་ཟླ་11པའི་གི་སྤྱི་ཚེས་11དང་12ལུ་འབྲུག་རྒྱལ་ཁབ་ནང་ལུ་བྱོན་མི་དང་འབྲེལ་སྣུམ་འཁོར་རྒྱུན་འགྲུལ་གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་11པའི་གི་སྤྱི་ཚེས་11དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12ཚུན་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ནི། དེ་བཟུམ་སྦེ་སྤྱི་ཚེས་12དྲོ་པ་ཆུ་ཚོད་8དང་སྐར་མ་30ལས་དྲོ་པ་ཆུ་ཚོད་10དང་སྐར་མ་30ཚུན་ད་རུང་ཡང་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། སྤྱི་ཟླ་11པའི་གི་སྤྱི་ཚེས་10ཕྱི་རུ་ཆུ་ཚོད་7ལས་སྤྱི་ཚེས་12ཚུན་ལྕང་ལམ་དང་ཆོས་རྒྱལ་ལམ་ནང་ལུ་ཡང་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་གིས་ཁྲིམས་སྲུང་འགག་སྡེའི་སྣུམ་འཁོར་བརྡ་དོན་སྡེ་ཚན་དང་གཅིག་ཁར་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་ཐིམ་ཕུག་ལྕང་སྦང་འབྲུག་གི་རྩེད་ཐང་ནང་ལུ་སྦེ་ཕོ་སྐྱེས་ཚུ་གི་བར་ན་ཁུ་རུ་རྩེད་འགྲན་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་11པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་12000སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཚེས21ཉིནམ་ཆུ་ཚོད་2ལུ་འབྲུག་རང་ལུགས་རྩེད་རིགས་ཚོགས་པའི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པ་མི་ངོམ་ འབུམ་བརྒྱད་ཀྱི་ངོ་སྤྲོད་ལག་ཁྱེར་འདྲ་དང་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རྒེད་འོག་ནང་འཁོད་ཀྱི་བར་ན་རྩེད་འགྲན་དགའ་སྤྲོ་ལྡན་པའི་སྒོ་ལས་དོ་འགྲན་འབྱུང་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་ར་དགོ་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་101000་ཨང་གཉིས་པ་ལུ་996་དང་གཞན་མི་རང་རྐྱང་གི་གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834་དང་1768 2423་གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4་དང་འཕྲུལ་རིག་པེ་ཏི་གུ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ཟེར་ཏེ་དམིགས་བསལ་གྱི་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11་པའི་སྤྱི་ཚེས་18་ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ཚེས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། AB ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004་དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G་དང་5G་ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50་དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000་ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500་རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མིའི་བསོད་ནམས་སྤྱི་མཐུན་ལས་གྲུབ་པའི་རིགས་བཟང་ལྷ་ཡུལ་ལས་བབས་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70་པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་གཞལམ་སྒང་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པའི་འཐུས་མི་དང་ལྷག་པར་རྫོང་ཁག་འདི་གི་མི་སེར་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་བླ་ན་མེད་པའི་གི་མཛད་བྱ་བཟང་པོ་ཚུ་ཡར་ངོའི་ཟླཝ་བཟུམ་སྦེ་འཕེལ་བཅུག་ཟེར་ཞུ་ནི་དང་གཅིག་ཁར་མི་དབང་མཆོག་གི་དབུ་ཁྲིད་བཟང་པོའི་གི་མངའ་འོག་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ནམ་ཡང་ནུབ་ནི་མེད་པའི་བདེ་སྐྱིད་འབྱུང་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། ས་ཞིང་སྐྱོང་བའི་དབང་པོ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70་བཞེས་པའི་སྐལ་བཟང་གི་ཉིནམ་འདི་ཁར་བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་བླ་ན་མེད་པའི་མཛད་བྱ་བཟང་པོ་ཚུ་ས་གསུམ་ཡོངས་ལུ་ཁྱབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70་པ་བརྩི་སྲུང་ཞུ་བའི་གི་བཀྲ་ཤིས་པའི་གི་ཉིནམ་འདི་ཁར་རྒྱལ་ཡོངས་ཚོགས་སྡེའི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་མཛད་བྱ་བཟང་པོ་ཚུ་དར་ཞིང་རྒྱས་ཏེ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་གི་ཁས་བླངས་དམ་བཅའ་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་བཀྲ་ཤིས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་འཐུས་མི་དང་སློབ་གྲྭ་ཁག་ལྷག་པར་རྫོང་ཁག་འདི་ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཚུ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་གཙང་མའི་ཐོག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། ལུང་བསྟན་ལྷ་ལས་བབས་པའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དགའ་སྐྱིད་ངང་ལུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་ Kuzuzangpo, this is the English news segment of the BBS. I am Pupkam. Our main stories tonight. His Majesty the King leads the nation in paying tribute to His Majesty the Fourth Druk Gyalpo. Bhutan and India reaffirm strong ties as Prime Minister Narendra Modi attends His Majesty the Fourth Druk Gyalpo's birthday celebrations. And His Majesty the King and Prime Minister Narendra Modi inaugurate Punatsangchhu 2 hydroelectric project. 70 years ago today, Bhutan was blessed with the birth of an extraordinary leader, His Majesty the Fourth Druk Gyalpo, whose reign ushered in an era of transformation, guiding the nation toward lasting peace and prosperity. As the nation honors the Great Fourth's remarkable legacy, His Majesty the King and members of the royal family accompanied His Majesty the Fourth Druk Gyalpo to join thousands at Changlimithang to mark the joyous occasion. His Majesty the King, His Majesty the Fourth Druk Gyalpo, and His Royal Highness Gyalsey Jigme Namgyel were received at the celebration venue with the traditional Chibdre procession. The Changlimithang Stadium was filled to its capacity by 8 this morning, with people entering the venue since 9 last evening. གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་། དུར་ཁྲོད་ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་པུཛ་ཀ། The celebration began with Marchang ceremony, followed by a guard of honor presented by the armed forces, Desuups, Gyalsuups and Scouts. His Majesty the King then paid tribute to His Majesty the Fourth Druk Gyalpo by prostrating, a gesture symbolizing deep humility and reverence for the extraordinary monarch. Addressing the gathering, His Majesty the King reflected on 12 profound lessons that His Majesty learned from his father, the Great Fourth, lessons on leadership, humility, and lifelong service to the nation. Beyond celebration, the day was a moment to reflect on the extraordinary legacy His Majesty the Fourth Druk Gyalpo built through decades of selfless service. Under His Majesty's reign, the country witnessed transformative changes, including the introduction of gross national happiness and democratization of Bhutan, among countless others. དང་ཕུ་ད་མི་འདྲ་ཟེར་ཞུ་ནི། དང་ཕུ་ང་བཅས་གནམ་ལོ་1971ལུ་འབདཝ་ད་འདི་ཏེ་ག་ཅི་ཡང་མེནམ་ཅིག་མས་ལགས། ད་འདི་ད་ང་བཅས་འབྲུག་རྒྱལ་བཞི་པ་གིས་འབད་དེ་གནམ་མེད་ས་མེད་གོང་ནས་གོང་འཕེལ་བཏང་། ཏེ་མི་སེར་ག་ར་དཀའཝ་སྤྱད་མ་དགོ་པར་བདེ་ཏོག་ཏོ་སྐྱིད་ཏོང་ཏོ་ནཱ་ལས་ཕར་འབད་རུང་ཏེ་ད་ལོ་བརྒྱ་ལྷགཔ་སྦེ་བཞུགས་བཅུག་ཟེར་མི་འདི་ཏེ་མི་སེར་ལས་ཨ་ནི་འདུག་ཟེར་ཞུ་ནི། ཏེ་ང་ནཱ་འཁྲུངས་དུས་ཅིག་ལས་དུས་བཞི་པ་ཆེ་ནི་གནམ་མེད་ས་མེད་སེམས་དགའ་ཡི་ལགས། ང་ར་བཀོད་བཟང་ཡི་ལགས། ཏེ་ཁ་ཡ་ག་ར་ཨོ་རུ་རུ་འཛོམས་འཇའ་རུ་རུ་སྦེ་ར་ཏེ་གནམ་མེད་ས་མེད་ཀྱི་དགའ་ར་དགའ་སུ་ཡི་ལགས། ང་ཡང་ད་ལོ་70ཡར་སོ་ཡི་ལགས། ཨ་ནི་བཟུམ་ད་རེས་མཇལ་མ་མྱོངམ་ལགས། ད་ཨ་ནི་བཟུམ་ཧེ་མ་གི་འཁྲུངས་སྐར་དུས་ཆེན་ག་དེམ་ཅིག་ག་དེམ་ཅིག་མཇལ་ཡི་ལགས། ཏེ་ད་རེས་ཙམ་ཅིག་ང་བཅས་མི་དབང་མངའ་བདག་རིན་པོ་ཆེ་གི་འབྲུག་རྒྱལ་བཞི་པ་གི་འཁྲུངས་སྐར་དུས་ཆེན་རྒྱས་ཤིང་རྒྱསཔ་གནམ་མེད་ས་མེད་ང་ད་རེས་མིག་གིས་ར་མ་མཐོང་ལགས། I pray for the long life of His Majesty the Fourth Druk Gyalpo. His Majesty has granted us so many kidu, including homes, roads, and drinking water. We offer our heartfelt gratitude to His Majesty for all these benevolent deeds. ང་ད་ཡི་ཨ་པ་ཡ་གཅིག་ཁར་ལྟདམོ་ལྟ་བར་འོང་ཡི་ལགས། འབྲུག་རྒྱལ་བཞི་པ་ལུ་བཀའ་དྲིན་ཆེ་ལགས། The celebrations today not only honor a great monarch but also remind the nation of the values of humility, wisdom, and service that His Majesty the Fourth Druk Gyalpo embodies, guiding Bhutan toward a future built on peace and unity. མི་དབང་འབྲུག་རྒྱལ་བཞི་པ་ཐུགས་ལུ་སྡུག་བསྔལ་ཡོད་རུང་རྒྱལ་ཁབ་སྐྱོང་། ཤར་ལྷོ་ནུབ་དང་བྱང་གི་ With additional information from Namgay Wangdi and Karma Wangdi, this is Deki Lhazom for BBS News. Addressing the gathering at Changlimithang today as the guest of honor, Prime Minister Narendra Modi paid tribute to the enduring legacy of the Great Fourth. He also emphasized on the strong and exemplary friendship between Bhutan and India and touched on key areas of cooperation between the two nations. Welcoming Prime Minister Modi to Bhutan, His Majesty the King described India as a great democratic and fast developing nation in the world, but most importantly, a trusted friend and a neighbor of Bhutan. ད་རིས་ང་བཅས་ར་ག་ར་ནཱ་ལྕང་གླིང་མི་ཐང་འཛོམས་དགོ་མི་འདི་ཡབ་རྗེ་དམ་པ་དྲིན་ཅན་གྱི་གོངམ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་དུས་ཆེན་ཨིན་ལགས། ད་ང་བཅས་ར་འབྲུག་པའི་མི་སེར་ག་ར་གཅིག་ཁར་འཛོམས་ཏེ་ཡོད་ཟེར་པྲའིམ་མི་ནིསི་ཊར་མོ་དི་གིས་གོཝ་ད་ལུ་ཏེ་ནཱ་འབྲུག་རྒྱལ་བཞི་པ་མཇལ་དགོ་པས་ཟེར། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ལོག་བྱོན་དགོ་པས་ཟེར། ད་རིས་གོ་སྐབས་བཟུང་སྟེ་སྦེ་བཀྲ་ཤིས་བདེ་ལེགས་ཞུ་བར་པྲའིམ་མི་ནིསི་ཊར་མོ་དི་ཁོ་ར་གཅིག་ར་ཏེ་ནཱ་བྱོན་གནང་ནི་ཟེར་དེ་སྦེ་གསུངམ་ཙམ་ཅིག་གིས་ཏེ་རྟགས་མཚན་སྦོམ་ཨིན་ལགས། ང་བཅས་ར་བསམ་གྱིས་མ་ཁྱབ་པའི་གི་ངལ་རངས་ཨིན་ལགས། ཧིང་དྭངས་པའི་དཀྱིལ་ལས་ར་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་ཡོད་ལགས། ད་པྲའིམ་མི་ནིསི་ཊར་མོ་དི་བློན་ཆེན་སྦེ་ར་རོགས་ཨིན་ཌི་ཡ་རྒྱལ་ཁབ་ཀྱི་དབུ་ཁྲིད་སྦེ་ལོ་12་ཨིན་ལགས། ང་ར་ཡང་རྒྱལཔོ་སྦེ་ལོ་19་ལྷག་སོ་ཡི་ལགས། ང་ར་རྒྱལ་པོའི་གི་ཕྱག་ལཱ་ཚུ་འབདཝ་ད་ལུ་པྲའིམ་མི་ནིསི་ཊར་མོ་དི་གིས་རྒྱབ་སྐྱོར་ཁ་པར་ཧྲིལ་བུམ་སྦེ་ཐེ་ཚོམ་མེད་པར་བྱིན་ཡི་ལགས། ནམ་ར་འབད་རུང་ཁག་ཆེཝ་ད་ལུ་པྲའིམ་མི་ནིསི་ཊར་མོ་དི་གིས་རྒྱབ་བཤུད་མ་རྐྱབ་པར་གྲོགས་རམ་ཐོགས་ཆགས་མེད་པར་བྱིན་མི་འདི་ལས་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་ཡོད་ལགས། ད་མ་པ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ཁར་པྲའིམ་མི་ནིསི་ཊར་མོ་དི་ཁོ་ར་ནཱ་བྱོན་གནངམ་ཙམ་ཅིག་གིས་ར་ང་བཅས་ར་འབྲུག་པའི་མི་སེར་གྱི་ཚོར་སྣང་ར་མ་འདྲཝ་སྦེ་བྱུང་སྟེ་འབད་ཡོད་ལགས། ཧེ་མ་ལས་ར་རྒྱ་གར་གཞུང་ལུ་བཀའ་དྲིན་དགའ་ཚོར་ཡང་སྐྱེས། ཕྱག་རྒྱ་ཡང་ཡོད། ལྷག་པར་དུ་ནམ་ར་འབད་རུང་རྒྱ་གར་གཞུང་གིས་ཁག་ཆེ་ཟེར་འབྲུག་རྒྱལ་ཁབ་བཅའ་མར་གཏོགས་ཟེར་ཡང་རྒྱབ་སྐྱོར་ཅིག་དགོ་པས་ཟེར་བ་ཅིན་ང་བཅས་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ར་ལྷག་བསམ་རྣམ་དག་གི་ཐོག་ལས་ང་བཅས་ཀྱིས་རྡོག་སྒྲིག་སྟེ་སྦེ་ར་རྒྱ་གར་ལུ་ཡང་རྒྱབ་སྐྱོར་འདི་ཕུལ་ར་ཕུལ་དོ་ལགས། དེ་འབདཝ་ད་ད་ལས་ཕར་འགོ་བཟུང་སྟེ་ང་བཅས་ཁ་ཐུག་ལས་ཐེབས་ཅིག་ར་འབད་བའི་རེ་བ་སྨོན་ལམ་ཡོད་ལགས། Meanwhile, Prime Minister Modi began his address by extending warm greetings to His Majesty the King, His Majesty the Fourth Druk Gyalpo, members of the royal family, Prime Minister Tshering Tobgay, and other distinguished dignitaries present. आज का दिन भूटान के लिए, भूटान के राज परिवार के लिए और Today is a significant day for Bhutan, for the royal family of Bhutan, and for all those who believe in world peace. For centuries, the deep emotional and cultural ties between India and Bhutan have existed, and participating in this important occasion was a commitment of both India and me. इस महत्वपूर्ण अवसर पर शामिल होना भारत का और मेरा कमिटमेंट था। He said India joins Bhutan in the Global Peace Prayer Festival, where hundreds of revered monks, lamas and spiritual leaders from across the world are united in their prayers for global peace. He added that the collective prayers of 1.4 billion Indians are also part of this universal call for harmony. Paying his respects to His Majesty the Fourth Druk Gyalpo, he described His Majesty's life as one of wisdom, simplicity, courage, and selfless dedication to the nation. उन्होंने 16 वर्ष की बहुत छोटी आयु में ही बड़ी जिम्मेदारी संभाली। His Majesty assumed great responsibility at the young age of 16, nurturing the country with paternal affection and visionary leadership. During his 34-year reign, His Majesty advanced Bhutan by preserving its heritage while ensuring development. From establishing democratic institutions to fostering peace in border areas, His Majesty played a decisive role. The concept of gross national happiness, introduced by His Majesty, has become a globally recognized parameter for defining growth. तक his majesty ने एक निर्णायक भूमिका निभाई। He noted that His Majesty the Great Fourth played a key role in strengthening the bond between India and Bhutan. On behalf of all Indians, he extended heartfelt greetings to His Majesty and wished him good health and long life. Highlighting growing cooperation between the two nations, Prime Minister Modi said the Bhutan-India partnership in the energy sector continues to drive development. He recalled that the foundation of hydropower collaboration was laid under His Majesty the Fourth Druk Gyalpo's leadership and further strengthened under His Majesty the King's vision of sustainable, environment-first development. आज भूटान में 1000 मेगावाट से अधिक का एक नया hydro electric project A new hydroelectric project exceeding 1,000 megawatts is being launched today, increasing Bhutan's hydropower capacity by 40%. Additionally, work is resuming on another long pending hydroelectric project. This partnership is not limited to hydroelectric power. India and Bhutan are now taking significant steps together in solar energy as well, with key agreements signed today. हम सोलर एनर्जी में भी एक साथ बड़े कदम उठा रहे हैं। आज इससे जुड़ी अहम समझौते भी हुए हैं। He also underlined new initiatives to enhance connectivity, including railway projects linking Gelephu and Samtse to India and improvements in border infrastructure. Rail और रोड कनेक्टिविटी, इसके साथ साथ हम बॉर्डर इंफ्रास्ट्रक्चर पर भी In addition to rail and road connectivity, both countries are rapidly advancing border infrastructure. For the visionary Gelephu Mindfulness City initiative launched by His Majesty, India affirms our full support for its development. India will soon establish an immigration checkpoint near Gelephu to further facilitate visitors and investors. आने वाले समय में भारत गेलेफू के पास He commended His Majesty the King's efforts in promoting national service, volunteerism, and innovation, as well as empowering youth through technology and education. He also spoke about the growing cultural exchanges between the two countries, noting the recent opening of the Royal Bhutanese Temple in Rajgir and announcing that land has been allocated in Varanasi for a Bhutanese temple and guest house. Bhutan के लोगों की इच्छा थी कि वाराणसी में भूटानी टेंपल और गेस्ट हाउस बने। These temples are reinforcing the precious and historic cultural ties between India and Bhutan. I hope that both countries continue on the path of peace, prosperity, and shared progress, and pray for the continued blessings of Lord Buddha and Guru Rinpoche on both nations. Prosperity और shared progress के रास्ते पर His Majesty the King led a prayer along with religious masters, lamas, tulkus and scholars from across the world who are attending the Global Peace Prayer Festival for those who lost their lives in a blast in New Delhi in India yesterday. This is Kipchu for BBS News. His Majesty the King and the Prime Minister of India inaugurated yet another important event at the Tashichho Dzong, the inauguration of the 1020 megawatt Punatsangchhu 2 hydroelectric project. Her Majesty the Gyaltsuen also attended the event. Three memoranda of understanding were also exchanged. It marks another significant milestone in Bhutan-India relations and in the country's journey towards harnessing clean and renewable energy. His Majesty the King granted an audience to Prime Minister Narendra Modi at the Dukhang. Then Their Majesties and Prime Minister Narendra Modi gathered at the Grand Kunre Hall of Tashichho Dzong. The two countries further cemented the multifaceted relationship in the area of energy and health. Three memoranda of understanding were signed today. The first one is MOU between the Ministry of Energy and Natural Resources and the Ministry of New and Renewable Energy of India on cooperation in the field of renewable energy. The second one is MOU between the Health Ministry and the Ministry of Health and Family Welfare of India on cooperation in the field of health and medicine. Finally, the third MOU was between the Pema Secretariat and the National Institute of Mental Health and Neurosciences of India on building institutional linkages. His Majesty the King and the Prime Minister jointly inaugurated the Punatsangchhu 2 hydroelectric project in the presence of the sacred Buddha relic from India. The Punatsangchhu 2 hydroelectric project is a major Indo-Bhutan collaboration that began construction in 2010 on Punatsangchhu River in Wangdue Phodrang. Developed with Indian assistance, the 1020 megawatt project aims to generate clean hydropower for export to India, strengthening Bhutan's energy sector and bilateral economic ties. The project was commissioned in August last year. The total estimated cost of the project stands at around 94 billion ngultrum. To further energy cooperation between the two countries, the Government of India will provide a loan of 40 billion rupees to fund energy projects in Bhutan. Today's event not only celebrate the enduring friendship between Bhutan and India, but also mark a new chapter of partnership in clean energy and shared prosperity. With additional information from Kelzang Chophel, Tashi Dekar, BBS News. The Bhutan Integrated Taxation System, or BITS, was officially handed over to the Department of Revenue and Customs by New Zealand's DataTalk Limited today, marking a major milestone in digitizing the country's tax services. The new system replaces the Revenue Administration Management Information System, RAMIS. BITS brings together major taxes, including income tax, GST and excise duty, into one unified platform ahead of its full operation in January next year. The system features a self-service taxpayer portal designed with guided steps and automatic error checks to make filing faster, easier and paperless for individuals and businesses alike. During the soft launch phase, users can explore and familiarize themselves with the new platform as technical teams monitor its performance. Have an added layer of protection against natural disasters, pests and wildlife damage. Coinciding with the 78th birthday of His Majesty the Fourth Druk Gyalpo, the much-awaited insurance scheme for the rural community was launched today in the capital. The National Crop and Livestock Insurance Scheme offers farmers financial security in times of crop failure and livestock loss. The National Crop and Livestock Insurance Scheme will cover four commodities under agriculture and three livestock commodities. Six pilot commodities farmers can insure include maize, potato, rice, orange, poultry, piggery, and cattle. Under the scheme, farmers will pay only half of the insurance premium, with the government subsidizing the remaining 50%. Premium rates are set at 5.8% for crops, 10% for cattle, and 6% for piggery and poultry. The scheme is the government's commitment to protect and empower farmers, who make up more than 41% of Bhutan's labor force. Today's the launch of National Crop and Livestock Insurance Scheme is a small gesture of expressing our gratitude to His Majesty Fourth King for his leadership in transforming the agriculture sector. Agriculture sector has, you know, a lot of challenges, a lot of natural disasters keep happening. So therefore, this is a way of, you know, protecting farmers from these disasters. Six farmers from Trashiyangtse have registered so far. ཏེ་སོ་ནམ་གྱི་ལཱ་འབད་མི་འདི་ཚུ་ཏེ་ནོར་ང་རང་དང་གཅིག་ཁར་མ་པ་ལས་དགོ་པས་པ་ལགས། As a farmer, we need to raise cattle and we have a few Jersey cows. Firstly, it is a good initiative by the government, hence we signed up for it. Secondly, this initiative is to boost and empower the lives of farmers who depend on livestock and agriculture for livelihood. ཅིག་གིས་ཏེ་ལེགས་ཤོམ་ཅིག་ཨིན་པས་ཟེར་མནོ་བསམ་བཏང་སྦེ་ཨ་ནི་སྦེ་བཙུགས་ཡི་ཟེར་ཞུ་ནི་ལགས། During the launch, the ministry said that the commodities for these schemes will be expanded depending on the success of the pilot commodities. As part of the launch, the Royal Insurance Corporation of Bhutan and the Bhutan Insurance Limited also signed a memorandum of understanding with the ministry as the supporting partners for the scheme. The Government of India, through the Economic Stimulus Program, is providing 800 million ngultrum to support the government's premium subsidy component of the scheme. With this insurance initiative, the government aims to make farming more resilient, ensuring that not a single disaster destroy farmers' livelihood. This is Devika Pradhan for BBS News. A recap of our main stories. His Majesty the King leads the nation in paying tribute to His Majesty the Fourth Druk Gyalpo. Bhutan and India reaffirm strong ties as Prime Minister Narendra Modi attends His Majesty the Fourth Druk Gyalpo's birthday celebrations. And His Majesty the King and Prime Minister Narendra Modi inaugurate Punatsangchhu 2 hydroelectric project. In the weather forecast, partly to mostly cloudy weather is expected over the country during the next three days. Wind gusts are likely over a few places in the northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. On this auspicious day, the Dzongkhag administration, Rabdey, judiciary, armed forces, local government, and the people of Zhemgang Dzongkhag join the nation to offer their heartfelt felicitation to His Majesty the Fourth Druk Gyalpo Jigme Singye Wangchuck on his 70th birth anniversary by offering their sincere prayers and wishes for His Majesty's good health, long life, and happiness. On the joyous occasion of the 70th birth anniversary of His Majesty the Great Fourth, the management and employees of Tashi Infocom Private Limited join the nation in offering their heartfelt felicitations, prayers and best wishes for His Majesty's good health, long life and everlasting happiness. Inspired by His Majesty's visionary leadership and selfless service to the nation, they reaffirm their commitment and rededicate themselves to the service of Tsawa Sum with unwavering loyalty, devotion and dedication. The Rabdey business community, civil servants, students and the people of Samdrup Jongkhar Dzongkhag joined the nation in celebrating the 70th birth anniversary of His Majesty the Fourth Druk Gyalpo. With profound respect and gratitude, they offer their heartfelt prayers and best wishes for His Majesty's good health, long life and everlasting happiness. On the auspicious occasion of the 70th birth anniversary of His Majesty the Fourth Druk Gyalpo, the National Council of Bhutan joins the nation in offering their deepest reverence and heartfelt gratitude for His Majesty's extraordinary leadership, profound wisdom, and long life sacrifices for the Tsawa Sum. With utmost devotion and loyalty, they offer their humble prayers for His Majesty's good health, long life, and eternal blessings upon our kingdom. བཀའ་དྲིན་ཆེ་མི་དབང་མཆོག། Long live Your Majesty. On the auspicious occasion of the 70th birth anniversary of His Majesty the Fourth Druk Gyalpo Jigme Singye Wangchuck, the board, management and the staff of the Royal Monetary Authority of Bhutan join the nation in offering their deepest respect, heartfelt gratitude and sincere felicitations for His Majesty's unparalleled wisdom, visionary leadership and lifelong selfless dedication to the peace, progress and prosperity of Bhutan. On this auspicious occasion of the 70th birth anniversary of His Majesty the Fourth Druk Gyalpo, the board, management, and employees of Bhutan Development Bank Limited join the nation in offering our deepest reverence and heartfelt felicitations. We extend our solemn prayers for His Majesty's perpetual happiness, good health, and long life. We remain eternally grateful for the visionary leadership that established gross national happiness, which continues to guide our mission of equitable national development. the management and employees of the National Pension and Provident Fund convey their warmest felicitations on the auspicious occasion of the 70th birth anniversary of His Majesty the Great Fourth. Your Majesty's visionary leadership has been an enduring source of inspiration, guiding the nation toward peace, progress, and prosperity. May this special occasion be graced with continued blessings of good health, happiness, and long life. As the nation celebrates the 70th birth anniversary of Fourth Druk Gyalpo Jigme Singye Wangchuck, the board, management and the employees of the Bhutan Broadcasting Service would like to pray and offer our Tashi Delek to His Majesty's good health, long life and happiness. The BBS family would like to offer our heartfelt gratitude to His Majesty the Fourth Druk Gyalpo for his unparalleled compassion, enlightened leadership, selfless sacrifices and dedicated service for the well-being of the nation. We would like to take this opportunity to rededicate our service to the Tsawa Sum. The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. Kuzuzang po ལགས, as we mark the 70th birth anniversary of His Majesty the Fourth Druk Gyalpo, we take this opportunity not just to pay homage and gratitude for His Majesty's extraordinary leadership, but also to reflect on the values and vision of His Majesty that have shaped Bhutan's remarkable journey. And joining me on this discussion is the Lyonpo Sonam Tobgay, the Chief Justice of Bhutan. Welcome to the show and thank you for your time, la. Thank you. Last, Your Excellency, to begin with, drawing on the inspiration and wisdom of His Majesty's address, would Bhutan have been the same without His Majesty the Fourth Druk Gyalpo, la? Thank you for having me. It is according to time and situation the leaders are born. Each and every one of us have a time to play, and I think it was at the most important juncture that His Majesty the Fourth Druk Gyalpo took the reign, and I think it was an appropriate time for him to ascend the throne and to usher in a new era for Bhutan. And as the country celebrated and in fact celebrates the 70th birth anniversary of His Majesty the Fourth Druk Gyalpo, what does this mean for Bhutan, la, in terms of national celebration and also as a time of reflection on His Majesty the Fourth Druk Gyalpo's legacy? Reflection is very important. As Socrates once said, the celebration often, not celebration, unite people. And this time, in celebration of His Majesty, the whole nation is united. So unity is one. The other aspect of the celebration is to show the human values of gratitude. And if we do not have a gratitude, there is no point of being very good. And it is a sublime human virtue to be grateful. And this is a Buddhist tenet. So that's the second one. Third is, as you said, inspiration. History inspires us. If You want to ordain future, you have to read the history, and His Majesty is a shining example for guiding the future. And also, if you could briefly share with us His Majesty the Fourth Druk Gyalpo's legacy la. There are many for me to enumerate, but within short time it will be difficult. First and foremost was, he was such a remarkable leader who took the reign at the age of 16, despite so many problems within the region, within the country. He was able to take the reign of the country despite the demise of his father, the personal sorrow, as well as national responsibilities. He did that. And that was a remarkable transition from the third king to the fourth king. That was the first legacy. Second legacy is that with his perseverance and persistent efforts, Bhutan was able to secure the sovereignty and security of this nation. Third and fourth was, third basically is the economic prosperity, and fourth was basically his dream of bringing a constitutional monarchy, which he said on August 20th, 1972 to the world press. Yes, and so as Your Excellency rightly pointed to the reforms, and I believe most Bhutanese remember His Majesty's reign as a period of quite strength and profound reform, like Your Excellency just mentioned, decentralization, education, and foreign relations, to environmental conservation. So how do you see these reforms influencing the Bhutan that we live in today la? Those are very profound. It was relevant at that time. It has become more important this time, particularly and the backdrop of the climate warming. His Majesty saw this. Great leader sees future. It is the fools who will react to the situation. His Majesty saw that as early as 1972, he saw the environment is very important. Sustainable development is very important to secure our sovereignty and strengthen our sovereignty and secure our security. Third, a prosperity for the people. And fourth, the structure and institution to perpetuate his great vision and for the benefits of the well-being of the people. He improved the governance, decentralization, the step by step towards democracy, ultimately culminating in the adoption of the constitution. And now, during the celebrations today, His Majesty the King spoke from the heart, paying tribute to His Majesty the Fourth Druk Gyalpo, not just as a monarch, but as a father, as a teacher and a guiding light. So how do you interpret this tone, and also, what is the message that you feel that His Majesty is wanted to convey to the people of Bhutan through His Majesty's own personal reflection? The words of His Majesty, the wise words of His Majesty today in his speech reflect the trust and confidence that His Majesty had when he abdicated the throne. He said, now His Majesty the present king was ready to take, not because of his biased views of his father and son relationship, but he said he has watched his son taking responsibility, maturity, commitment to the nation, well-being of others. So I think that was the realization and also manifestation of the wisdom of the fourth king. So when I saw that, it was very emotional event for me particularly to see that how great was the fourth king to foresee this and how greater is the present king to acknowledge that and to advance by treading the path of trust that was bestowed upon him. So in there we see the continuity of the legacy of the Wangchuck dynasty la. And delving deeper into His Majesty's address, and oftentimes His Majesty has referred His Majesty the Druk Gyalpo as an embodiment of Rigsum Gemba, the fearless Chana Dorji, and the wise Jampelyang, and the compassionate Chenrezig. So, relating this to your personal experiences, how do you recall this expression of His Majesty la? I thought that was very profound, and it was a very apt expression by His Majesty, and the very appropriate description of His Majesty's character. His Majesty was a combination of all these three qualities. First and foremost, he was a dreaded person, he was a disciplinarian to the persons who defaulted, who did not follow the rules and regulations and the laws, and he was unforgiving. He was compassionate to those who erred or made mistake in life. He was willing to forgive and forgive. He always said, "You must not forget, but forgive the people." And it is a great and magnanimous attribute of a king to forgive and forgive their errors, but to guide. And that manifestation is Chenrezig, Ali Likot Choden, so it's the compassionate thing. And also he was very compassionate. Whenever there were problem, whenever there was sad situation, His Majesty was the first to be there, not like any other people hovering in the helicopter, but he walked to that place, he drove to the place, he was able to comfort the grief, and particularly in the Nganglam case, in no time he was there, comforting the aggrieved people. So he was very compassionate. He was a very intelligent, both combination in intelligence and wisdom, which is manifested by Jamyang. And because of that reason, he was able to take Bhutan almost from an unknown Bhutan to a famous Bhutan with a dictum of gross national happiness, peace and prosperity in the country, and also with the policy, not policy, his fervent belief. In fact, it's the Wangchuck dynasty had the fervent belief of democracy. In short, he trusted his son, he trusted his public, and obviously this is the democracy that he has given is a sign of symbol and trust, which is of a great Bodhisattva aspect. A very profound reflection, Your Excellency la. Thank you very much. And also relating to the address today, His Majesty remarked that there's no greater calling or better purpose than to serve your country and your people. So how do you see this in the spirit of service and integrity that is reflected in Bhutan's current leadership and public life? I think almost all the Wangchuck dynasty kings, we are very fortunate, Bhutanese are very fortunate people, that all the Wangchuck dynasty, the dynasty, they served country well. They were able to respond to the situation appropriately. They were able to remedy the problems that were emerging, and they were able to foresee and so they can move in a correct direction. In short, His Majesty in particularly was a great service, his service to the country was great. In short, what he did was, In his body, he served this nation. In his speech, he praised our Bhutan and took it, and in his heart, Bhutanese was his soul. Yes. And but also, one of the important topics that His Majesty the King has been stressing is the risk of complacency, that people take things for granted after a certain period of time, and this remark by His Majesty is both timely and timeless. So, Your Excellency, in your opinion, why is this such a powerful message for Bhutan at this stage of our development? I think I was very fortunate to see the consistency, persistence and perseverance of the qualities of these in K4. If a leader does not have persistence, his subordinates will not be able to perform or will not perform, because they will say that, "Oh, he will forget it after 2 or 3 days." His Majesty the Fourth King never did, we did it. We could never take things for granted. His Majesty started the project with a due discussion, very participatory democracy. Participatory democracy. He discussed this with people to minimize the errors, minimize the unnecessary expenditures, and having done that, he read, he consulted, he thought himself, and then he implemented. Once he implemented, he implemented his project or ideas from the beginning to the end, and his dictum was, "Check and check and check again and check again." Having done that, Bodhisattva concept of detachment, he left it to the institution. Therefore, the complacency was not a danger to his policy. If having done that, he made an institution to look after it. And that, I think, he was a great institution builder. Because of this, ideas persist and it create benefits, perpetual benefits and well-being of the people. So, how do you see this risk of complacency or in today's world or in Bhutan as we tread on the path of development? The very fact that His Majesty, as Majesty said it, is a first good sign. Second thing is that the public is now in the knowledge of the public that complacency is a disservice to this nation. I think awareness is a second aspect of good governance. Third aspect is of persistence is we are aware of it and we are working towards it. I think these are the very important aspects that will negate complacency. Complacency is the last thing that we should have. We should never be satisfied. We must keep working. Unremitting work is the good sign of a governance. Indeed, a powerful reminder there la. And yeah, when we talk about national identity, it is something that we must endure and to preserve, and our people are its guardians. So, Your Excellency, what makes our national identity so distinct, and how can we preserve it as we move forward in a globalized world? Identity is a pride of a nation. Identity is an inspiration of people, of the citizens of the country. Identity is a guiding light in the murky night. So I think identity is necessary, and that identity must be manifested or interpreted in different ways. And how to perpetuate them is to build an institution, a structure to continue that. I think His Majesty the reigning king is doing that very well. Firstly, remembering his father's advice to him. Second is sharing that views with others. Third is we can see that His Majesty, once he starts, he doesn't forget. He does not forget. And he has been there in the throne over 15 years. I have not seen him resting. And therefore, the complacency should never be a danger to Bhutanese. And as we draw inspiration on national identity from His Majesty, this also brings into question the unity in thought and action, that unity is the greatest strength, and Bhutan must always move forward as one family. So from your experiences, how have you witnessed the preservation of this sense of togetherness in an era of growing individualism and digital connectivity, la? Unity was incubated by His Majesty, even I think before he ascended the throne. The first time he talked about the unity was in 1973. And thereafter, he consistently used two things, not sovereignty and security of the nation, prosperity for people, unity and well-being of the people. And so therefore, it is one of the core values, one of the three core values that are incorporated in the Constitution. So unity is a legal requirement, constitutional obligation, and we'll have to work for that. But law will remind us, because it is a path shown by His Majesty, we have to tread it. Yes, and also a topic of maybe a topic of your interest as the former Chief Justice of Bhutan. We're talking about just and lawful society where the harmony rests. So what is your reflection on this principle, especially in the context of Bhutan's emerging governance system, governance and civic systems? Harmony is not really clearly enunciated in our constitution. Harmony is basically only one constitution in the world. The Japanese constitution has harmony. We have not incorporated that in the constitution. But His Majesty consistently, particularly the reigning king, has persistently mentioned about just and harmonious society. The very fact our leader is conscious of it, the very fact that our leader is leading us in that direction, I think Bhutanese, we all said and done, we are very obedient people. So therefore, I don't think we will forget that. But harmony in a small society, a small country, is very important. Any weakness within will invite a danger from outside. Yes, and from His Majesty's address today, as we reflect the 12 timeless wisdoms, they seem to capture the essence of Bhutan's past, present, and future, from the leadership of His Majesty the Fourth Druk Gyalpo to the vision of His Majesty the King. So, in your view, what is that single and most enduring message that these teachings offer to every Bhutanese? I think for any institution to, any ideas to survive, you need three things. First, you need is a very palpable people that will like the idea, the words, and that His Majesty said it. Second thing is a structure we need, legal structure we need, that I think we have. And third is obviously financial support. Since we have all these institutions in place, I think the 12 important things His Majesty said will be successful for three reasons. First and foremost, it is so good that one will not forget, because ideas must be good. And second thing, it must have some connection with both psychology and spiritual aspect. And today, on the descending, on His Majesty's birthday, descending day of Lord Buddha, and the 12 actions, noble actions of Lord Buddha, 15 with the 12 principles that His Majesty enunciated. So it has a spiritual values too. Firstly, the legal and legal values. Second thing is the spiritual values. Third thing is now we will have to build up in, and that we have the institution. Whatever His Majesty said, most of them, not all, we have institution. How? It is in different form. It is there in the students' textbooks. Then it is there in civil service, some of the rules and regulations and other things. I think His Majesty's very fact that he's been telling people, some people will take cognizance of its importance. Yes, thank you, Your Excellency, for your time. And as we conclude this program, we are reminded of the extraordinary vision of His Majesty the Fourth Druk Gyalpo that continue to shape our nation. And the insights shared today, we reflect not only His Majesty's unparalleled leadership, but also an enduring spirit of service, unity, and wisdom that guide Bhutan's journey forward. And on that note, thank you, Your Excellency, and to all our viewers, thank you for joining us. བཀའ་དྲིན་ཆེ་ལགས། The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Department of Surface Transport Regional Office in Lingmethang informs the public that D Nipo Construction will begin construction of the Namling Bridge, which involves extensive slope cutting on both sides of the approach road. To facilitate safe and smooth construction, the road will be closed at specific times starting from 15th of November 2025. All travelers are kindly requested to adhere the aforementioned timings to avoid inconvenience and ensure safety during the construction period. The Druk Air Corporation Limited informs all interested applicants that the application deadline for the vacancy announcement for the post of call center assistant has been extended until 24th of November 2025 due to declaration of special national holiday. For details, please log on to www.drukair.com.bt. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyallam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Kuzuzangpo, this is the English news segment of the BBS. I am Pup Khem. Our main stories tonight. His Majesty the King leads the nation in paying tribute to His Majesty the Fourth Druk Gyalpo. Bhutan and India reaffirm strong ties as Prime Minister Narendra Modi attends His Majesty the Fourth Druk Gyalpo's birthday celebrations. And His Majesty the King and Prime Minister Narendra Modi inaugurate Punatsangchhu 2 hydroelectric project. 70 years ago today, Bhutan was blessed with the birth of an extraordinary leader, His Majesty the Fourth Druk Gyalpo, whose reign ushered in an era of transformation, guiding the nation toward lasting peace and prosperity. As the nation honors the Great Fourth's remarkable legacy, His Majesty the King and members of the royal family accompanied His Majesty the Fourth Druk Gyalpo to join thousands at Jang Lhamithang to mark the joyous occasion. His Majesty the King, His Majesty the Fourth Druk Gyalpo, and His Royal Highness Gyalsey Jigme Namgyel were received at the celebration venue with the traditional Chipdre procession. The Jang Lhamithang Stadium was filled to its capacity by 8 this morning, with people entering the venue since 9 last evening. གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་། དུར་ཁྲོད་ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་པུཛ་ཀ། The celebration began with Marchang ceremony, followed by a guard of honor presented by the armed forces, Desuups, Gyalsuups and Scouts. His Majesty the King then paid tribute to His Majesty the Fourth Druk Gyalpo by prostrating, a gesture symbolizing deep humility and reverence for the extraordinary monarch. Addressing the gathering, His Majesty the King reflected on 12 profound lessons that His Majesty learned from his father, the Great Fourth, lessons on leadership, humility, and lifelong service to the nation. Beyond celebration, the day was a moment to reflect on the extraordinary legacy His Majesty the Fourth Druk Gyalpo built through decades of selfless service. Under His Majesty's reign, the country witnessed transformative changes, including the introduction of gross national happiness and democratization of Bhutan, among countless others. དང་ཕུ་ད་མི་འདྲ་ཟེར་ཞུ་ནི། དང་ཕུ་ང་བཅས་གནམ་ལོ་1971ལུ་འབདཝ་ད་འདི་ཏེ་ག་ཅི་ཡང་མེནམ་ཅིག་མས་ལགས། ད་འདི་ད་ང་བཅས་འབྲུག་རྒྱལ་བཞི་པ་གིས་འབད་དེ་གནམ་མེད་ས་མེད་གོང་ནས་གོང་འཕེལ་བཏང་། ཏེ་མི་སེར་ག་ར་དཀའཝ་སྤྱད་མ་དགོ་པར་བདེ་ཏོག་ཏོ་སྐྱིད་ཏོང་ཏོ་ནཱ་ལས་ཕར་འབད་རུང་ཏེ་ད་ལོ་བརྒྱ་ལྷགཔ་སྦེ་བཞུགས་བཅུག་ཟེར་མི་འདི་ཏེ་མི་སེར་ལས་ཨ་ནི་འདུག་ཟེར་ཞུ་ནི། ཏེ་ང་ནཱ་འཁྲུངས་དུས་ཅིག་ལུ་དུས་བཞི་པ་ཆེ་ནི་གནམ་མེད་ས་མེད་སེམས་དགའ་ཡི་ལགས། ང་ར་ཀོ་ཟ་ཡི་ལགས། ཏེ་ཁ་ག་ར་ཨོ་རུ་རུ་འཛོམས་འཇའ་རུ་རུ་སྦེ་ར་ཏེ་གནམ་མེད་ས་མེད་དགའ་ར་དགའ་སུ་ཡི་ལགས། ང་ཡང་ད་ལོ་70ཡར་སོ་ཡི་ལགས། ཨ་ནི་བཟུམ་ད་རེས་མཇལ་མ་མྱོང་ལགས། ད་ཨ་ནི་བཟུམ་ཧེ་མ་གི་འཁྲུངས་སྐར་དུས་ཆེན་ག་དེམ་ཅིག་ག་དེམ་ཅིག་མཇལ་ཡི་ལགས། ཏེ་ད་རེས་ཙམ་ཅིག་ང་བཅས་མི་དབང་མངའ་བདག་རིན་པོ་ཆེ་གི་འབྲུག་རྒྱལ་བཞི་པ་གི་འཁྲུངས་སྐར་དུས་ཆེན་རྒྱས་ཤིང་རྒྱསཔ་གནམ་མེད་ས་མེད་ང་ད་རེས་མིག་གིས་ར་མ་མཐོང་ལགས། I pray for the long life of His Majesty the Fourth Druk Gyalpo. His Majesty has granted us so many kidu, including homes, roads, and drinking water. We offer our heartfelt gratitude to His Majesty for all these benevolent deeds. ང་ད་ཡི་ཨ་པ་ཡ་གཅིག་ཁར་ལྟདམོ་ལྟ་བར་འོང་ཡི་ལགས། འབྲུག་རྒྱལ་བཞི་པ་ལུ་བཀའ་དྲིན་ཆེ་ལགས། The celebrations today not only honor a great monarch but also remind the nation of the values of humility, wisdom, and service that His Majesty the Fourth Druk Gyalpo embodies, guiding Bhutan toward a future built on peace and unity. མི་དབང་འབྲུག་རྒྱལ་བཞི་པ་ཐུགས་ལུ་སྡུག་བསྔལ་ཡོད་རུང་རྒྱལ་ཁབ་སྐྱོང་། ཤར་ལྷོ་ནུབ་དང་བྱང་གི་ With additional information from Namgay Wangdi and Karma Wangdi, this is Deki Lhazom for BBS News. Addressing the gathering at Changlimithang today as the guest of honor, Prime Minister Narendra Modi paid tribute to the enduring legacy of the Great Fourth. He also emphasized on the strong and exemplary friendship between Bhutan and India and touched on key areas of cooperation between the two nations. Welcoming Prime Minister Modi to Bhutan, His Majesty the King described India as a great democratic and fast developing nation in the world, but most importantly, a trusted friend and a neighbor of Bhutan. ད་རིས་ང་བཅས་ར་ག་ར་ནཱ་ལྕང་གླིང་མི་ཐང་འཛོམས་དགོ་མི་འདི་ཡབ་རྗེ་དམ་པ་དྲིན་ཅན་གྱི་གོངམ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་དུས་ཆེན་ཨིན་ལགས། ད་ང་བཅས་ར་འབྲུག་པའི་མི་སེར་ག་ར་གཅིག་ཁར་འཛོམས་ཏེ་ཡོད་ཟེར་པྲའིམ་མི་ནིསི་ཊར་མོ་དི་གིས་གོཝ་ད་ལུ་ཏེ་ནཱ་འབྲུག་རྒྱལ་བཞི་པ་མཇལ་དགོ་པས་ཟེར། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ལོག་བྱོན་དགོ་པས་ཟེར། ད་རིས་གོ་སྐབས་བཟུང་སྟེ་སྦེ་བཀྲ་ཤིས་བདེ་ལེགས་ཞུ་བར་པྲའིམ་མི་ནིསི་ཊར་མོ་དི་ཁོ་ར་གཅིག་ར་ཏེ་ནཱ་བྱོན་གནང་ནི་ཟེར་དེ་སྦེ་ གསུམ་ཙམ་ཅིག་གིས་ཏེ་རྟགས་མཚན་སྦོམ་ཨིན་ལགས། ང་བཅས་ར་བསམ་གྱིས་མ་ཁྱབ་པའི་གི་ངལ་རངས་ཨིན་ལགས། ཧིང་དྭངས་པའི་དཀྱིལ་ལས་ར་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་ཡོད་ལགས། ད་པྲའིམ་མི་ནིསི་ཊར་མོ་དི་བློན་ཆེན་སྦེ་ར་རོགས་ཨིན་ཌི་ཡ་རྒྱལ་ཁབ་ཀྱི་དབུ་ཁྲིད་སྦེ་ལོ་12ཨིན་ལགས། ང་ར་ཡང་རྒྱལཔོ་སྦེ་ལོ་19ལྷག་སོ་ཡི་ལགས། ང་ར་རྒྱལ་པོའི་གི་ཕྱག་ལཱ་ཚུ་འབདཝ་ད་ལུ་པྲའིམ་མི་ནིསི་ཊར་མོ་དི་གིས་རྒྱབ་སྐྱོར་ཁ་པར་ཧྲིལ་བུམ་སྦེ་ཐེ་ཚོམ་མེད་པར་བྱིན་ཡི་ལགས། ནམ་ར་འབད་རུང་ཁག་ཆེཝ་ད་ལུ་པྲའིམ་མི་ནིསི་ཊར་མོ་དི་གིས་རྒྱབ་བཤུད་མ་རྐྱབ་པར་གྲོགས་རམ་ཐོགས་ཆགས་མེད་པར་བྱིན་མི་འདི་ལས་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་ཡོད་ལགས། ད་མ་པ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ཁར་པྲའིམ་མི་ནིསི་ཊར་མོ་དི་ཁོ་ར་ནཱ་བྱོན་གནངམ་ཙམ་ཅིག་གིས་ར་ང་བཅས་ར་འབྲུག་པའི་མི་སེར་གྱི་ཚོར་སྣང་ར་མ་འདྲཝ་སྦེ་བྱུང་སྟེ་འབད་ཡོད་ལགས། ཧེ་མ་ལས་ར་རྒྱ་གར་གཞུང་ལུ་བཀའ་དྲིན་དགའ་ཚོར་ཡང་སྐྱེས། ཕྱག་རྒྱ་ཡང་ཡོད། ལྷག་པར་དུ་ནམ་ར་འབད་རུང་རྒྱ་གར་གཞུང་གིས་ཁག་ཆེ་ཟེར་འབྲུག་རྒྱལ་ཁབ་བཅའ་མར་གཏོགས་ཟེར་ཡང་རྒྱབ་སྐྱོར་ཅིག་དགོ་པས་ཟེར་བ་ཅིན་ང་བཅས་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ར་ལྷག་བསམ་རྣམ་དག་གི་ཐོག་ལས་ང་བཅས་ཀྱིས་རྡོག་སྒྲིག་སྟེ་སྦེ་ར་རྒྱ་གར་ལུ་ཡང་རྒྱབ་སྐྱོར་འདི་ཕུལ་ར་ཕུལ་དོ་ལགས། དེ་འབདཝ་ད་ད་ལས་ཕར་འགོ་བཟུང་སྟེ་ང་བཅས་ཁ་ཐུག་ལས་ཐེབས་ཅིག་ར་འབད་བའི་རེ་བ་སྨོན་ལམ་ཡོད་ལགས། Meanwhile, Prime Minister Modi began his address by extending warm greetings to His Majesty the King, His Majesty the Fourth Druk Gyalpo, members of the royal family, Prime Minister Tshering Tobgay, and other distinguished dignitaries present. आज का दिन भूटान के लिए, भूटान के राज परिवार के लिए और Today is a significant day for Bhutan, for the royal family of Bhutan, and for all those who believe in world peace. For centuries, the deep emotional and cultural ties between India and Bhutan have existed, and participating in this important occasion was a commitment of both India and me. इस महत्वपूर्ण अवसर पर शामिल होना भारत का और मेरा कमिटमेंट था। He said India joins Bhutan in the Global Peace Prayer Festival, where hundreds of revered monks, lamas and spiritual leaders from across the world are united in their prayers for global peace. He added that the collective prayers of 1.4 billion Indians are also part of this universal call for harmony. Paying his respects to His Majesty the Fourth Druk Gyalpo, he described His Majesty's life as one of wisdom, simplicity, courage, and selfless dedication to the nation. उन्होंने 16 वर्ष की बहुत छोटी आयु में ही बड़ी जिम्मेदारी संभाली। His Majesty assumed great responsibility at the young age of 16, nurturing the country with paternal affection and visionary leadership. During his 34-year reign, His Majesty advanced Bhutan by preserving its heritage while ensuring development. From establishing democratic institutions to fostering peace in border areas, His Majesty played a decisive role. The concept of gross national happiness introduced by His Majesty has become a globally recognized parameter for defining growth. तक his majesty ने एक निर्णायक भूमिका निभाई। He noted that His Majesty the Great Fourth played a key role in strengthening the bond between India and Bhutan. On behalf of all Indians, he extended heartfelt greetings to His Majesty and wished him good health and long life. Highlighting growing cooperation between the two nations, Prime Minister Modi said the Bhutan-India partnership in the energy sector continues to drive development. He recalled that the foundation of hydropower collaboration was laid under His Majesty the Fourth Druk Gyalpo's leadership and further strengthened under His Majesty the King's vision of sustainable, environment-first development. आज भूटान में 1000 मेगावाट से अधिक का एक नया hydro electric project A new hydroelectric project exceeding 1,000 megawatts is being launched today, increasing Bhutan's hydropower capacity by 40%. Additionally, work is resuming on another long-pending hydroelectric project. This partnership is not limited to hydroelectric power. India and Bhutan are now taking significant steps together in solar energy as well, with key agreements signed today. हम सोलर एनर्जी में भी एक साथ बड़े कदम उठा रहे हैं। आज इससे जुड़ी अहम समझौते भी हुए हैं। He also underlined new initiatives to enhance connectivity, including railway projects linking Gelephu and Samtse to India and improvements in border infrastructure. Rail और रोड कनेक्टिविटी, इसके साथ साथ हम बॉर्डर इंफ्रास्ट्रक्चर पर भी In addition to rail and road connectivity, both countries are rapidly advancing border infrastructure. For the visionary Gelephu Mindfulness City initiative launched by His Majesty, India affirms our full support for its development. India will soon establish an immigration checkpoint near Gelephu to further facilitate visitors and investors. आने वाले समय में भारत गेलेफू के पास He commended His Majesty the King's efforts in promoting national service, volunteerism, and innovation, as well as empowering youth through technology and education. He also spoke about the growing cultural exchanges between the two countries, noting the recent opening of the Royal Bhutanese Temple in Rajgir and announcing that land has been allocated in Varanasi for a Bhutanese temple and guest house. Bhutan के लोगों की इच्छा थी कि वाराणसी में भूटानी टेंपल और गेस्ट हाउस बने। These temples are reinforcing the precious and historic cultural ties between India and Bhutan. I hope that both countries continue on the path of peace, prosperity, and shared progress, and pray for the continued blessings of Lord Buddha and Guru Rinpoche on both nations. Prosperity और shared progress के रास्ते पर His Majesty the King led a prayer along with religious masters, lamas, tulkus and scholars from across the world who are attending the Global Peace Prayer Festival for those who lost their lives in a blast in New Delhi in India yesterday. This is Kipchu for BBS News. His Majesty the King and the Prime Minister of India inaugurated yet another important event at the Tashichho Dzong, the inauguration of the 1020 megawatt Punatsangchhu 2 hydroelectric project. Her Majesty the Gyaltsuen also attended the event. Three memoranda of understanding were also exchanged. It marks another significant milestone in Bhutan-India relations and in the country's journey towards harnessing clean and renewable energy. His Majesty the King granted an audience to Prime Minister Narendra Modi at the Dukhang. Then Their Majesties and Prime Minister Narendra Modi gathered at the Grand Kunre Hall of Tashichho Dzong. The two countries further cemented the multifaceted relationship in the area of energy and health. Three memoranda of understanding were signed today. The first one is MOU between the Ministry of Energy and Natural Resources and the Ministry of New and Renewable Energy of India on cooperation in the field of renewable energy. The second one is MoU between the Health Ministry and the Ministry of Health and Family Welfare of India on cooperation in the field of health and medicine. Finally, the third MoU was between the PEMA Secretariat and the National Institute of Mental Health and Neurosciences of India on building institutional linkages. His Majesty the King and the Prime Minister jointly inaugurated the Punatsangchhu 2 hydroelectric project in the presence of the sacred Buddha relic from India. The Punatsangchhu 2 hydroelectric project is a major Indo-Bhutan collaboration that began construction in 2010 on Punatsangchhu River in Wangdue Phodrang. Developed with Indian assistance, the 1020 megawatt project aims to generate clean hydropower for export to India, strengthening Bhutan's energy sector and bilateral economic ties. The project was commissioned in August last year. The total estimated cost of the project stands at around 94 billion ngultrum. To further energy cooperation between the two countries, the Government of India will provide a loan of 40 billion rupees to fund energy projects in Bhutan. Today's event not only celebrate the enduring friendship between Bhutan and India, but also mark a new chapter of partnership in clean energy and shared prosperity. With additional information from Kelzang Chophel, Tashi Dekar, BBS News. The Bhutan Integrated Taxation System, or BITS, was officially handed over to the Department of Revenue and Customs by New Zealand's DataTalk Limited today, marking a major milestone in digitizing the country's tax services. The new system replaces the Revenue Administration Management Information System, RAMIS. BITS brings together major taxes, including income tax, GST and excise duty, into one unified platform ahead of its full operation in January next year. The system features a self-service taxpayer portal designed with guided steps and automatic error checks to make filing faster, easier and paperless for individuals and businesses alike. During the soft launch phase, users can explore and familiarize themselves with the new platform as technical teams monitor its performance. Have an added layer of protection against natural disasters, pests and wildlife damage. Coinciding with the 78th birthday of His Majesty the Fourth Druk Gyalpo, the much-awaited insurance scheme for the rural community was launched today in the capital. The National Crop and Livestock Insurance Scheme offers farmers financial security in times of crop failure and livestock loss. The National Crop and Livestock Insurance Scheme will cover four commodities under agriculture and three livestock commodities. Six pilot commodities farmers can insure include maize, potato, rice, orange, poultry, piggery, and cattle. Under the scheme, farmers will pay only half of the insurance premium, with the government subsidizing the remaining 50%. Premium rates are set at 5.8% for crops, 10% for cattle, and 6% for piggery and poultry. The scheme is the government's commitment to protect and empower farmers, who make up more than 41% of Bhutan's labor force. Today's the launch of National Crop and Livestock Insurance Scheme is a small gesture of expressing our gratitude to His Majesty Fourth King for his leadership in transforming the agriculture sector. Agriculture sector has, you know, a lot of challenges, a lot of natural disasters keep happening. So therefore, this is a way of, you know, protecting farmers from these disasters. Six farmers from Trashiyangtse have registered so far. ཏེ་སོ་ནམ་གྱི་ལཱ་འབད་མི་འདི་ཚུ་ཏེ་ནོར་ང་རང་དང་གཅིག་ཁར་མ་པ་ལས་དགོ་པས་པ་ལགས། As a farmer, we need to raise cattle and we have a few Jersey cows. Firstly, it is a good initiative by the government, hence we signed up for it. Secondly, this initiative is to boost and empower the lives of farmers who depend on livestock and agriculture for livelihood. དེ་གིས་ཏེ་ལེགས་ཤོམ་ཅིག་ཨིན་པས་ཟེར་མནོ་བསམ་བཏང་སྦེ་ཨ་ནི་སྦེ་བཙུགས་ཡི་ཟེར་ཞུ་ནི་ལགས། During the launch, the ministry said that the commodities for these schemes will be expanded depending on the success of the pilot commodities. As part of the launch, the Royal Insurance Corporation of Bhutan and the Bhutan Insurance Limited also signed a memorandum of understanding with the ministry as the supporting partners for the scheme. The Government of India, through the Economic Stimulus Program, is providing 800 million ngultrum to support the government's premium subsidy component of the scheme. With this insurance initiative, the government aims to make farming more resilient, ensuring that not a single disaster destroy farmers' livelihood. This is Devika Pradhan for BBS News. A recap of our main stories. His Majesty the King leads the nation in paying tribute to His Majesty the Fourth Druk Gyalpo. Bhutan and India reaffirm strong ties as Prime Minister Narendra Modi attends His Majesty the Fourth Druk Gyalpo's birthday celebrations. And His Majesty the King and Prime Minister Narendra Modi inaugurate Punatsangchhu 2 hydroelectric project. In the weather forecast, partly to mostly cloudy weather is expected over the country during the next three days. Wind gusts are likely over a few places in the northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Department of Surface Transport Regional Office in Lingmethang informs the public that D Nipo Construction will begin construction of the Namling Bridge, which involves extensive slope cutting on both sides of the approach road. To facilitate safe and smooth construction, the road will be closed at specific times starting from 15th of November 2025. All travelers are kindly requested to adhere the aforementioned timings to avoid inconvenience and ensure safety during the construction period. The Druk Air Corporation Limited informs all interested applicants that the application deadline for the vacancy announcement for the post of call center assistant has been extended until 24th of November 2025 due to declaration of special national holiday. For details, please log on to www.drukair.com.bt. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyallam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 17119534. The The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Kuzuzangpo la, as we mark the 70th birth anniversary of His Majesty the Fourth Druk Gyalpo, we take this opportunity not just to pay homage and gratitude for His Majesty's extraordinary leadership, but also to reflect on the values and vision of His Majesty that have shaped Bhutan's remarkable journey. And joining me on this discussion is the Lyonpo Sonam Tobgay, the Chief Justice of Bhutan. Welcome to the show and thank you for your time, la. Thank you. La sir, Your Excellency, to begin with, drawing on the inspiration and wisdom of His Majesty's address, would Bhutan have been the same without His Majesty the Fourth Druk Gyalpo, la? Thank you for having me. It is according to time and situation the leaders are born. Each and every one of us have a time to play, and I think it was at the most important juncture that His Majesty the Fourth Druk Gyalpo took the reign, and I think it was an appropriate time for him to ascend the throne and to usher in a new era for Bhutan. And as the country celebrated and in fact celebrates the 70th birth anniversary of His Majesty the Fourth Druk Gyalpo, what does this mean for Bhutan, la, in terms of national celebration and also as a time of reflection on His Majesty the Fourth Druk Gyalpo's legacy? Reflection is very important. As Socrates once said, the celebration often, not celebration, unite people. And this time, in celebration of His Majesty, the whole nation is united. So unity is one. The other aspect of the celebration is to show the human values of gratitude. And if we do not have a gratitude, there is no point of being very good. And it is a sublime human virtue to be grateful. And this is a Buddhist tenet. So that's the second one. Third is, as you said, inspiration. History inspires us. If you want to ordain future, you have to read the history, and His Majesty is a shining example for guiding the future. And also, if you could briefly share with us His Majesty the Fourth Druk Gyalpo's legacy ལགས། There are many for me to enumerate, but within short time it will be difficult. First and foremost was he was such a remarkable leader who took the reign at the age of 16, despite so many problems within the region, within the country. He was able to take the reign of the country despite the demise of his father, the personal sorrow, as well as national responsibilities. He did that. And that was a remarkable transition from the third king to the fourth king. That was first legacy. Second legacy is that with his perseverance and persistent efforts, Bhutan was able to secure the sovereignty and security of this nation. Third and fourth was, third basically is the economic prosperity, and fourth was basically his dream of bringing a constitutional monarchy, which he said on August 20th, 1972 to the world press. Yes, and so as Your Excellency rightly pointed to the reforms, and I believe most Bhutanese remember His Majesty's reign as a period of quite strength and profound reform, like Your Excellency just mentioned, decentralization, education, and foreign relations to environmental conservation. So how do you see these reforms influencing the Bhutan that we live in today ལགས? Those are very profound. It was relevant at that time. It has become more important this time, particularly and the backdrop of the climate warming. His Majesty saw this. Great leader sees future. It is the fools who react to the situation. His Majesty saw that as early as 1972, he saw the environment is very important. Sustainable development is very important to secure our sovereignty and strengthen our sovereignty and secure our security. Third, a prosperity for the people. And fourth, the structure and institution to perpetuate his great vision and for the benefits of the well-being of the people, he improved the governance, decentralization, the step by step towards democracy, ultimately culminating in the adoption of the constitution. And now, during the celebrations today, His Majesty the King spoke from the heart, paying tribute to His Majesty the Fourth Druk Gyalpo, not just as a monarch, but as a father, as a teacher and a guiding light. So how do you interpret this tone, and also, what is the message that you feel that His Majesty is wanted to convey to the people of Bhutan through His Majesty's own personal reflection? The words of His Majesty, the wise words of His Majesty today in his speech reflect the trust and confidence that His Majesty had when he abdicated the throne. He said now His Majesty the present king was ready to take, not because of his biased views of his father and son relationship, but he said he has watched his son taking responsibility, maturity, commitment to the nation, well-being of others. So I think that was the realization and also manifestation of the wisdom of the fourth king. So when I saw that, it was very emotional event for me particularly to see that how great was the fourth king to foresee this, and how greater is the present king to acknowledge that and to advance by treading the path of trust that was bestowed upon him. So in there we see the continuity of the legacy of the Wangchuck dynasty la. And delving deeper into His Majesty's address, and oftentimes His Majesty has referred His Majesty the Druk Gyalpo as an embodiment of Rigsum Gemba, the fearless Chana Dorji, and the wise Jambyang, and the compassionate Chenrezig. So, relating this to your personal experiences, how do you recall this expression of His Majesty la? I thought that was very profound, and it was a very apt expression by His Majesty, and the very appropriate description of His Majesty's character. His Majesty was a combination of all these three qualities. First and foremost, he was a dreaded person, he was a disciplinarian to the persons who defaulted, who did not follow the rules and regulations and the laws, and he was unforgiving. He was compassionate to those who erred or made mistake in life. He was willing to forgive and forgive. He always said, "You must not forget, but forgive the people." And it is a great and magnanimous attribute of a king to forgive and forgive their errors, but to guide. And that manifestation is Chenrezig, Aliku Choden, so it's the compassionate thing. And also he was very compassionate. Whenever there were a problem, whenever there was sad situation, His Majesty was the first to be there, not like any other people hovering in the helicopter, but he walked to that place, he drove to the place, he was able to comfort the grief, and particularly in the Nganglam case, in no time he was there, comforting the aggrieved people. So he was very compassionate. He was a very intelligent, both combination in intelligence and wisdom, which is manifested by Jamyang, and because of that reason, he was able to take Bhutan from almost from an unknown Bhutan to a famous Bhutan with a dictum of gross national happiness, peace and prosperity in the country, and also with the policy, not policy, his fervent belief. In fact, it's the Wangchuck dynasty had the fervent belief of democracy. In short, he trusted his son, he trusted his public, and obviously this is the democracy that he has given is a sign of symbol and trust, which is of a great bodhisattva aspect. A very profound reflection, Your Excellency la. Thank you very much. And also relating to the address today, His Majesty remarked that there's no greater calling or better purpose than to serve your country and your people. So how do you see this in the spirit of service and integrity that is reflected in Bhutan's current leadership and public life? I think almost all the Wangchuck dynasty kings, we are very fortunate, Bhutanese are very fortunate people, that all the Wangchuck dynasty, they served country well. They were able to respond to the situation appropriately. They were able to remedy the problems that were emerging, and they were able to foresee and so they can move in a correct direction. In short, His Majesty in particular was a great service, his service to the country was great. In short, what he did was, in his body, he served this nation. In his speech, he praised our Bhutan and took it, and in his heart, Bhutanese was his soul. Yes. And but also, one of the important topics that His Majesty the King has been stressing is the risk of complacency, that people take things for granted after a certain period of time, and this remark by His Majesty is both timely and timeless. So, Your Excellency, in your opinion, why is this such a powerful message for Bhutan at this stage of our development? I think I was very fortunate to see the consistency, persistence, and perseverance of the qualities of these in K4. If a leader does not have persistence, his subordinates will not be able to perform or will not perform, because they will say that, "Oh, he will forget it after 2 or 3 days." His Majesty the Fourth King never did, we did it. We could never take things for granted. His Majesty started the project with a due discussion, very participatory democracy. Participatory democracy. He discusses with people to minimize the errors, minimize the unnecessary expenditures, and having done that, he read, he consulted, he thought himself, and then he implemented. Once he implemented, he implemented his project or ideas from the beginning to the end, and his dictum was, "Check and check and check again and check again." Having done that, Bodhisattva concept of detachment, he left it to the institution. Therefore, the complacency was not a danger to his policy. If, having done that, he made an institution to look after it. And that, I think, was, he was a great institution builder. Because of this, ideas persist and it create benefits, perpetual benefits and well-being of the people. So, how do you see this risk of complacency or in today's world or in Bhutan as we tread on the path of development? The very fact that His Majesty, as Majesty said it, is a first good sign. Second thing is that the public is now in the knowledge of the public that complacency is a disservice to this nation. I think awareness is a second aspect of good governance. Third aspect is of persistence is we are aware of it and we are working towards it. I think these are the very important aspects that will negate complacency. Complacency is the last thing that we should have. We should never be satisfied. We must keep working. Unremitting, unremitting work is the good sign of a governance. Indeed, a powerful reminder there la. And yeah, when we talk about national identity, it is something that we must endure and to preserve, and our people are its guardians. So, Your Excellency, what makes our national identity so distinct, and how can we preserve it as we move forward in a globalized world? Identity is a pride of a nation. Identity is an inspiration of people, of the citizens of the country. Identity is a guiding light in the murky night. So I think identity is necessary, and that identity must be manifested or interpreted in different ways. And how to perpetuate them is to build an institution, a structure to continue that. I think His Majesty the reigning king is doing that very well. Firstly, remembering his father's advice to him. Second is sharing that views with others. Third is we can see that His Majesty, once he starts, he doesn't forget. He does not forget. And he has been there in the throne over 15 years. I have not seen him resting. And therefore, the complacency should never be a danger to Bhutanese. And as we draw inspiration on national identity from His Majesty, this also brings into question the unity in thought and action, that unity is the greatest strength, and Bhutan must always move forward as one family. So from your experiences, how have you witnessed the preservation of this sense of togetherness in an era of growing individualism and digital connectivity, la? Unity was incubated by His Majesty, even I think before he ascended the throne. The first time he talked about the unity was in 1973. And thereafter, he consistently used two things, not sovereignty and security of the nation, prosperity for people, unity and well-being of the people. And so therefore, it is one of the core values, one of the three core values that are incorporated in the constitution. So unity is a legal requirement, constitutional obligation, and we'll have to work for that. But law will remind us, because it is a path shown by His Majesty, we have to tread it. Yes, and also a topic of maybe a topic of your interest as the former Chief Justice of Bhutan. We're talking about just and lawful society where the harmony rests. So what is your reflection on this principle, especially in the context of Bhutan's emerging governance system, governance and civic systems? Harmony is not really clearly enunciated in our constitution. Harmony is basically only one constitution in the world. The Japanese constitution has harmony. We have not incorporated that in the constitution. But His Majesty consistently, particularly the reigning king, has persistently mentioned about just and harmonious society. The very fact our leader is conscious of it, the very fact that our leader is leading us in that direction, I think Bhutanese, we all said and done, we are very obedient people. So therefore, I don't think we will forget that. But harmony in a small society, a small country, is very important. Any weakness within will invite a danger from outside. Yes, and from His Majesty's address today, as we reflect the 12 timeless wisdoms, they seem to capture the essence of Bhutan's past, present and future, from the leadership of His Majesty the Fourth Druk Gyalpo to the vision of His Majesty the King. So, in your view, what is that single and most enduring message that these teachings offer to every Bhutanese? I think for any institution to, any ideas to survive, you need three things. First, you need is a very palpable people that will like the idea, the words, and that His Majesty said it. Second thing is a structure we need, legal structure we need, that I think we have. And third is obviously financial support. Since we have all these institutions in place, I think the 12 important things His Majesty said will be able to be, will be successful for three reasons. First and foremost, it is so good that one will not forget, because ideas must be good. And second thing, it must have some connection with both psychology and spiritual aspect. And today, on the descending, on His Majesty's birthday, descending day of Lord Buddha, and the 12 actions, noble actions of Lord Buddha, fit in with the 12 the 12 principles that His Majesty enunciated. So it has a spiritual values too. Firstly, there's the legal and legal values. Second thing is the spiritual values. Third thing is now we will have to build up in, and that we have the institutions. Whatever His Majesty said, most of them, not all, we have institution. How? It is in different form. It is there in the students' textbooks. Then it is there in civil service, some of the rules and regulations, and other things. I think His Majesty's very fact that he's been telling people, some people will take cognizance of its importance. Yes, thank you, Your Excellency, for your time. And as we conclude this program, we are reminded of the extraordinary vision of His Majesty the Fourth Druk Gyalpo that continue to shape our nation. And the insights shared today, we reflect not only His Majesty's unparalleled leadership, but also an enduring spirit of service, unity, and wisdom that guide Bhutan's journey forward. And on that note, thank you, Your Excellency, and to all our viewers, thank you for joining us. བཀའ་དྲིན་ཆེ་ལགས། The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Department of Surface Transport Regional Office in Lingmethang informs the public that D Nipo Construction will begin construction of the Namling Bridge, which involves extensive slope cutting on both sides of the approach road. To facilitate safe and smooth construction, the road will be closed at specific times starting from 15th of November 2025. All travelers are kindly requested to adhere the aforementioned timings to avoid inconvenience and ensure safety during the construction period. The Royal Insurance Corporation of Bhutan Limited shall be transitioning to a 5-day working week from Monday to Friday starting November 12, 2025. Under the new schedule, the company shall offer services from 9 a.m. to 5 p.m. throughout the year. However, RICB shall continue to provide essential services such as issuance of policy and renewals, claims registration and documentation, and customer service assistance and inquiries through the following offices on Saturdays from 9 a.m. to 1 p.m.: Thimphu Main Branch, Phuentsholing Main Branch, Samdrup Jongkhar Branch, Babesa Branch, Paro Branch, Bajuthang Branch, Khuruthang Branch, Trongsa Branch, Bumthang Branch, Tsirang Branch, Gelephu Branch, Samtse Branch, Mongar Branch, and Trashigang Branch. For any inquiries, please call 1818. The Druk Air Corporation Limited informs all interested applicants that the application deadline for the vacancy announcement for the post of call center assistant has been extended until 24th of November 2025 due to declaration of special national holiday. For details, please log on to www.drukair.com.bt. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories, and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth smooth passage of the VVIP convoy, the traffic along Changlam and Chogyallam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt.